རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ད་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ད་རེས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ། ད་ལྟོའི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་གི་ཤུལ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་ཚུ་ཞུ་གེ། ཐིམ་ཕུག་ལུ་ཏེ་རྒྱ་གར་གྱི་མི་སྡེ་ཚུ་གིས་ད་རེས་རྒྱ་གར་གྱི་རང་དབང་ཉིནམ་ཐེངས་80པ་དེ་རྒྱ་གར་སྐུ་ཚབ་ས་གོ་ནང་ལུ་འཛོམས་ཏེ་བརྩི་སྲུང་འབད་ནུག། ཏེ་འབྲུག་གི་ཧོངས་ལས་རྒྱལ་པོའི་གཟིམ་དཔོན་གྱིས་ཏེ་འབྲུག་ལུ་རྒྱ་གར་གྱི་སྐུ་ཚབ་སན་དིབ་ཨརྱ་ལུ་བཀྲ་ཤིས་ལེགས་དར་ཕུལ་ཡོདཔ་ཨིན་པས། ཏེ་རྒྱ་གར་གྱི་སྐུ་ཚབ་ཀྱིས་རྒྱ་གར་གྱི་རྒྱལ་དར་འཕྱར་ཏེ་སྲིད་འཛིན་དྲོ་པ་དི་མུར་མུ་གིས་ཏེ་རྒྱལ་ཡོངས་ལུ་གསུང་བཤད་གནང་མི་དེ་ལྷག་གནང་ནུག། ཏེ་སྤྱི་ཟླ་8པའི་སྤྱི་ཚེས་15དེ་སྤྱི་ལོ་1947ལུ་རྒྱ་གར་རྒྱལ་ཁབ་དེ་བི་རི་ཊིཤ་ལས་ཏེ་རང་དབང་ཐོབ་པའི་གི་དུས་སྟོན་ཅིག་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཉིན་ལྟར་བཞིན་དུ་ར་ཏེ་གསོ་བའི་ཞབས་ཏོག་ལེན་མི་ནདཔ་སྟོང་ཕྲག་གཉིས་གཉིས་དེ་རེ་འོང་དོ་ཡོད་རུང་ཏེ་སྨན་ཁང་གི་སྒྲིང་ཁྱིམ་གཙོ་བོ་དེ་ལོ་20དེ་ཅིག་ལང་དོ་ཡོདཔ་ལས་གནས་སྟངས་སྐྱོ་སུ་ཐལ་དོ་ཡོདཔ་ཨིན་མས། ཨིན་རུང་ཏེ་ད་རེས་སྒོ་དང་ཆབ་གསང་ཏེ་དེ་ལས་གཞན་མི་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ཡོདཔ་མ་ཚད་ནདཔ་བཙག་འཐུ་མ་ཚུགས་པར་འོང་དོ་ཡོད་མི་གློ་བུར་སྨན་བཅོས་ལས་ཁུངས་ཀྱི་དོན་ལས་འཆར་གཞི་སྦོམ་སྦེ་བརྩམས་ཏེ་འདུག། དེ་ཡང་ཏེ་སྨན་ཁང་གི་གནས་སྟངས་འདི་ནདཔ་ཚུ་གི་དོན་ལས་སྟབས་བདེ་ཏོག་ཏོ་བཟོ་སྟེ་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལུ་ཨིན་མས། ད་རེས་སྨན་ཁང་གི་གཞི་རྟེན་མཐུན་རྐྱེན་ཚུ་རྙིངམ་ཐལ་ཏེ་ཡོདཔ་ལས་མི་མང་ཤོས་ཅིག་གི་དོན་ལུ་སྨན་ཁང་ནང་འགྱོ་ནི་འདི་ཐ་སྡུག་སི་སི་གི་གནས་སྟངས་ཅིག་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ར་ཡོད་མི་དང་བསྟུན་ད་རེས་ཀྱི་རྩིས་ལོ་ནང་གཞི་རྟེན་མཐུན་རྐྱེན་གོང་འཕེལ་གྱི་དོན་ལས་དངུལ་ཀྲམ་ས་ཡ་300ལྷགཔ་ཅིག་བགོ་བཀྲམ་འབད་དེ་འདུག། ཏེ་སྒོ་དང་ཆབ་གསང་དེ་ལས་གཞན་མི་སྒྲིང་ཁྱིམ་གྱི་ཆ་ཤས་ཚུ་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་ཡང་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་སྨན་ཁང་ནང་འགྱོ་མི་ཚུ་ལུ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ང་བཅས་ཊེག་སི་ཨ་རྟག་ར་བཏང་སྡོད་པས་པ་ལགས། ཏེ་ཐེངས་ཐེངས་སྐབས་ཆ་ཊོའི་ལེཊ་འགྱོ་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་འབདན་ཆུ་ཡང་མེད། ཏེ་ཐེངས་ཐེངས་སྐབས་ལའིཊ་ཡང་མེདཔ་སྦེ་ཨ་ནི་སྦེ་སྡོད་ལགས། ཏེ་ད་ལྟོ་འབད་བ་ཅིན་རོགས་ནདཔ་འདི་ཚུ་གིས་ཡང་ཏེ་ད་ལྟོ་འདི་ཨོ་ཏོག་ཏོ་སྦེ་ར་བཟོ་ནུག་ཟེར་ཏེ་དེ་སྦེ་སླབ་དེས་ལགས། ད་ལྟོ་ ཡང་ན་སྨན་ཁང་ནང་འོང་ཅེཀ་རེ་རྐྱབ་ཆབ་གསང་རེ་འགྱོ་རུང་ཨ་ནི་མས་ལགས། ཆབ་གསང་ད་ཧེ་མ་དང་མི་འདྲ། གནམ་མེད་ས་མེད་དགའ་ཏོག་ཏོ་ཧིང་སངས་ས། ཆབ་གསང་གི་དྲིམ་མ་པ་ལས་མིན་ནུག་ཟེར་ཞུ་ནི་ལགས། ང་བཅས་རའི་ཁྱིམ་ནང་བཟུམ་སྦེ་མས། ཆབ་གསང་ཡང་དགའ་ཏོག་ཏོ་འདུག་ཟེར་ཞུ་ནི། ཏེ་སྨན་ཁང་དེ་ནང་འགྱུར་བ་སྦོམ་ཤོས་ཅིག་འདི་གློ་བུར་སྨན་བཅོས་ལས་ཁུངས་ནང་འོང་ནི་ཨིནམ་ལས་ནདཔ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་ས་གོ་ཚུ་གུ་ཡངས་ཏོག་ཏོ་བཟོ་དོ་ཡོདཔ་ཨིན་མས། དེ་འབདཝ་ལས་ལས་ཁུངས་ཀྱི་དོན་ལས་དངུལ་ཀྲམ་ས་ཡ་21བགོ་བཀྲམ་འབད་དེ་འདུག། ནདཔ་འདི་ཚུ་ཕར་ཨ་ནི་ཀོ་རི་ཌོར་ནང་ལས་ཕར་ཕྱི་ཁར་ཨ་ནི་སྦེ་བཞགཔ་ད་ལྟ་རུང་མི་ལས་མི་བཏུབ་པས། ཏེ་མི་གིས་འབད་རུང་ཡང་ཏེ་ནང་ན་སྡོད་ས་མིན་ནུག། ཕྱི་ཁར་ཨ་ནི་སྦེ་ཨིན་པས་ཟེར། ཏེ་ཨ་ནི་ཨེ་མར་ཇེན་སི་གི་ནང་ན་ཅིག་ཆུང་ཀུ་ཆུང་ཀུ་འདི་ཚུ་ག་ར་སྤོ་བཀོ། དེ་ལས་ཨ་ནི་སྦོམ་ས་གོ་སྦོམ་བཟོ། དེ་ལས་ཌོག་ཊར་དང་ནརསི་འདི་ཚུ་སྦུག་ལུ་སྡོད། ནདཔ་འདི་ཚུ་མཐའ་སྐོར་འབད་དེ་གིས་སྦེ་ཏེ་ནདཔ་སྡོད་ས་པ་ལང་21ལྷགཔ་ཅིག་ཡོད། ཨ་ནི་ནང་རི་སཱ་སི་ཊེ་ཤཱན་ནང་ཡོདཔ་ཅིག་10དེ་ཅིག་ཡོད། ད་ཨ་ནི་འབདཝ་ད་བསྡོམས་ཀྱིས་ཨེ་མར་ཇེན་སི་ནང་ཡོདཔ་ཅིག་པ་ལང་30དེ་ཅིག་གི་རྩིས་ཡོད། ཏེ་ཨ་ནི་ནང་ན་ད་བཅོ་ཁ་རྐྱབ་སྦེ་ཡོདཔ་ཅིག་མཇུག་བསྡུ་ས་ཐོན་ཅི། ད་རུང་སྨན་ཁང་དེ་གི་ཕྱིའི་ནདཔ་སྨན་བཅོས་ལས་ཁུངས་དེ་ཡང་བདག་སྐྱོང་གི་སྒྲིང་ཁྱིམ་ནང་ལས་འཛུལ་སྒོ་གཙོ་བོ་གི་སྦོ་ལོགས་ཁར་ར་ཡོད་མི་སེམས་ཁམས་དང་འབྲེལ་བའི་ནདཔ་བཞག་སའི་ས་གོ་ནང་སྤོ་ནི་གི་འཆར་གཞི་འདུག། དེ་གིས་སྦེ་ད་རེས་ཡོད་པའི་ཕྱིའི་ནདཔ་སྨན་བཅོས་ལས་ཁུངས་དེ་སོ་དང་འབྲེལ་བའི་སྨན་བཅོས་ལས་ཁུངས་ལུ་བསྒྱུར་བཅོས་འབད་ནི་ཨིན་མས། ཏེ་སྨན་ཁང་དང་འཁྲིལཝ་ད་མི་མ་ཤོང་པའི་དཀའ་ངལ་འདི་སེལ་དགོ་པ་ཅིན་ད་རེས་ཡོད་པའི་མཐུན་རྐྱེན་ཚུ་ར་རྒྱ་སྐྱེད་འབད་དགོཔ་འདུག་ཟེར་བཤད་ཅི། དེ་གིས་སྦེ་ཕྱིའི་ནདཔ་ཚུ་ཁྲོམ་སྡེའི་ཡན་ལག་གསོ་བའི་ལྟེ་བ་ཚུ་ནང་བཏང་ནི་གི་འཆར་གཞི་ཡོད་མི་དང་བསྟུན་ད་རེས་ལྕང་ཇི་ཇི་ལུ་ཁྲོམ་སྡེ་གསོ་བའི་ལྟེ་བ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ད་རུང་སྨན་ཁང་དེ་ནང་ལཱ་འབད་མི་གསོ་བའི་ལས་བྱེདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་རེས་ཡོད་པའི་ས་གོ་ཚུ་ཇིམ་རྐྱབ་ས་དང་གཞན་མི་ཕན་བདེའི་ཁང་མིག་ཚུ་སྦེ་ལག་ལེན་འཐབ་ནི་ཨིན་མས། ཏེ་སྨན་ཁང་དེ་གིས་ཤུལ་མའི་ཟླཝ་ཚུ་ནང་ལཱ་ལེ་ཤ་ཅིག་ར་འཆར་གཞི་བརྩམས་ཏེ་ཡོད་མི་དང་བསྟུན་རྙིངམ་ཐལ་ཏེ་ཡོད་མི་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་ནི་ཨིན་པའི་ཁར་རྒྱལ་ཁབ་ནང་འཁོད་ཀྱི་ནདཔ་སྟོང་ཕྲག་གཅིག་ལས་བཅད་མི་དང་གསོ་བའི་ལས་བྱེདཔ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཕུ་སྟེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་ཁེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་7པའི་ཚེས་4གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ཏེ་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་སྨན་འཐུང་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་གི་རིགས་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་དང་ཕྱི་རུ་ཆུ་ཚོད་5དང་སྐར་མ་13ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7པའི་ཚེས་5གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ལྷ་གསོལ་གསོལ་ནི། རིག་གནས་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི། སྨན་འཐུང་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོད་རུང་ཕྱྭ་འགུགས་གཡང་འགུགས་གནང་ནི་དང་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ཏེ་ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ཕོགཔ་ཨིན་མས། གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80,000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་དེ་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་དེ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་དེ་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་དེ་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762་45་དང་དགེམ་རྡོ་རྗེ་དང་གཅིག་ཁར་17980812། ལུང་བསྟན་དགྲ་ལྷ་དང་གཅིག་ཁར་17697003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་17910550ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མི་དེ་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷགཔ་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཨ་རྟག་ར་ཨེམ་ཨེལ་རྩེ་རྩེ་ཟེར། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ད་མི་ཏེ་མ་བཟུམ་སྦེ་ར་འོང་ཅི་ཅི་སྦེ། Hi. ཨ་ཕ་ཤི་མི་ག་ཅི་མོ། ཟའི་ཕོན་སྐྲིན་སྦོམ་སྦེ་ཀ་ལི་པ་ཅི་ཏག་ཏུ་ག་ཅི་གོ་བ། ཨ་སི་ཏག་ཏུ་སི་ཨ་པ་ཅི་རེང་། ཨ་ལ་པ་གམ་ཅིག་ཇ་ཅིག་འཐུང་ནི་པ་ང་བཅས་འདི་ཚུ། ཟའི་ང་ཕོན་བེ་ཊི་རི་བཟོ་དེ་པ། ཁྱེད་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱེད་ཕོན་འདི་ད་ཅི་ལས་གེམ་རྩེ་རྩེ་ཏེ་ཁྱེད་ཅརཇ་འདི་ཧ་ལམ་འདུག་ས་བེ་ཊི་རི། ཉིནམ་གཉིས་དེམ་ཅིག་ནེ་སྦེ་ར་ལང་མས་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ནི་ཀ་ཆུ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཆུ་མཛོད་འཐམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་སྟབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རཝ་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་50003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922043དང་7730057ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། འབྲུག་པའི་ས་གཞི་བྱ་མི་བྱ་རི་དང་ནགས་ཚལ་ར་བས་བསྐོར། རི་དང་ནགས་ཚལ་ར་བས་བསྐོར། འབྲུག་ཡུལ་འདི་ན་དགའ་བ་ཡོད། ཞེ་བ་ཇོ་གེ་ཤོ་ས་ཤོ། ཞེ་བ་ཇོ་གེ་ཤོ་ས་ཤོ། བྱ་དང་བྱིའུ་ཆུང་ཧེ་མི་ཧེ། སྤང་ན་མེ་ཏོག་ལེ་མི་ལེ། སྤང་ན་མེ་ཏོག་ལེ་མི་ལེ། གཙང་ཆུ་སྔོན་མོ་དྭངས་མི་དྭངས། ལྟ་བ་ཇོ་གེ་ཤོ་ས་ཤོ། ལྟ་བ་ཇོ་གེ་ཤོ་ས་ཤོ། འབྲུག་པའི་ལུང་ཕྱོགས་སོ་སོ་ན། ཡུལ་སྒོ་མ་འདྲཝ་ལེ་ཤ་འདུག། ཡུལ་སྒོ་མ་འདྲཝ་ལེ་ཤ་འདུག། ལུས་སེམས་དགའ་སྐྱིད་བདེ་མི་བདེ། སྤྲོ་བའི་ལས་རིམ་གཟིགས་གནང་ཞུ། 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 སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ཏེ་ད་རིས་ས་གོ་ཨིནམ་འདྲཝ་ཅིག་འབད་བ་ཅིན་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ཏེ་ས་གནས་ཆུ་བ་ཆུ་ངེའི་རྒྱབ་ཁར་གཟིགས་འབུལ་ཕུལ་མི་འདི་འབྲུག་གི་རྒྱང་བསྒྲགས་ཡིག་ཚང་གི་ལྟེ་བ་ཨིན་ཟེར་ཞུ་ནི་ལགས། ད་རིས་ཀྱི་ལས་རིམ་འདི་ག་ཅིའི་སྐོར་ལས་ཨིན་ན་ཟེར་ན་གཟིགས་མི་འདི་ཚུ་ལུ་ངོ་སྤྲོད་ཕུལཝ་འདྲཝ་ཅིག་འབད་བ་ཅིན་ལམ་འགྲུལ་གྱི་མཐོང་སྣང་ཟེར་མི་འདི་ཏེ་བརྗོད་དོན་འདི་གི་ཐོག་ལས་སྦེ་ཏེ་ནཱ་ཐིམ་ཕུག་ལས་ང་བཅས་ར་གི་ཤར་ཕྱོགས་ཁ་ཐུག་ལུ་ཡོད་པའི་གི་གཞུང་ལམ་བདའ་སྟེ་གི་སྦེ་མར་བསམ་གྲུབ་ལྗོངས་མཁར་ཚུན་ཚོད་འགྱོ་འོང་ཟེར་ཞུ་ནི་ལགས། འདི་ནང་ལུ་ང་བཅས་ར་གི་ལམ་ཁར་ཡོད་པའི་གི་ཏེ་རྒྱལ་རབས་དང་འབྲེལ་བའི་གི་ལོ་རྒྱུས། རང་བཞིན་གནས་སྟངས་དང་འབྲེལ་བའི་གི་ལོ་རྒྱུས། ཨ་ནི་བཟུམ་སྦེ་ང་བཅས་ར་གི་སོ་ནམ་ཞིང་ལཱ་འབད་མི་འདི་ཚུ་གི་བཟའ་ཟླ་གཟུགས་ཁ་ལས་ཕར་ཏེ་ཚོང་འབྲེལ་འདི་ཚུ་ག་དེ་སྦེ་ར་འཐབ་སྟེ་གི་སྦེ་མི་ཚེ་སྐྱོང་དོ་ཡོདཔ་ཨིན་ན་འདི་གི་སྐོར་ལས་སྤྲོ་བ་ཆེ་ཏོག་ཏོ་སྦེ་བཟོ་སྟེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ངེ་གི་སྐོར་ལས་འདི་མ་པ་ངོ་སྤྲོད་ཕུལ་ཡི་ཟེར་ཞུ་ནི་ལགས། ནམ་ར་འབད་དེ་འབད་ས་ཅི་རུང་ཏེ་ང་བཅས་ལས་རིམ་བཟོཝ་ད་ལུ་ལས་རིམ་བཟོ་མི་དང་གཅིག་ཁར་པར་བཏབ་མི་ཨ་ནི་བཟུམ་སྦེ་སྣུམ་འཁོར་བཏང་མི་སྒྲ་བཟུང་མི་ང་བཅས་སྡེ་ཚན་སྦེ་འགྱོ་དགོ་ཟེར་ཞུ་ནི་ལགས། ད་རིས་ང་དང་གཅིག་ཁར་ག་དང་ག་ར་ཡོདཔ་ཨིན་ན་ཏེ་ངོ་སྤྲོད་ཅིག་ཕུལ་ནི་ཡང་ཁག་ཆེ་ཟེར་མནོ་བསམ་བཏང་སྟེ་གི་སྦེ་ཏེ་ངོ་སྤྲོད་ཅིག་ཕུལ་གེ་མས་ལགས། ནཱ་བྱོན་ལགས། སྐུ་བཟང་པོ་ལགས། ལགས་སོ། སྐུ་བཟང་པོ། སྐུ་བཟང་པོ་ལགས། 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 སྐུ་གཟུགས་སྐུ་གཟུགས་ལགས། ད་ང་བཅས་གསུམ་འདི་ཏེ་ནམ་ར་འབད་དེ་འབད་ས་ཅི་རུང་ལས་རིམ་བཟོ་བའི་སྐབས་ལུ་ཧ་ལམ་ད་གཅིག་ཁར་ར་འགྱོ་དོ་ཟེར་ཞུ་ནི་ལགས། ད་རིས་ཨིན་དེ་འབད་ས་ཅི་རུང་ད་ལས་རིམ་འདི་དང་འབྲེལ་ཏེ་གི་སྦེ་ཏེ་ལོ་རྒྱུས་སླབ་ད་ལུ་ཏེ་ང་བཅས་གསུམ་གྱི་ཁ་ཐུག་ལས་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་འོང་ཟེར་ཞུ་ནི། ད་དང་པ་ར་ངོ་སྤྲོད་ཅིག་གནང་གེ་ལགས། ལགས་སོ། བཀའ་དྲིན་ཆེ་སློབ་དཔོན་བསྟན་འཛིན། ཏེ་ནཱ་གིས་ད་ཅི་ནཱ་ཨ་ནི་ངོ་སྤྲོད་ནང་ལུ་ཨ་ནི་ནཱ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ལས་རིམ་གྱི་ནང་ལུ་ཨ་ནི་གཅིག་ཁར་སྦེ་ང་བཅས་ཨ་ནི་སྡེ་ཚན་སྦེ་འགྱོཝ་ད་ལུ་ཏེ་གཙོ་བོ་ར་ཏེ་ཨ་ནི་གདོང་ཁར་ངོ་ཏོ་རེ་རེ་སྦེ་འཐོན་མི་འདི་ཏེ་གཙོ་བོ་ར་ང་བཅས་ཨ་ནི་ལས་རིམ་གྱི་གསལ་བཤད་འབད་མི་དང་ལས་རིམ་བཟོ་མི་འཐོནམ་མས་པ་ལགས། ཏེ་ད་རིས་ནཱ་གིས་ལོགས་སུ་ཅིག་ང་བཅས་ལུ་གོ་སྐབས་ཅིག་འབད་དེ་དེ་ནང་ལུ་ང་བཅས་སྡེ་ཚན་སྦེ་འགྱོཝ་ད་ལུ་ཏེ་པར་བཏབ་མི་སྒྲ་བཟུང་མི་དེ་ལས་སྣུམ་འཁོར་བཏང་མི་སྲུང་སྐྱོབ་ཀྱི་ཐད་ཁར་ལས་འབད་རུང་ང་བཅས་སྡེ་ཚན་སྦེ་འགྱོཝ་ད་ལུ་ཏེ་ད་རིས་ནཱ་བུ་ནཱ་གི་ཨ་ནི་བཟུམ་གྱི་ངོ་སྤྲོད་ཅིག་འབདཝ་ད་ལུ་ཏེ་ལེགས་ཤོམ་ཅིག་ཨིན་པས་ལགས། ཏེ་ང་ར་གི་མིང་འབད་བ་ཅིན་ཏེ་འབུམ་པ་དབང་འདུས་ཟེར་སླབ་ཨིན་ལགས། ཏེ་ང་ར་གི་གཡུས་འབད་བ་ཅིན་ཏེ་བཀྲ་ཤིས་གཡང་རྩེ་ཡར་སྟོང་ཤང་རྒེད་འོག་ལས་ཨིན་ལགས། ཏེ་ནཱ་རྒྱང་བསྒྲགས་ནང་ལུ་ཏེ་པར་བཏབ་མི་སྦེ་ད་ཨ་ནི་རང་གི་འགན་ཁག་འབག་སྟེ་གིས་ཏེ་ལོ་འབད་བ་ཅིན་18་དེ་ཅིག་ལང་སོ་ཡི་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་འབུམ་པ་དབང་འདུས་ཀྱིས་གསུང་དོ་བཟུམ་སྦེ་ར་ཨིན་ཟེར་ཞུ་ནི་ལགས། ཏེ་ཁོ་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་མ་བཏུབ་བཏུབ་སྦེ་འཐུས་ཤོར་གང་ཤོར་མེད་པར་ཕྱག་ཞུ་མི་ཅིག་ཏེ་ཁོ་ར་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་ནཱ། ལགས་སོ། ད་ངེའི་ཁ་ཐུག་ལས་ལོགས་སུ་སྦེ་ཞུ་དགོཔ་ག་ནི་མིན་འདུག་ལགས། ད་ཅི་ནཱ་གིས་གསུང་གནང་དེ་ཏེ་ངེའི་མཉམ་རོགས་ཀྱིས་གསུང་གནང་དེ་ཏེ་ཨ་ནི་བཟུམ་གྱི་ལས་རིམ་བཟོཝ་ད་ལུ་ཏེ་ལས་རིམ་བཟོ་མི་རྐྱངམ་ཅིག་ཏེ་ང་རྒྱང་མཐོང་ནང་ཏེ་འཐོན་ཏེ་མ་གཏོགས་ཏེ་ང་བཅས་ཨ་ནི་རྒྱབ་ཁ་ལས་ལཱ་འབད་མི་ཆ་ཁྱབ་འཐོན་ནི་གོ་སྐབས་མིན་འདུག་པ་ལགས། ད་རིས་ཀྱི་ནཱ་གིས་ཏེ་ང་བཅས་གཉིས་ལུ་ཏེ་རྒྱང་མཐོང་འདི་ནང་ལུ་འཐོན་ནི་གི་ཏེ་གོ་སྐབས་གནང་མི་འདི་ལུ་ངེའི་ཁ་ཐུག་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ད་ང་ར་གི་ངོ་སྤྲོད་ཞུ་དགོཔ་ཅིག་འབད་བ་ཅིན་ང་ར་འདི་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་སྒྲ་བཟོ་མི་གི་ཏེ་ཨ་ནི་ལཱ་ཅིག་ཨ་ནི་ འགན་ཁུར་འབག་སྟེ་ཡོད་ཟེར་ཞུ་ནི་ལགས། ད་དགྲ་བཟུང་སྟེ་གི་སྦེ་ནཱ་ཕྱག་ཞུ་སྟེ་གི་སྦེ་ལོ་ངོ་འབད་བ་ཅིན་ཧ་ལམ་ཁལ་ལང་དོ་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་ཁོ་གིས་གསུངས་དོ་བཟུམ་ར་ཨིན་ཟེར་ལགས། པདྨ་ཚེ་དབང་གིས་འབད་དེ་འབད་ས་ཅི་རུང་དགྲ་བཟུང་ནི་ནི་བཟུམ་སྦེ་གཉེན་ཆ་ཏེ་དགྲ་གི་རིགས་རྣམས་ག་ཅི་ར་འབད་དེ་འབད་ས་ཅི་རུང་ཁོ་དང་གཅིག་ཁར་འཁྲིལ་དགོ་ཟེར་ཞུ་ནི་ལགས། ཏེ་ཁོ་གིས་ཡང་ཅོག་ཅོག་ཤེས་ཤེསཔ་ཅིག་ཏེ་འཐུས་ཤོར་གང་ཤོར་མེད་པར་ད་ལྟོ་ཚུན་ཚོད་ཀྱི་བར་ན་ལུ་ཏེ་ཕྱག་ཞུ་སྟེ་ར་ཡོད་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལས་རིམ་འགོ་བཙུགསཔ་དང་འབྲེལ་ཏེ་གི་སྦེ་གནམ་གཤིས་གནས་སྟངས་ཡང་ཏེ་ཧིང་སངས་ས་སྦེ་གནམ་ཧིང་སངས་ས་སྦེ་བཟང་འབདཝ་ད་ལུ་ཏེ་ང་བཅས་ར་གི་ལས་རིམ་འགོ་བཙུགསཔ་ཅིག་ཏེ་རྟེན་འབྲེལ་བཟང་ཡི་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ང་བཅས་ར་གི་ལས་རིམ་དང་བསྟུན་ཏེ་སྦེ་གི་འཆར་གཞི་འདི་ཚུ་མ་བཏུབ་བཏུབ་སྦེ་འགྲུབ་ཚུགས་པའི་གི་ཏེ་རེ་བ་རེ་ཆ་བསྐྱེད་དོ་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་ཨ་ནི་འདི་ཕར་རྟ་བ་ཁ་ཐུག་ལུ་འགྱོ་ནི་གི་གཞུང་ལམ་ལགས། ད་ཨ་ནི་ཟམ་པ་ཡང་གསརཔ་ཨིན་ལགས། ཨ་ནི་སྦེ་ང་བཅས་ནཱ་ད་ལྟོ་འབད་བ་ཅིན་ནཱ་དྲོ་པ་ཁམས་ཅིག་ཁར་འབད་བ་ཅིན་སྣུམ་འཁོར་འདི་ཚུ་ཤོང་མ་ཤོང་སྦེ་ད་ཨ་ནི་སྦེ་མཐོངམ་མས་ལགས། གནས་སྟངས་འདི་ལགས། ཏེ་ད་ལྟོ་འབད་བ་ཅིན་ཆུ་ཚོད་བཅུ་ཐམ་དེ་ཅིག་མས་ལགས། ད་ཨ་ནི་འབདཝ་ད་ལུ་ད་ཡིག་ཚང་ནང་འགྱོ་མི་ནི་བཟུམ་སྦེ་ཕར་དང་ཚུར་འགྲོ་འགྲུལ་འབད་མི་འདི་ཚུ་ཧ་ལམ་འགྱོ་ཚར་ཚར་བའི་གི་རྟགས་མཚན་ཅིག་མས་ཟེར་ཞུ་ནི། ཨ་ནཱ་གཟིགས་ཤིག་ལགས། ད་འབྲུག་གི་རྒྱལ་ས་ལྟེ་བ་འདི་གི་ཆགས་ཚུལ་འདི་རི་གིས་སྐོར་ར་རྐྱབ་སྟེ་གི་སྦེ་ཏེ་ག་ནི་བ་དགའ་ཏོག་ཏོ་སྦེ་ས་གོ་བདེ་ཏོག་ཏོ་སྦེ་བྱིན་ཅན་གྱི་གནས་ནི་བཟུམ་ཅིག་ཁར་ལུ་ཆགས་ཏེ་ཡོད་ཟེར་ཞུ་ནི་ལགས། ཏེ་མ་པ་ནཱ་འབྲུག་གི་རྒྱལ་ས་ལྟེ་བ་ཐིམ་ཕུག་ལུ་མ་ལྷོད་མི་ག་ཡང་མི་འོང་ལགས། ཨིན་དེ་འབད་ས་ཅི་རུང་ཏེ་ལ་ལུ་ཏེ་མ་ལྷོད་པར་ལོ་ལེ་ཤ་འགྱོ་མི་ཡང་འོང་ལགས། སྐབས་ཅིག་ཁ་ལས་འགྱུར་བ་འདི་ཚུ་ག་དེ་སྦེ་འགྱོ་ཡི་ག་འདི་ཚུ་ཏེ་བལྟ་ནི་གི་གོ་སྐབས་མ་ཐོབ་མི་ཡང་འོང་ཟེར་ཞུ་ནི་ལགས། འདི་ཚུ་གི་དོན་ལས་གཟིགས་འབུལ་ཅིག་ཕུལ་དོ། ཏེ་ད་རིས་ང་བཅས་ར་གི་ལམ་འགྲུལ་གྱི་མཐོང་སྣང་གི་ལས་རིམ་འགོ་བཙུགསཔ་དང་འབྲེལ་ཏེ་གི་སྦེ་དང་པ་ར་ནཱ་སེམས་རྟོགས་ཁ་རྫོང་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི་ལགས། ད་སེམས་རྟོགས་ཁ་གི་རྫོང་འདི་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་རྙིང་ཤོས་ཅིག་ཨིནམ་ག་ར་གིས་མཁྱེན་དོ་ལགས། དེ་ཡང་ང་བཅས་ར་གི་ཏེ་ཞབས་དྲུང་ངག་དབང་རྣམ་རྒྱལ་མཆོག་བོད་ལས་ཏེ་ཆིབས་ཁ་ལྷོ་ལུ་བསྒྱུར་ཏེ་གི་སྦེ་ཏེ་སྤྱི་ལོ་1616གི་ལོ་འདི་ནང་ལུ་ཏེ་ཞབས་ཀྱིས་བཅགས་གནང་། ཏེ་འདི་ནང་ལུ་ཏེ་ཕེབས་ཏེ་གི་སྦེ་ཕྱག་ལཱ་འདི་ཚུ་ཡང་ང་བཅས་ར་གི་དགྲ་བཏུལ་ནི་ནི་བཟུམ་སྦེ་ང་བཅས་ར་གི་མི་སེར་འདི་ཚུ་སྐྱོང་ནི་ཏེ་ག་ཅི་ར་མཛད་དེ་འབད་ས་ཅི་རུང་ཏེ་མེད་ཐབས་མེད་པའི་གི་རྫོང་གཞི་ཅིག་སྦེ་ཏེ་ནཱ་བཞེངས་གནང་ནུག་ཟེར་ཞུ་ནི་ལགས། ཏེ་འདི་གི་ཡང་མཚན་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། གསང་སྔགས་འཛབ་ལྡན་ཕོ་བྲང་ཟེར། སེམས་རྟོགས་ཁ་ཟེར། སྲིན་མོ་རྟོགས་ཁ་ཟེར། ཏེ་ལེ་ཤ་ཅིག་ར་མིང་དང་དོན་དག་མཐུན་པའི་ལེ་ཤ་ཅིག་ར་ཏེ་ཡ་མཚན་ཆེ་ཏོག་ཏོ་སྦེ་ཨ་ནེ་སྦེ་གསོལ་གནང་ནུག་ཟེར་ཞུ་ནི་ལགས། ཏེ་ང་བཅས་ར་གི་རྫོང་འདི་ཏེ་དགྲ་བྱང་ཆེན་བཏུལ་ནི་གི་རྐྱངམ་ཅིག་མ་དོ་བར་སྐབས་ཅིག་ལས་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཡོད་ན་མེད་ན་ང་བཅས་ར་གི་ནང་པའི་གི་རིག་གཞུང་མཐོ་རིམ་སློབ་གྲྭ་ཅིག་ཡང་གཞི་བཙུགས་གནང་སྟེ་གི་སྦེ་འདི་ནང་ལས་ཡང་ཏེ་སློབ་ཕྲུག་འདི་ཚུ་བརྒྱ་དང་སྟོང་སྦེ་མཐར་འཁྱོལ་ཏེ་གི་སྦེ་ད་རེས་ནངས་པ་ཏེ་རྫོང་ཁག་20གི་ནང་འཁོད་ནང་ལུ་གནམ་མེད་ས་མེད་དགོས་གནད་ཆེ་བའི་གི་ཏེ་ཕྱག་འགན་བཞེས་ཏེ་གི་སྦེ་ཏེ་ཕྱག་ཞུ་མི་ལེ་ཤ་ཅིག་ར་ཡོད་པས་ཟེར་ཞུ་ནི་ལགས། ལྟོ་ནཱ་མཇལ་ཁ་ཕུལ་མི་འདི་ཡེ་སི་སྤང་ཟེར་མི་གི་ཏེ་གཡུས་སྒོ་འདི་ནང་ལུ་ལྷོད་དེ་ཟེར་ཞུ་ནི་ལགས། མ་པ་ཡེ་སི་སྤང་ཟེར་སླབ་སྟེ་མས། ངོ་མ་འདི་ཡེ་སེལ་སྤང་ཟེར་འབྲི་དོ་ཡོད་པས་ལགས། ཡེ་སེལ་སྤང་ཟེར། ཏེ་ནཱ་ས་གནས་འབད་བ་ཅིན་མར་སེམས་རྟོགས་ཁ་ལས་ཀི་ལོ་མི་ཊར་7་དེ་ཅིག་ཡར་ཁ་ཐུག་འཛེགས་ཏེ་འོངམ་ད་ལུ་ཏེ་ས་གོ་འདི་ནང་ལུ་ལྷོདཔ་མས་ཟེར་ཞུ་ནི་ལགས། ད་འདི་ནང་གི་མི་སེར་འདི་ཚུ་གིས་ཏེ་ཚོད་བསྲེ་གི་རིགས་རྣམས་འདི་ཚུ་གི་ལཱ་གཙོ་ཅིག་སྦེ་འབད་དེ་གིས་སྦེ་ཏེ་ཐོན་ཁུངས་འདི་ཚུ་ཡང་འཇའ་སྦོམ་སྦེ་ར་ཏེ་ཐོན་མི་གི་ལོ་རྒྱུས་བཤདཔ་མས་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ནཱ་ཁོང་གིས་ཡར་གཡུས་སྒོ་ལས་ཐོན་པའི་གི་ཏེ་ཤིང་འབྲས་དང་ཚོད་བསྲེ་གི་རིགས་རྣམས་འདི་ཚུ་བཙོང་ས་འདི་ཨ་ནི་ནཱ་སྣུམ་འཁོར་ལམ་གྱི་གཞུང་ལམ་གྱི་འོག་ལུ་སྦེ་ཨ་ནཱ་ལས་ཕར་འདུག་ཟེར་ཞུ་ནི་ལགས། ནཱ་གི་ཆག་པ་རེ་རེ་ག་དེ་རེ་སྨོ། 50། ལགས་སོ་ལགས་སོ། གཞན་དུས་ཅི་མ་པ་ད་རིས་འབད་བ་ཅིན་ཨ་ཙི་ཅིག་སྟོང་ཧ་ཧ་ཨིན་མས་ལགས། གཟའ་ཟླཝ་དང་གཟའ་ཉིམ་ལུ་ཨིནམ་འདྲཝ་ཅིག་འབད་བ་ཅིན་རུང་ནཱ་ཡར་དང་མར་འགྲོ་འགྲུལ་འབད་མི་ལེ་ཤ་འོངམ་མ་ཚད་ད་དོན་ཅན་ར་ཚོད་བསྲེ་ཉོ་བར་འོང་མི་ཡང་ལེ་ཤ་ཐོནམ་མས་ཟེར་མས་ལགས། ཏེ་ད་རིས་འབད་བ་ཅིན་ཨ་ཙི་ཅིག་རུང་ཚོང་རྐྱབ་མི་འདི་ཚུ་ཡང་ཏེ་གནམ་མེད་ས་མེད་ཅིག་མིན་ནུག་ཟེར་ཞུ་ནི། རེ་རེ་གཉིས་གཉིས་དག་པ་ཅིག་ར་མས་ལགས་ཁོང་ཨ་ནཱ་ལུ་ལགས། ད་ངེའི་ཆ་རོགས་འདི་གིས་ཉོ་དོ་མས་ལགས། ག་ཅི་ཉོ་ཡི་ལགས། སེམས་ཅན་ཉོ་ཡི་ལགས། སེམས་ཅན། ག་དེ་ཅིག་མས་ལགས། 50་མས་ལགས། ལགས་སོ། མར་སེམས་ཐིམ་ཕུག་ལུ་འབད་བ་ཅིན་ག་དེ་ཅིག་ལགས། མར་ལུ་འབད་བ་ཅིན་100་རེ་ལགས་མས་ལགས། ནཱ་ཁེ་ག་ཅི་ཟེར་ལགས། ནཱ་ཨ་ཙི་ཁེ་ཙམ་ཚུ་ཡི་ལགས། ལགས་སོ། ཨ་ནི་སྦེ་གོང་ཚད་ཀྱི་ཐད་ལས་འབད་དེ་འབད་ས་ཅིག་རུང་ཨ་ཙི་ཅིག་ནཱ་ཁེ་ཏོག་ཏོ་སྦེ་བཙོང་དོ་ཡོདཔ་མས་ལགས། ད་ད་རིས་ང་བཅས་ར་གི་ལས་རིམ་དང་འབྲེལ་བའི་གི་དོན་ཚན་ཡང་ཏེ་ཨ་ནི་བཟུམ་སྦེ་ང་བཅས་ར་གི་སོ་ནམ་པ་འདི་ཚུ་གིས་ལཱ་འབད་མི་གི་གྲུབ་འབྲས་འདི་ཚུ་སྣུམ་འཁོར་ལམ་གྱི་ཟ་དང་ཟུར་ཁ་ལས་ཕར་ཏེ་བཙོང་ནི་གི་དོན་ལས་རོགས་ཁྱིམ་ཡང་རྐྱབ་སྟེ་གིས་སྦེ་འདུག་ཟེར་ཞུ་ནི། ཨ་ནི་སྦེ་གཞུང་གི་ཁ་ཐུག་ལས་ཁྱིམ་རྐྱབ་སྟེ་གིས་སྦེ་ཨ་ནི་ཚུ་ཏེ་ང་བཅས་ར་གི་གཡུས་སྒོ་སོ་སོ་ནང་ལས་ཕར་ཏེ་ང་བཅས་ར་གི་ལོ་ཐོག་འདི་ཚུ་ཡང་སོ་སོ་སྦེ་འཚོ་དོ་ཡོདཔ་ལས་བརྟེན་ཏེ་གིས་སྦེ་ག་དེ་སྦེ་ར་ག་ཅི་དང་ག་ཅི་ར་འཚོ་དོ་ཡོདཔ་ཨིན་ན། ཚོང་འབྲེལ་འདི་ཚུ་ག་དེ་སྦེ་ར་འཐབ་དོ་ཡོདཔ་ཨིན་ན། ཏེ་འདི་གི་སྐོར་ལས་མི་མང་ལུ་གནས་ཚུལ་བཟུམ་ཅིག་སྦེ་ཨིན་མས། དེ་གི་ལོ་རྒྱུས་ཅིག་བཅའ་སྒྲིག་རྐྱབ་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ནཱ་ཁོང་ཚུ་འབད་བ་ཅིན་ཨེ་པཱལ་བཙོང་ས་གི་ས་གོ་ཅིག་ཨིན་ལགས། ནཱ་ཨེ་པཱལ་བཙོང་ནི་གི་དོན་ལས་ས་གོ་སྔོ་སི་སི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ད་ལམ་གཡས་དང་གཡོན་ལས་ཕར་ག་ཅི་མཐོང་སྟེ་འབད་ས་ཅིག་རུང་ང་བཅས་ནཱ་ལས་རིམ་གཟིགས་མི་འདི་ཚུ་ལུ་བཅའ་སྒྲིག་རྐྱབ་སྟེ་གིས་སྦེ་ཕུལ་གེ་མས་ལགས། ཨ་ནི་འབད་བ་ཅིན་ཧོན་མཚོ་གི་ཁྲོམ་ཨིན་པས་ལགས། ད་ནཱ་འབད་བ་ཅིན་རོགས་སྣུམ་འཁོར་ཆེ་བ་ཊཱག་འདི་ཚུ་གིས་ཊཱག་བཏང་མི་དེད་གཡོགཔ་འདི་ཚུ་གིས་ད་ཨ་ནཱ་ལས་ཕར་སྒུག། ལྟོ་དང་ཨ་ནི་བཟུམ་སྦེ་ཇ་ལ་སོགས་པ་འདི་ཚུ་ག་ཅི་ར་འཐུང་ནི་བཟའ་ནི་ག་ཅི་འབད་དེ་འབད་ས་ཅིག་རུང་ཏེ་མང་སུ་ཅིག་ཨ་ནཱ་ལས་ཕར་སྒུག་ཞིནམ་ལས་ཏེ་ངལ་འཚོ་བའི་གི་ཞོར་ཁ་ལུ་ཨིནམ་འདྲས་ལགས། ཨ་ནི་སྦེ་ཁོང་ཆ་རོགས་ཚུ་དང་གཅིག་ཁར་སྤྲོ་བ་བསྟན་ས་མཐོང་ཅི་ཟེར་ཞུ་ནི་ལགས། ད་ཨ་ནཱ་འདི་ཁོང་ཚུ་གི་ཁྲོམ་ལགས། ཨ་ནཱ་ལགས་ང་ཞུ་དོ་བཟུམ་སྦེ་ཊཱག་གི་དེད་གཡོགཔ་འདི་ཚུ་གིས་སྒུགཔ་མས་ལགས་མང་ཤོས་ཅིག་ར་ལགས། ད་ཨ་ནཱ་ལས་རྒྱབ་ཅིག་ག་ཅི་ཟེར་བ་ཅིན་ཧོན་མཚོ་གི་རྡུལ་ཕྲན་ཟེར་མི་འདི་མཇལ་ཁ་ཕུལ་གེ་མས་ལགས། མང་ཤོས་ཅིག་གིས་ར་མཁྱེན་དོ་ལགས། ཏེ་མ་མཁྱེན་མི་ཨིནམ་འདྲཝ་ཅིག་འབད་བ་ཅིན་མ་མཁྱེན་མི་འདི་ཚུ་ལུ་ཏེ་གནས་ཚུལ་བཟུམ་ཅིག་སྦེ་ཨིན་མས་ལགས། ད་ཧོན་མཚོ་གི་རྡུལ་ཕྲན་འདི་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་མར་ཨིན་ལགས། ཧོན་མཚོ་གི་རྡུལ་ཕྲན་མཇལ་ཁ་ཕུལ་གེ་མས་ལགས། ཨ་ནཱ་ལས་ཨ་ཙི་ཙི་ར་ཨིན་ལགས། ཏེ་ད་རིས་ཨ་ནི་སྦེ་བལྟཝ་ད་ཕུངམ་མེདཔ་བཟུམ་ཅིག་འདུག་ལགས། ཨ་ནཱ་ཨིན་ལགས། ཨོ། ཕུངམ་མེདཔ་ཅིག་ཕུལ་ས་མི་བཟུམ་སྦེ་ནཱ་མགྱོནམ་བཞུགས་ས་བླམ་ཆོསཔ་བཞུགས་ས་ ཐབ་ཚང་འདི་ཚུ་ག་ར་འདུག། སྟབས་བདེ་ཏོག་ཏོ་སྦེ་བཅའ་སྒྲིག་རྐྱབ་སྟེ་གི་སྦེ་འདུག་ལགས། ཨ་ནི་ཅིག་མཇལ་ཁ་ཕུལ་གེ་ལགས། ལགས་སོ། ད་ང་བཅས་ག་ར་གི་སྐྱེ་བའི་གི་མཐའ་མ་ལུ་ཏེ་ཤི་ནི་འདི་ངེས་གཏན་ཨིན་ཟེར་ཏེ་མ་མཁྱེན་མི་ག་ཡང་མེད་ལགས། ད་ཨ་ནི་འབདཝ་ད་ལུ་འགྱོ་ས་གི་ས་གོ་ཡང་གཅིག་ར་ཨིན་ལགས། དེ་ཡང་རབ་བྱུང་པ་ཅིན་ནཱ་འདི་འཕྲོ་གི་ས་གོ་འདི་ནང་ལས་ཕར་ལྷོད་དེ་གི་སྦེ་ཏེ་མེ་སྦྱང་འདི་ཚུ་ཏེ་བླམ་རྩ་ཅན་འདི་ཚུ་བཞུ། མེ་སྦྱང་ཕུལ་འགྱོ་ཅི་འབད་བ་ཅིན་འདི་འདི་རབ་སྦེ་ཏེ་བརྩི་དོ་ཨིན་མས་ཟེར་ཞུ་ནི། ད་ང་བཅས་ལས་རིམ་གཟིགས་མི་འདི་ཚུ་གིས་ཨ་ནི་འདི་འཕྲོ་འདི་ཚུ་བལྟཝ་ད་ལུ་ལ་ལུ་གིས་རྣམ་རྟོག་ལང་མི་ཡང་ཏེ་ཐོན་དོ་འོང་ལགས། ཏེ་ག་ཅི་སྦེ་བལྟཝ་ཨིན་ན་ཟེར། ཏེ་དོན་ཅིག་ར་ང་བཅས་ར་གི་སྐྱེ་བའི་མཐའ་མ་འཆི་བའི་རྒྱུ་ཟེར་ང་བཅས་ག་ར་གིས་མཁྱེན་པ་སྨོ་ལགས། ཏེ་ང་བཅས་ནཱ་འདི་འཕྲོ་མཐོངམ་ཙམ་ཅིག་གིས་ཏེ་ག་ར་གི་སེམས་ཁ་ལུ་ཐུགས་ཁ་ལུ་ཏེ་འཆི་བ་མི་རྟག་པ་ཅིག་འདྲེན་འོང་ཟེར་མནོ་བསམ་བཏང་སྟེ་གི་སྦེ་ཏེ་ཤི་བའི་སྒང་ལས་འགྱོ་ས་གི་ལམ་ཅིག་ར་ཨིན་ཟེར། རབ་བྱུང་འགྱོ་ཅི་འབད་བ་ཅིན་རྩ་ཅན་གྱི་གནས་འདི་འཕྲོ་ཨ་ནི་བཟུམ་ཅིག་ནང་ལུ་ཏེ་འགྱོ་དགོ་ཟེར་ཏེ་མནོ་བསམ་བཏང་མི་ཡང་ཐུགས་བཞེད་གནང་མི་ཡང་ཏེ་ཡོདཔ་འོང་ཟེར། ཏེ་འདི་ཚུ་གི་ཐུགས་ཁ་ལུ་དྲན་སྐུལ་བཟུམ་སྦེ་དྲན་གསོ་གི་ཐབས་ལམ་བཟུམ་ཅིག་སྦེ་བསྒྲིགས་ཏེ་གི་སྦེ་ཏེ་ནཱ་འདི་འཕྲོ་གི་ཏེ་མཐོང་སྣང་ཅིག་ཕུལ་མི་ཡང་ཏེ་རྒྱུ་མཚན་དང་དམིགས་དོན་ཏེ་ཨ་ནི་ལུ་བཞག་སྟེ་གི་སྦེ་སྟོན་མི་ཨིན་ཟེར་ཞུ་ནི་ལགས། ཏེ་སྐབས་ཅིག་ལས་རོགས་གཞུང་བཀའ་དྲིན་ཆེ་ནི་འདི་གིས་ནཱ་སྨོ་ལགས། ཆོ་ག་གནང་ས་གི་ཏེ་ཁྱིམ་ཨ་ནི་བཟུམ་སྦེ་ནཱ་མི་དཔུང་འཛོམས་འབདཝ་འགྱོ་ཅི་འབད་བ་ཅིན་སྡོད་ས་གི་ས་གོ་ཏེ་ལྟོ་འབད་ནི་གི་ཐབ་ཚང་ཆུ་ཆབ་གསང་འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་བཅའ་སྒྲིག་རྐྱབ་སྟེ་གི་སྦེ་མཁོ་སྒྲུབ་འབད་དེ་གི་སྦེ་ཡོདཔ་མ་ཚད་དམིགས་བསལ་གྱིས་ད་འདི་འཕྲོ་ནཱ་ཕུངམ་མེ་ཕུལ་ས་གི་ས་གོ་འདི་ཚུ་ཡང་ཏེ་ཐབ་གཉིས་འདུག་ལགས། ཐབ་སྦོམ་སྦེ་ར་གཉིས་འདུག་ཟེར་ཞུ་ནི་ལགས། འདི་ཚུ་ཡང་ཏེ་སྦོམ་སྦེ་ར་རྐྱབ་སྟེ་གི་སྦེ་ཡོདཔ་མ་ཚད་ཏེ་ས་གོ་འདི་ནང་ཡང་ས་གོ་འདི་ཚུ་ཡང་ཧིང་སངས་ས་སྦེ་ཕྱགས་དར་རྐྱབ་སྟེ་ང་བཅས་ར་གི་སྡོད་ས་གི་ཁྱིམ་བཟུམ་ཅིག་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ཏེ་ཁྱིམ་གྱིས་ཡང་མ་དོ་བར་ལྷ་ཁང་བཟུམ་ཅིག་སྦེ་བཞུགས་དགོ་པས་ལགས། ལྷ་ཁང་བཟུམ་གྱི་ས་གོ་བཟུམ་སྦེ་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། བདག་འཛིན་འཐབ་སྟེ་གི་སྦེ་འདུག་ཟེར་ཞུ་ནི། ཏེ་ག་གིས་བདག་འཛིན་འཐབ་སྟེ་འབད་ས་ཅི་རུང་ཏེ་འགན་ཁག་དང་འགན་འཁྲི་འདི་ཚུ་མ་བཏུབ་བཏུབ་སྦེ་ར་འབག་སྟེ་གི་སྦེ་ཕྱག་ཞུ་དོ་ཡོདཔ་མས། ད་ལས་ཕར་འབད་དེ་འབད་ས་ཅི་རུང་ཏེ་ང་བཅས་ར་གི་ས་གོ་འདི་ཧིང་སངས་ས་སྦེ་རོགས་གནས་རྩ་ཅན་ཅིག་སྦེ་བརྩི་དགོ་པས་ལགས། ཏེ་དུར་ཁྲོད་བདག་མོ་འདི་ཚུ་བཞུགས་ས་གི་གནས་ཨིན་མས་ལགས། འདི་ཚུ་ཡང་ཧིང་སངས་ས་སྦེ་ཏེ་ཞབས་འགྱོ་ཅི་འབད་བ་ཅིན་དམ་ང་བཅས་ནཱ་འོང་མི་འདི་ཚུ་ཕུངམ་བསྐྱལ་ག་ཅི་ལོ་མེ་མཆོད་ཕུལ་བར་འོང་མི་འདི་ཚུ་ལུ་སྟབས་བདེ་ནི་མས། གཉིས་པ་ཟེརཝ་ད་ལུ་ང་བཅས་ར་གི་ནཱ་འཛོམས་མི་མི་སེར་འདི་ཚུ་འབད་དེ་འབད་ས་ཅི་རུང་ཧིང་སངས་ས་འབདཝ་ད་ལུ་ཕྱི་གི་གནས་སྟངས་ཧིང་སངས་ས་ནང་གི་སེམས་ཁར་ཧིང་སངས་ས་བཞག་ནི་གི་ཐབས་ལམ་འདི་ཚུ་མ་བཏུབ་བཏུབ་སྦེ་བསྒྲིགས་ཏེ་གི་འདུག། འདི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། ཡ་ད་ལྟོ་ནཱ་ཧོན་མཚོ་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ད་ཧོན་མཚོ་གི་ས་གོ་འདི་དམིགས་བསལ་གྱིས་ང་བཅས་ར་གི་ཕྱི་ཁ་གི་མི་སེར་ལྟ་བཤལ་པ་འབད་དེ་འབད་ས་ཅི་རུང་ལས་མི་སྦེ་འོང་མི་འབད་དེ་འབད་ས་ཅི་རུང་ཏེ་ཞིབ་དཔྱད་འབད་ས་གི་ས་གོ་ཁག་ཆེ་ཏོག་ཏོ་ཅིག་ཨིན་ཟེར་ཞུ་ནི་ལགས། ཡ་འགག་སྲུང་ཅིག་ཨིན་ཟེར་ཞུ་ནི་ལགས། ད་ནཱ་ལུ་ད་འབད་བ་ཅིན་ང་བཅས་ནཱ་ཧོན་མཚོ་གི་མི་སེར་འདི་ཚུ་གིས་ ཨེ་པཱལ་གྱི་ལཱ་རྒྱ་སྦོམ་སྦེ་འབད། ཏེ་གནམ་བྱཱར་དགུན་མེད་པར་ཏེ་ཨེ་པཱལ་གྱི་ཚོང་འབྲེལ་འཐབ་སྟེ་གི་སྦེ་འོང་འབབ་འབོར་ཆེ་ཏོག་ཏོ་བཟོ་ས་གི་ས་གོ་ཅིག་ཨིན་ཟེར་ཞུ་ནི་ལགས། ད་ནཱ་གཟིགས་ཤིག་ལགས། ཨེ་པཱལ་གྱི་ཡང་མ་པ་རུ་ཨ་ནི་ཆུང་ཀུ་འདི་ཚུ་ག་དེ་རེ་སྨོ་གོང་། ཆུང་ཀུ་འདི་ཚུ་གོང་ག་དེ་རེ་སྨོ། And this 100 and this 115. ཨེ་ཨ་མ། ཨ་ནི་སྦོམ་འདི་ཚུ་འདི་ལགས། And this 1 kg 300 ཨིན་ལགས། ཨ་ནི་སྦོམ་འདི་ཚུ་ཡ་ལགས། སྦོམ་འདི་ཚུ་2 kg་600 ཨིན་ལགས། 2 kg་600། ད་ལྟོ་འདི་མ་པ་གསརཔ་ཐོན་པའི་སྒང་ཨིན་མས་སྨོ་ལགས། ཨིན་ལགས། རྙིངམ་འདི་མིན་ནུག་སྨོ་ལགས། ཨ་ནི་ཚུ་རྙིངམ་ཨིན་ལགས། ཧེ་མ་གི་ཀོལཌ་སི་ཊོ་རེཇ་ཨིན་ལགས། ཀོལཌ་སི་ཊོ་རེཇ། གོང་ག་དེ་རེ་སྦེ། གོང་ཨ་ནི་ཚུ་འདི་ང་བཅས་ཉོཝ་ད་4400 ཨ་ནི་སྦེ་ཉོཝ་ད་ལགས། ཨ་ནི་གསརཔ་འདི་ཚུ་འདི་ལགས། གསརཔ་འདི་ཚུ་འདི་ད་1300 ཨ་ནི་སྦེ་ཉོཝ་ད་ལགས། ལགས་སོ་ལགས་སོ། གནམ་བྱཱར་ལུ་ཉོ་མི་མང་སུ་ཅིག་ཐོནམ་མས། གནམ་དགུན་ལུ་ཐོནམ་མས་མང་སུ་ཅིག་ཉོ་མི་འདི། ད་ནངས་པ་འདི་ཨེ་པ་ཉོ་མི་ནུག་ལགས། ཧེ་མ་སྦེ་གནམ་མེད་ས་མེད་འདུག་ལགས། ད་ནངས་པ་འདི་ག་དེ་སྦེ། ཧེ་མ་བཟུམ་ཅིག་མིན་ནུག་ལགས། ག་ཅི་སྦེ་ཨིན་ན། མི་གནམ་མེད་ས་མེད་འགྱོ་མི་ར་མིན་འདུག་ལགས། ཡ་ཨིན་ན་ལགས། ནཱ་ཚོང་པ་འདི་ཚུ་གིས་འབད་བ་ཅིན་ཧེ་མ་བཟུམ་སྦེ་ཏེ་ཨེ་པཱལ་གྱི་ཚོང་འདི་འགྱོ་མི་བཏུབ་པས་ཟེར་མས་ལགས། ཉོ་མི་མི་འོང་ཉོ་མི་མིན་འདུག་ཟེར། ཧེ་མ་བཟུམ་སྦེ་ཉོ་མི་མིན་འདུག་ཟེར་མས་ལགས། སྐུ་གཟུགས་བཟང་པོ་ཨ་མ། ཨེ་པཱལ་ཚོང་རྐྱབ་ཨིན་ན། ག་དེ་སྦེ་ག་དེ་སྦེ་འོང་ཨོ་ཏོག་ཏོ་བཟོ་ཚུགས་པས་ག་ལགས། གནམ་མེད་ས་མེད་ཉོ་མི་མིན་འདུག་ལགས། ཧེ་མ་དང་ཕྱདཔ་ད་མིན་འདུག་ལོ་སྨོ། ག་ཅི་སྦེ་བཏབ་ཨིན་ན། ཉོ་མི་ར་གནམ་མེད་ས་མེད་མིན་འདུག་ལགས། ལགས་སོ་ལགས་སོ། ཨ་ནི་ཚུ་ཁྱེད་ར་གིས་སྨོ་ཁྱེད་གཞན་ཁ་ལས་ཉོ་སྦེ་བཙོངམ་སྨོ། ཉོ་སྦེ་བཙོངམ་ཨིན། ཁེ་སང་བཟོ་ཚུགས་པས་ག་ལགས། ཨ་ཙི་རེ་ཡོད་ལགས། ལགས་སོ། ཨ་ནི་ཆུ་སྒོ་འདི་ཚུ་ག་ཏེ་ལས་འབགཔ་སྨོ། ཆུ་སྒོ་བུམ་ཐང་ལས། ལགས་སོ་ལགས་སོ། ཤེལ་རེ་རེ་ལུ་ག་དེ་རེ་སྨོ་ལགས་ཆུ། 300། ལགས་སོ་ལགས་སོ་ལགས་སོ། བཀའ་དྲིན་ཆེ། ང་བཅས་ཨ་ནི་པར་ཅིག་བཏབ་སྦེ་ལས་རིམ་ཅིག་བཟོ་དོ་ལགས། ཨ་ནི་འབད་རུང་ཨ་ནི་ཁྱིམ་འདི་སྟོང་པ་སྦེ་ཨ་ནི་ཁང་གླ་སྤྲོད་དགོ་ག་ལགས། ག་དེ་རེ་སྤྲོད་དགོ། ཟླཝ་རེ་རེ་ལུ་500་རེ། ལགས་སོ། ག་ལུ་སྤྲོད་དགོ། ཨ་ནི་འདི་གཞུང་ལུ་ཨིན་ན། རྫོང་ཁག་ནང་བྱིན་དགོ་ཟེར། གཞུང་ལུ་ར་ཨིན་མས་སྨོ་ལགས། ཨ་ནི་ཁང་གླ་འདི་ཨ་ནི་ཁང་མིག་རེ་རེ་ལུ་ཁང་གླ་འབད་བ་ཅིན་500་རེ་ཨིན་ལོ་ལགས། ཟླཝ་རེ་རེ་ལུ་500་རེ། ཨ་ནི་སྦེ་གཟིགས་ཤིག་ལགས་རོ། ཆུ་སྒོ་འདི་ཚུ་ག་དེ་ཅིག་སྦེ་ནཱ་བུ་ཡར་དང་མར་ཏེ་འགྱོ་འགྱོཝ་ཅིག་འབད་བ་ཅིན་ཆོམ་སྦེ་འབག་ནི་གི་དོན་ལས་ནཱ་ཨེ་པཱལ་བཞེས་ཏེ་ཡོདཔ་འདྲཝ་ཅིག་འབད་བ་ཅིན་ཧོང་ཚུ་ལུ་སྒུག། ཏེ་ནཱ་ལས་བཞེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་ཚོང་ནི་བཟུམ་ལུ་བརྟེན་ཏེ་གི་སྦེ་བཟའ་ཚང་སྐྱོང་མི་རང་གི་མི་ཚེ་སྐྱོང་མི་ལེ་ཤ་ཅིག་ར་འདུག་ཟེར་ཞུ་ནི་ལགས། ཨ་ནི་སྦེ་ལགས། ཏེ་ལས་རིམ་ཡང་ང་བཅས་ཀྱིས་ཨ་ནི་ཚུ་དུམ་གྲ་ཅིག་མི་སེར་འདི་ཚུ་ལུ་བཤད་པ་རྐྱབ་སྟེ་གི་སྦེ་ཁ་གསལ་སྦེ་ཞུ་དགོ་པས་ཟེར། ཏེ་དམིགས་གཏད་འདི་འདི་ལུ་བཞག་སྟེ་གི་སྦེ་ད་རེས་ལས་རིམ་བཟོ་མི་ཡང་ཏེ་དོན་ཚན་གཅིག་འདི་ཁག་ཆེ་ཏོག་ཏོ་ཅིག་ཨ་ནི་ཨིན་ཟེར་ཞུ་ནི་ལགས། ཏེ་འདི་ཚུ་ག་ར་ང་བཅས་ར་གི་མི་སེར་སོ་ནམ་པ་འདི་ཚུ་གིས་འོང་འབབ་ཆུང་ཀུ་རེ་བཟོ་དོ་ཡོདཔ་མས། འདི་ལུ་བརྟེན་ཏེ་གི་སྦེ་བཟའ་ཚང་སྐྱོང་དགོ་པས་ལགས། འདི་ཚུ་ང་བཅས་ར་གིས་ཨ་ཙི་རེ་ཉོ་སྟེ་གི་སྦེ་རྒྱབ་སྐྱོར་མཛདཔ་འདྲཝ་ཅིག་འབད་བ་ཅིན་ཁོང་ལུ་ཡང་ཕན་མས། རང་ལུ་ཡང་ཕན་མས་ཟེར་ཞུ་ནི། ཨ་ནཱ་ང་བཅས་ཚོང་པ་འདི་ཚུ་ང་བཅས་པར་བཏབ་ད་ལྟདམོ་ལྟ་དོ་ལགས། ནཱ་གི་མཚན་ག་ཅི་ཞུ་སྨོ་ལགས། ཀུན་ལེགས་པདྨ་ནཱ་གི་ལགས། ཀུན་བཟང་། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ། ཡ་ང་བཅས་ཆ་རོགས་འདི་ཚུ་གིས་ཚོང་འཆམ་འཆམ་ཅིག་རྐྱབ། ཏི་རུ་རོགས་ལུ་སྤྲོད། ཤིང་འབྲས་དང་ཨ་ནི་ཚུ་རང་གིས་ཉོ་འབག་འབདཝ་ད་ལུ་ཨ་ནཱ་ཨ་ཙི་ཙི་ཡར་འཛེགས་ཅིག་དེ་ལས་ཨ་ནཱ་ལུ་ས་གོ་ཅིག་ཡོད་པས་ལགས། ད་ཨ་ནཱ་ལུ་ཨ་ནི་ཏེ་ནཱ་ཤིག་ལགས། ཨ་ནི་འབད་བ་ཅིན་རོགས་ཕྱི་མི་ནང་གི་ལས་ཁུངས་ཐིམ་ཕུག་ཟེར། Honchho Check Post, Department of Immigration, Thimphu, Bhutan ཟེར། ཨ་ནཱ་ལུ་ཕྱིའི་ལྟ་བཤལཔ་དང་ལས་མི་འདི་ཚུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་ཏེ་འོང་ནི་བཟུམ་སྦེ་ཨ་ནཱ་ལས་ཐིམ་ཕུག་གི་ས་གོ་ནང་ལས་ཕར་ག་དེ་ཅིག་སྦེ་བརྒལ་ཏེ་གི་སྦེ་འགྱོ་དགོཔ་འདྲཝ་ཅིག་འབད་བ་ཅིན་ཏེ་ཁོང་ར་གི་མི་ཁུངས་ཀྱི་ཏེ་ཞིབ་དཔྱད་འབད་ས་གི་ས་གོ་ཅིག་ཨ་ནཱ་ཨིན་ཟེར་ཞུ་ནི་ལགས། ད་ཨ་ནཱ་ལྷོདཔ་ད་ལུ་འཐུས་ལེན་དགོ་རུང་སྤྲོད་དགོ་རུང་ཏེ་འདི་ཚུ་གི་འབྲེལ་བ་ཡོད་པའི་གི་ལས་ཁུངས་འདི་ཚུ་གིས་ཏེ་ཕྱག་ལཱ་མཛདཔ་མས་ཟེར་ཞུ་ནི། ད་ཨ་ནཱ་ལས་ཡར་འབད་བ་ཅིན་རྡོ་ཆུ་ལ་ཟེར། ཏེ་རྡོ་ཆུ་ལ་ལུ་ལྷོད་འོང་ཟེར་ཞུ་ནི་ལགས། ལ་མཐོ་ཡང་མི་མཐོ་རྡོ་ཆུ་ལ། ལ་དམའ་ཡང་མི་དམའ་རྡོ་ཆུ་ལ། ནཱ་ཧོན་སུར་ལས་དུམ་གྲ་ཅིག་ཡར་འཛེགས་ཏེ་གི་སྦེ་འོངམ་ད་ལུ་ང་བཅས་ར་གི་ནཱ་ལ་ཚུ་གི་གྲས་ལས་དང་པ་ར་རྡོ་ཆུ་ལ་ཟེར་མི་འདི་དང་འདི་ཁར་ལུ་ལྷོད་ཡི་ཟེར་ཞུ་ནི་ལགས། ཏེ་རྡོ་ཆུ་ལ་གི་ང་བཅས་ར་གི་གལ་གནད་ཆེ་བའི་གི་རྒྱལ་རབས་ཅན་གྱི་ཏེ་ལ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་ལོ་རྒྱུས་ཡང་ལེ་ཤ་ཅིག་ར་ཡོད་པས། ད་འདི་མ་ཞུ་བའི་ཧེ་མ་ད་མཐོ་ཚད་མི་ཊར་གྱི་སྐོར་ལས་ཞུ་འགྱོ་ཅིག་འབད་བ་ཅིན་རྒྱ་མཚོ་གི་མཐའ་མ་ལས་མི་ཊར་3100་དེ་ཅིག་ཏེ་ཡོད་པའི་གི་ལོ་རྒྱུས་ཅིག་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་ཀྱིས་དང་པ་ར་ཨ་ནི་སྐོར་ར་ཅིག་རྐྱབ་གེ་ལགས། ང་བཅས་ཡང་ང་བཅས་ར་གི་བསམ་པའི་གི་རེ་འདུན་འགྲུབ་ནི་ང་བཅས་ལས་རིམ་བཟོ་བའི་སྐབས་ལུ་བར་ཆད་འདི་ཚུ་ག་ནི་ཡང་མེད་པར་མནོ་བསམ་ག་བཏང་མི་འདི་ཏེ་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ཏེ་སྨོན་ལམ་དང་འབྲེལ་ཏེ་གི་སྦེ་ཏེ་སྐོར་ར་ཅིག་རྐྱབ་གེ་ཟེར་ཞུ་ནི་ལགས། གནམ་དགུན་ལུ་འབད་བ་ཅིན་ཏེ་ནཱ་རྡོ་ཆུ་ལ་ལས་ཏེ་སྣུམ་འཁོར་འདི་ཚུ་ཁཝ་རྐྱབ་སྟེ་གི་སྦེ་ཏེ་མ་ཐོན་པའི་གི་དཀའ་ངལ་ཡང་བྱུང་དོ་ཡོད་པས་ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་འབད་བ་ཅིན་གནམ་བྱཱར་ཏེ་ཆར་ཆུ་རྐྱབ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གི་སྦེ་རྩྭ་ཤིང་འདི་ཚུ་ཧོ་རུ་རུ་སྦེ་སྐྱེས་ཏེ་གི་སྦེ་ཡོདཔ་མ་ཚད་ནཱ་མཇལ་ཁ་འདི་ཚུ་ཡང་ད་རིས་ས་སྨུག་ཡང་དུམ་གྲ་རེ་སྤུབས་ཏེ་གི་སྦེ་ཏེ་ཉིམ་ཡང་ཨ་ཙི་རེ་ཤར་ཏེ་གི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ནཱ་ལས་རིམ་གཟིགས་མི་འདི་ཚུ་ལུ་ཏེ་ནཱ་རྡོ་ཆུ་ལ་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་འདི་ནང་ཡོད་པའི་གི་མཐོང་སྣང་འདི་ཡ་མཚན་ཆེ་ཏོག་ཏོ་སྦེ་ཕུལ་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཨ་ཙི་ཙི་ང་བཅས་ལྟ་བཤལཔ་འདི་ཚུ་མར་ཕབ་འགྱོ་བའི་གི་ལོ་རྒྱུས་ཅིག་སྦེ་བཤདཔ་མས་ཟེར་ཞུ་ནི། དཔལ་ལྡན་འབྲུག་པ་རྒྱལ་ལོ། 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 སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་གོང་ཞུས་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཝ། ཨ་རྟག་ར་ཨེམ་ཨེལ་ཛེ་ཨེ་ཛེ་ཟེར། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ལྟ་མི་ཏེ་མ་བཟུམ་སྦེ་ར་ཧུམ་ཅིག་ཅིག་སྦེ། ཧའི། ཨ་སི་ཕ་ཤི་མི་ག་ཅི་སྨོ། ཟའི་ཕོན་སི་ཀིན་བོམ་སྦེ་ཀ་ལི་པ་ཅི་ཏབ་ཀྱི་ག་ཅི། ཅི་གོ་བ། ཨ་སི་ཏབ་ཀྱི་སི་ཨ་པ་ཅི་རེང་། ཨ་ལ་པ་གམ་ཅིག་ཇ་ཅིག་ཐོན་ནུག་པ་ང་བཅས་འདི་ཚུ། ཟའི་ང་ཕོན་བེ་ཊ་རི་བཟོ་དེས་པ། ཁྱིམ་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱོད་ཕོན་འདི་ད་ཅི་ལས་གེམ་རྩེ་རྩེ་ཏེ་ཁྱོད་ཅརཇ་འདི་ཧ་ལམ་འདུག་ས་བེ་ཊ་རི། ཉིནམ་གཉིས་དེམ་ཅིག་ནེ་སྦེ་ར་ལང་མས་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ནི་ཀ་ཆུ་གློག་མེ་སྤྱི་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཆུ་མཛོད་འཐམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རཝ་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་500003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922043དང་7730057ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་བོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002ཀྱི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལས་ཏེ་ལོ་ངོ་20དེ་ཅིག་ལང་མི་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། བུམ་ཐང་ལུ་ཚོང་རྐྱབ་མི་ཚུ་གིས་ལྟ་བཤལཔ་མང་སུ་སྦེ་འོང་བཅུག་ནི་གི་དོན་ལས་ཏེ་གཞི་རྟེན་མཐུན་རྐྱེན་དང་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། ཧཱ་རྫོང་ཁག་ནང་ལུ་ལྷ་ཁང་དཀརཔོ་དང་ལྷ་ཁང་གནགཔོ་གཉིས་བརྩིས་ཏེ་སྦེ་ཏེ་ལྷ་ཁང་དང་དགོན་སྡེ་40ལྷགཔ་ཅིག་ཡོདཔ་ཨིན་མས། དེ་གིས་སྦེ་ཏེ་ཆོས་ཕྱོགས་ཀྱི་ས་གོ་ཚུ་རྒྱུན་སྐྱོང་འབད་ནི་འདི་རྫོང་ཁག་གི་གཙོ་རིམ་ཅིག་ཨིན་པས། ཨིན་རུང་རྫོང་ཁག་ཚོགས་འདུ་གིས་འབད་བ་ཅིན་ཆོས་ཕྱོགས་ཀྱི་གཞི་རྟེན་མཐུན་རྐྱེན་ཚུ་གི་དོན་ལས་མ་དངུལ་བགོ་བཀྲམ་གྱི་ཐད་ཁར་ལུ་ཧིང་སངས་ས་བཟོ་དགོཔ་འདུག་ཟེར་ཨིན་མས། ལྷ་ཁང་དང་དགོན་སྡེ་ཚུ་ནང་པའི་ཆོས་ལུགས་དང་བྱུང་རབས་ཚུ་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན། ཨིན་རུང་རྫོང་ཁག་དང་འཁྲིལ་བ་ཅིན་མ་དངུལ་བགོ་བཀྲམ་གྱི་ཐད་ཁར་གསལ་རི་རི་ཅིག་ག་ནི་ཡང་མེདཔ་ལས་ཆོས་ཕྱོགས་དང་འབྲེལ་བའི་གཞི་རྟེན་མཐུན་རྐྱེན་གྱི་ལས་འགུལ་ཚུ་ནང་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་འདུག་ཟེར་ཨིན་མས། ཏེ་གནད་དོན་འདི་ཧེ་མའི་བདུན་ཕྲག་ནང་ཚོགས་མི་ཧཱ་གི་རྫོང་ཁག་ཚོགས་འདུ་ཐེངས་11པའི་ནང་ཐོན་ནུག། ཏེ་རྫོང་ཁག་ཚོགས་འདུ་དང་འཁྲིལ་བ་ཅིན་ལོ་ལྔ་འཆར་གཞི་13པའི་ནང་ཧཱ་རྫོང་ཁག་ནང་ཆོས་ཕྱོགས་དང་འབྲེལ་བའི་གཞི་རྟེན་མཐུན་རྐྱེན་གོང་འཕེལ་གྱི་དོན་ལས་དངུལ་ཀྲམ་ས་ཡ་143དེ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ཏེ་འདི་ཡང་རྫོང་ཁག་20གི་གྲས་ལས་མ་དངུལ་མཐོ་ཤོས་གཉིས་པ་ཨིན་མས། ཨིན་རུང་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་50དེ་ཅིག་ལས་བརྒལ་མ་བྱིན་པར་ཡོདཔ་ལས་ལྷ་ཁང་དང་གཞན་མི་ཆོས་ཕྱོགས་ཀྱི་གཞི་རྟེན་མཐུན་རྐྱེན་ཚུ་ཉམས་གསོ་ཞུ་ནི་གི་དོན་ལས་སྒུག་སྟེ་ར་ཡོདཔ་ཨིན་མས། ང་བཅས་ལུ་ཚ་གྱང་དང་ཏེ་སེམས་ཕམ་ཅིག་ག་ཅི་བྱུང་ཡི་ཟེར་བ་ཅིན་ད་ལྟོ་ཐོན་ཐོན་གྱི་བར་ན་ལུ་ང་བཅས་ར་ཧཱ་རྫོང་ཁག་ནང་ལུ་ཕྱགས་དངུལ་གྱི་བགོ་བཀྲམ་ནང་ལུ་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་འབདཝ་ད་ལུ་ཨང་གཉིས་པ་ནང་ལུ་ང་བཅས་ཀྱིས་ཐོབ་སྟེ་སྦེ་ཡོད་ཟེར་ཞིནམ་ད་ད་ལྟོ་ཐོན་ཐོན་ལོ་ངོ་གསུམ་དང་ལྷག་ཙམ་ཡར་སོང་རུང་གྲུབ་འབྲས་ག་ཅི་སྟོན་མ་ཚུགས་པར་ཡོདཔ་ལས་བརྟེན་ཏེ་འབདཝ་ད་ཏེ་དེ་ང་བཅས་ས་གནས་གཞུང་མ་ཚད་ཏེ་གཡུས་ཁ་གི་མི་སེར་འདི་ཚུ་ལུ་བློ་ཕམ་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨིན་རུང་སྟབས་མ་བདེཝ་འདི་ལོ་ལྔ་འཆར་གཞི་13པ་འདི་བརྩམས་པའི་སྒང་ལས་ར་ཐོན་ནུག་ཟེར་ཨིན་མས། འདི་ཡང་རྫོང་ཁག་ཚོགས་འདུ་དང་འཁྲིལ་བ་ཅིན་རྫོང་ཁག་གིས་བཀོད་མི་ལས་འགུལ་ཚུ་གི་གྲོས་འཆར་དང་གྲྭ་ཚང་ལྷན་ཚོགས་ཀྱི་འཆར་གཞི་ཚུ་ནང་ཡོད་མི་ཚུ་ནང་ཁྱད་པར་ཆགས་ཏེ་འདུག་ཟེར་ཨིན་མས། ཏེ་རྫོང་ཁག་གི་ས་གོ་ངོས་འཛིན་མ་འབད་བའི་ཧེ་མ་ས་གནས་ཀྱི་ལྷ་ཁང་དང་དགོན་སྡེ་དེ་ལས་བླམ་ཚུ་དང་གཅིག་ཁར་གྲོས་བསྟུན་འབད་ཡོདཔ་ཨིན་མས། ང་བཅས་ཀྱི་འཆར་གཞི་13འདི་བཟོ་བའི་གི་སྐབས་ལུ་ཏེ་ང་བཅས་ར་ས་གོ་ནང་ལུ་སྡོད་མི་ཅིག་འབདཝ་ལས་བརྟེན་འབདཝ་ད་ང་བཅས་རའི་གི་ས་གོ་ནང་ལུ་ལྷོ་སྒོ་དགོན་སྡེ་འདི་ཚུ་ནང་ཕར་ག་ཏེ་ཁག་ཆེཝ་ཡོདཔ་ཨིན་ན་ག་ཅི་འབད་དགོཔ་ཡོདཔ་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ལྟ་རྟོག་འབད་ས་གོ་ནང་བཞུགས་ཡོད་མི་གི་བླམ་དང་དཀོན་གཉེར་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་གྲོས་བསྟུན་འབད་ཞིནམ་ད་སྦེ་འཆར་གཞི་བཟོ་སྟེ་གི་སྦེ་ཏེ་ཕུལ་ཡི་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཕར་ལས་ཀྱི་འཆར་གཞི་13འདི་ཏེ་གྲྭ་ཚང་ལས་ཁུངས་ལུ་ལྷོད་པས་ཟེར་སླབ་སྟེ་གི་སྦེ་ཏེ་དེ་གི་འཆར་གཞི་འདི་མཇལ་བལྟཝ་ལས་ཏེ་ང་བཅས་ཀྱིས་བཙུགས་མི་འདི་ཚུ་ནི་ནང་མིན་ནུག་ཟེར་ཞུ་ནི་ལགས། ད་ང་བཅས་ར་ཧཱ་རྫོང་ཁག་གཅིག་གི་ནང་ལུ་འབད་བ་ཅིན། ཏེ་རྫོང་ཁག་ཚོགས་འདུ་དང་འཁྲིལ་བ་ཅིན་མ་གཞི་འཆར་གཞི་ཚུ་ཁྱད་པར་ཆགས་ཏེ་ཡོད་རུང་གྲྭ་ཚང་ལྷན་ཚོགས་ཀྱི་འཆར་གཞི་ཡོངས་རྫོགས་ལུ་བསམ་རྫོགས་ཅི་ཟེར་ཨིན་མས། ཨིན་རུང་འཐུས་མི་ཚུ་གིས་འབད་བ་ཅིན་མ་དངུལ་ལྷག་ལུས་ལས་ད་རུང་ག་དེམ་ཅིག་བྱིན་ནི་ཨིན་ན་དང་ལས་འགུལ་ཚུ་ནམ་མཇུག་བསྡུ་འོང་ག་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པ་འདི་མཇུག་བསྡུ་བ་ལུ་ལོ་གཉིས་ལས་བརྒལ་མེདཔ་ལས་མ་དངུལ་ལྷག་ལུས་ཚུ་ད་རེས་ཀྱི་འཆར་གཞི་དང་ག་དེ་སྦེ་ལག་ལེན་འཐབ་ཚར་འོང་ག་ཟེར་བའི་ཚ་གྱང་ལངས་ཏེ་འདུག། ཨིན་རུང་རྫོང་ཁག་ཚོགས་འདུ་གིས་གནད་དོན་འདི་གི་ཐད་ཁར་གྲྭ་ཚང་ལྷན་ཚོགས་ལས་དོགས་སེལ་ཞུ་བའི་ཤུལ་མ་སྙན་ཞུ་འདི་ལྷན་རྒྱས་གཞུང་ཚོགས་ལུ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་རྒྱ་གར་གྱི་མི་སྡེ་ཚུ་གིས་ད་རིས་རྒྱ་གར་གྱི་རང་དབང་ཉིནམ་ཐེངས་80པ་འདི་ཏེ་རྒྱ་གར་སྐུ་ཚབ་ས་གོ་ནང་ལུ་འཛོམས་ཏེ་བརྩི་སྲུང་འབད་ནུག། ཏེ་འབྲུག་གི་ཧོངས་ལས་རྒྱལ་པོའི་གཟིམ་དཔོན་གྱིས་ཏེ་འབྲུག་ལུ་རྒྱ་གར་གྱི་སྐུ་ཚབ་སན་དིབ་ཨཱརྱ་ལུ་ཏེ་བཀྲ་ཤིས་ཁ་དར་ཕུལ་ཡོདཔ་ཨིན་མས། རྒྱ་གར་གྱི་སྐུ་ཚབ་ཀྱིས་ཏེ་རྒྱ་གར་གྱི་རྒྱལ་དར་འཕྱར་ཏེ་སྲིད་འཛིན་དྲོ་པ་དི་མུར་མུ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ལྷག་གནང་ནུག། ཏེ་སྤྱི་ཟླ་8པའི་སྤྱི་ཚེས་15འདི་སྤྱི་ལོ་1947ལུ་རྒྱ་གར་རྒྱལ་ཁབ་འདི་བི་རི་ཊིཤ་ལས་རང་དབང་ཐོབ་པའི་དུས་སྟོན་ཅིག་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཉིན་ལྟར་བཞིན་དུ་ར་ཏེ་གསོ་བའི་ཞབས་ཏོག་ཚུ་ལེན་མི་ནདཔ་སྟོང་ཕྲག་གཉིས་གཉིས་དེ་རེ་འོང་དོ་ཡོད་རུང་ཏེ་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ལོ་20དེ་ཅིག་ལང་དོ་ཡོདཔ་ལས་ཏེ་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཨིན་རུང་ཏེ་ད་རེས་སྒོ་དང་ཆབ་གསང་ཏེ་དེ་ལས་གཞན་མི་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ཡོདཔ་མ་ཚད་ཏེ་ནདཔ་བཙག་འཐུ་མ་ཚུགས་པར་འོང་དོ་ཡོད་མི་གློ་བུར་སྨན་བཅོས་ལས་ཁུངས་ཀྱི་དོན་ལས་ཡང་ཏེ་འཆར་གཞི་ཚུ་སྦོམ་སྦེ་བརྩམས་ཏེ་འདུག། ཏེ་དེ་ཡང་སྨན་ཁང་གི་གནས་སྟངས་འདི་ནདཔ་ཚུ་གི་དོན་ལས་ཏེ་སྟབས་བདེ་ཏོག་ཏོ་སྦེ་བཟོ་སྟེ་ཏེ་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལུ་ཨིན་མས། ད་རེས་སྨན་ཁང་གི་གཞི་རྟེན་མཐུན་རྐྱེན་ཚུ་རྙིངམ་ཐལ་ཏེ་ཡོདཔ་ལས་མི་མང་ཤོས་ཅིག་གི་དོན་ལུ་སྨན་ཁང་ནང་འགྱོ་ནི་འདི་ཐ་སྡུག་སི་སི་གི་གནས་སྟངས་ཅིག་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ར་ཡོད་མི་དང་བསྟུན་ད་རེས་ཀྱི་རྩིས་ལོ་ནང་གཞི་རྟེན་མཐུན་རྐྱེན་གོང་འཕེལ་གྱི་དོན་ལས་དངུལ་ཀྲམ་ས་ཡ་300ལྷགཔ་ཅིག་བགོ་བཀྲམ་འབད་དེ་འདུག། ཏེ་སྒོ་དང་ཆབ་གསང་དེ་ལས་གཞན་མི་སྒྲིང་ཁྱིམ་གྱི་ཆ་ཤས་ཚུ་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་ཡང་དུས་ཅི་སྤྱི་ཟླ་2པའི་ནང་ལས་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་སྨན་ཁང་ནང་འགྱོ་མི་ཚུ་ལུ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ང་བཅས་ཊེག་སི་ཨ་རྟག་ར་བཏང་སྡོད་པས་པ་ལགས། ཏེ་ཐེངས་ཐེངས་སྐབས་ཆ་ཊོའི་ལེཊ་འགྱོ་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་འབདན་ཆུ་ཡང་མེད། ཏེ་ཐེངས་ཐེངས་སྐབས་ལའིཊ་ཡང་མེདཔ་སྦེ་ཨ་ནི་སྦེ་སྡོད་ལགས། ཏེ་ད་ལྟོ་འབད་བ་ཅིན་རོགས་ནདཔ་འདི་ཚུ་གིས་ཡང་ཏེ་ད་ལྟོ་འདི་ཨོ་ཏོག་ཏོ་སྦེ་ར་བཟོ་ནུག་ཟེར་ཏེ་དེ་སྦེ་སླབ་དེས་ལགས། ད་ལྟོ་ ཡང་ན་སྨན་ཁང་ནང་འོང་ཅེཀ་རེ་རྐྱབ་ཆབ་གསང་རེ་འགྱོ་རུང་ཨ་ནི་མས་ལགས། ཆབ་གསང་ད་ཧེ་མ་དང་མི་འདྲ། གནམ་མེད་ས་མེད་དགའ་ཏོག་ཏོ་ཧིང་སངས་ས། ཆབ་གསང་གི་དྲིམ་མ་པ་ལས་མིན་ནུག་ཟེར་ཞུ་ནི་ལགས། ང་བཅས་རའི་ཁྱིམ་ནང་བཟུམ་སྦེ་མས། ཆབ་གསང་ཡང་དགའ་ཏོག་ཏོ་འདུག་ཟེར་ཞུ་ནི། ཏེ་སྨན་ཁང་དེ་ནང་འགྱུར་བ་སྦོམ་ཤོས་ཅིག་འདི་གློ་བུར་སྨན་བཅོས་ལས་ཁུངས་ནང་འོང་ནི་ཨིནམ་ལས་ནདཔ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་ས་གོ་ཚུ་གུ་ཡངས་ཏོག་ཏོ་བཟོ་དོ་ཡོདཔ་ཨིན་མས། དེ་འབདཝ་ལས་ལས་ཁུངས་ཀྱི་དོན་ལས་དངུལ་ཀྲམ་ས་ཡ་21བགོ་བཀྲམ་འབད་དེ་འདུག། ནདཔ་འདི་ཚུ་ཕར་ཨ་ནི་ཀོ་རི་ཌོར་ནང་ལས་ཕར་ཕྱི་ཁར་ཨ་ནི་སྦེ་བཞགཔ་ད་ལྟ་རུང་མི་ལས་མི་བཏུབ་པས། ཏེ་མི་གིས་འབད་རུང་ཡང་ཏེ་ནང་ན་སྡོད་ས་མིན་ནུག། ཕྱི་ཁར་ཨ་ནི་སྦེ་ཨིན་པས་ཟེར། ཏེ་ཨ་ནི་ཨེ་མར་ཇེན་སི་གི་ནང་ན་ཅིག་ཆུང་ཀུ་ཆུང་ཀུ་འདི་ཚུ་ག་ར་སྤོ་བཀོ། དེ་ལས་ཨ་ནི་སྦོམ་ས་གོ་སྦོམ་བཟོ། དེ་ལས་ཌོག་ཊར་དང་ནརསི་འདི་ཚུ་སྦུག་ལུ་སྡོད། ནདཔ་འདི་ཚུ་མཐའ་སྐོར་འབད་དེ་གིས་སྦེ་ཏེ་ནདཔ་སྡོད་ས་པ་ལང་20ལྷགཔ་ཅིག་ཡོད། ཨ་ནི་ནང་ཕར་རི་སོ་སི་ཊེ་ཤཱན་ནང་ཡོདཔ་ཅིག་10དེ་ཅིག་ཡོད། ད་ཨ་ནི་འབདཝ་ད་བསྡོམས་ཀྱིས་ཨེ་མར་ཇེན་སི་ནང་ཡོདཔ་ཅིག་པ་ལང་30དེ་ཅིག་གི་རྩིས་ཡོད། ཏེ་ཨ་ནི་ནང་ན་ད་བཅོ་ཁ་རྐྱབ་སྦེ་ཡོདཔ་ཅིག་མཇུག་བསྡུ་ས་ཐོན་ཅི། ད་རུང་སྨན་ཁང་དེ་གི་ཕྱིའི་ནདཔ་སྨན་བཅོས་ལས་ཁུངས་དེ་ཡང་བདག་སྐྱོང་གི་སྒྲིང་ཁྱིམ་ནང་ལས་འཛུལ་སྒོ་གཙོ་བོ་གི་སྦོ་ལོགས་ཁར་ར་ཡོད་མི་སེམས་ཁམས་དང་འབྲེལ་བའི་ནདཔ་བཞག་སའི་ས་གོ་ནང་སྤོ་ནི་གི་འཆར་གཞི་འདུག། དེ་གིས་སྦེ་ད་རེས་ཡོད་པའི་ཕྱིའི་ནདཔ་སྨན་བཅོས་ལས་ཁུངས་དེ་སྲོག་དང་འབྲེལ་བའི་སྨན་བཅོས་ལས་ཁུངས་ལུ་བསྒྱུར་བཅོས་འབད་ནི་ཨིན་མས། ཏེ་སྨན་ཁང་དང་འཁྲིལཝ་ད་མི་མ་ཤོང་པའི་དཀའ་ངལ་འདི་སེལ་དགོ་པ་ཅིན་ད་རེས་ཡོད་པའི་མཐུན་རྐྱེན་ཚུ་ར་རྒྱ་སྐྱེད་འབད་དགོཔ་འདུག་ཟེར་བཤད་ཅི། དེ་གིས་སྦེ་ཕྱིའི་ནདཔ་ཚུ་ཁྲོམ་སྡེའི་ཡན་ལག་གསོ་བའི་ལྟེ་བ་ཚུ་ནང་བཏང་ནི་གི་འཆར་གཞི་ཡོད་མི་དང་བསྟུན་ད་རེས་ལྕང་ཇི་ཇི་ལུ་ཁྲོམ་སྡེ་གསོ་བའི་ལྟེ་བ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ད་རུང་སྨན་ཁང་དེ་ནང་ལཱ་འབད་མི་གསོ་བའི་ལས་བྱེདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་རེས་ཡོད་པའི་ས་གོ་ཚུ་ཇིམ་རྐྱབ་ས་དང་གཞན་མི་ཕན་བདེའི་ཁང་མིག་ཚུ་སྦེ་ལག་ལེན་འཐབ་ནི་ཨིན་མས། ཏེ་སྨན་ཁང་དེ་གིས་ཤུལ་མའི་ཟླཝ་ཚུ་ནང་ལཱ་ལེ་ཤ་ཅིག་ར་འཆར་གཞི་བརྩམས་ཏེ་ཡོད་མི་དང་བསྟུན་རྙིངམ་ཐལ་ཏེ་ཡོད་མི་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་ནི་ཨིན་པའི་ཁར་རྒྱལ་ཁབ་ནང་འཁོད་ཀྱི་ནདཔ་སྟོང་ཕྲག་གཅིག་ལས་བཅད་མི་དང་གསོ་བའི་ལས་བྱེདཔ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ར་དྷི་རྒེད་འོག་གི་སྨད་ཁ་ཐུག་གི་སོ་ནམ་པ་ཚུ་གིས་ཏེ་ཕོ་ཕོ་ར་ཟེར་མི་ཆུམ་གྱི་རིགས་ཀྱི་འདུ་མི་ཧན་ཌ་ལྟེངམ་འདི་ཏེ་ཉམས་སྲུང་འབད་དོ་ཡོདཔ་ཨིན་པས། མ་གཞི་ཏེ་ཧེ་མ་འབད་བ་ཅིན་སྟེང་མ་འདི་དམིགས་བསལ་གྱི་དུས་སྟོན་ཚུ་གི་དོན་ལས་བརྡུང་སྲོལ་ཡོད་རུང་ཏེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་བརྩིས་ཏེ་ཚོང་ལམ་ཚུ་ཡར་དྲག་སོང་སྟེ་འདུག། ཕོཝ་འབག་ར་གིས་ཆུམ་སྟེ་ལེགས་ཤོམ་སྦེ་འཁྱུ་སྟེ་ཞག་གཅིག་གི་རིང་ཆུ་ནང་སྦང་བཞག་པའི་ཤུལ་མ་པེ་ཀ་མར་ཁུ་ནང་བརྔོ་དོ་ཡོདཔ་ཨིན་མས། དེ་ལས་ལ་ཧི་དང་ཧེའུ་ཚུ་ལག་ལེན་འཐབ་སྟེ་བརྡུང་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་སྟེང་མ་གི་བྲོཝ་ཇོ་ལ་ཚུ་ལེགས་ཤོམ་སྦེ་ཐོན་ནི་གི་དོན་ལས་སྟེང་མ་འདི་བརྡུང་པའི་སྐབས་རིག་རྩལ་ཚུ་དགོ་ཟེར་བཤད་ཅི། ལེགས་པོ་ཤོ་ལེ་ག་དེན་གེ་ཤོ་ལ་ནི་ཨའི་བ་ཀ་ཁུ་བུ་ད་སོ་རུ་ལེགས་པོ་ཨ་ནི་ཐུང་མ་ཀ། སྟེང་མ་གི་བྲོཝ་དང་ཇོ་ལ་ཚུ་སིལ་ཐིན་སྦེ་བཏོན་ནི་གི་དོན་ལས་ལེགས་ཤོམ་སྦེ་གྲ་སྒྲིག་འབད་དགོཔ་ཁག་ཆེ། དེ་ཡང་ཆུམ་འདི་ཚི་མི་བཅུག་ནི་གི་དོན་ལས་མར་ཁུ་དང་འབྲས་ཚུ་ཚད་འཛིན་འབད་དགོཔ་ཨིན། ནི་ཤིང་གི་གནམ་མེད་ས་མེད་ཐང་གི་འགྲིག་པ་ཨ་ནི་ནི་མུ་ནི་ཤོ་ནི་ཁྲིག་གིན་རི་བ་ཨ་ནི་མུ་ནང་ད་བུ་ཨ་ནི་རི་ལི་ལ་ནང་ཀ། ཆ་འཇལ་སྐྱེད་པའི་ག་ལམ་ལུགས་སུ་ཟུར་ཆ་ལ་ནི་འོ་ཐ་ཀ་ཤོ་མ་ཨའི་ར་དི་ག་ནང་ཀ་ཤོ་ནི་ཨི་བི་ལམ་ལོ་པིན་རྩ་ཆུ་ལི། ཧན་ད་སྟེང་མ་འདི་ས་གནས་འདི་ནང་དམིགས་བསལ་ཅན་ཅིག་ཨིན། འདི་ཡང་རིན་པོ་ཆེ་དང་མི་དབང་སྐུ་འཁོར་ཚུ་བརྩིས་ཏེ་དམིགས་བསལ་གྱི་མགྱོནམ་ཚུ་ལུ་དྲང་སྲོལ་ཡོདཔ་ཨིན། རོགས་པའི་ག་ཤོ་ཨའི་བ་ཀ་སྡིག་ཤུ་མ་ཤོ་ཧང་སིན་ཅེ་ཨ་ནི་ར་དི་ག་ནང་ཀ་གི་ན་ཧན་ད་སྟེང་མ་ད་ཀ་ཤོ་ཨའི་བ་ཀ་སྡིག་ཤུ་མ་རང་སིན་ཅེ་ལ། སྤྱིར་བཏང་ལུ་ཧན་ད་སྟེང་མ་འདི་སུ་ཇཱ་ནང་བཟོཝ་བཟའ་དོ་ཡོདཔ་ཨིན་མས། ཏེ་ཕོཝ་འབག་ར་འདི་ཧུམ་ཆོ་ཆོ་སྦེ་ཡོདཔ་ལས་ཟཝ་དང་ཧན་ད་སྟེང་མ་བརྔོ་ནི་གི་དོན་ལས་བཙུགས་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་པ་ཚུ་གིས་ཧན་ད་སྟེང་མ་འདི་དུས་ཅི་མེ་རག་རྒེད་འོག་ཤེལ་ཏི་མི་ལུ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་དུས་སྟོན་ནང་འགྲེམས་སྟོན་འབད་ནུག། སོ་ངོ་བ་ཀི་བུ་ཨུ་སུ་ག་ཀོ་རེ་གནམ་མེད་ས་མེད་མཁྱེན་ནུག་མ་ལ་ལ། ཉོ་མ་ཆུ་མཁྱེན་མི་དེ་ནང་ག་ཡ་ཏེ་ཐོ་ལ་ཤ་ཏི་མི་ག་བུ་ཨའི་བ་ཀི་ཚོང་འབྲེལ་འཐབ་ཆ་ལ། ཧན་ད་སྟེང་མ་འདི་ཨེ་ཏོ་མེ་ཏོག་གི་དུས་སྟོན་ནང་འགྲེམས་སྟོན་འབད་བའི་ཤུལ་མ་མི་མང་ཤོས་ཅིག་གིས་ར་ཤེས་ནུག། ཏེ་ང་བཅས་ལུ་མཁོ་མངགས་འབད་མི་ལེ་ཤ་ཐོན་ཏེ་ཡོདཔ་ལས་ཕོཝ་འབག་ར་གི་ལཱ་འདི་ཡང་རྒྱ་སྦོམ་སྦེ་འབད་ནི་གི་འཆར་གཞི་ཡོད། ཧང་ཏེན་ཅ་མོ་མཁྱེན་ནི་ལ་ཉོ་མོ་ཧེ་ག་ཏན་ཨའི་བ་ཀི་མང་པོ་ཨ་ནི་ཆེ་ལི་ག་རེ་བ་ཅ་ལ། སྡིག་ཤུ་མ་ཤོ་ཡ་ཧན་ད་སྟེང་མ་ད་གང་གི་ལ། ཧན་ད་སྟེང་མ་འདི་ར་དི་གི་ཐུན་མོང་མིན་པའི་ཐོན་སྐྱེད་ཅིག་ཨིན། འདི་གིས་སྦེ་ཐོན་སྐྱེད་དེ་གཞུང་གི་རྒྱབ་སྐྱོར་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཙོང་སྟེ་ཧིང་སྐལ་ར་ཡར་བཏང་ཚུགས་པའི་རེ་བ་ཡོད། ཏེ་སྟེང་མ་མཁོ་འདོད་བསྐྱེད་མི་འདི་ཡར་སེང་འགྱོ་མི་དང་བསྟུན་ཕོཝ་འབག་ར་གི་ལཱ་འབད་མི་འདི་ཡང་ཡར་སེང་འགྱོ་བའི་རེ་བ་འདུག། ད་རེས་ཧན་ད་སྟེང་མ་ཀེ་ཇི་རེ་གིས་དངུལ་ཀྲམ་600་དེ་རེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ར་དི་རྒེད་འོག་ནང་ཕོཝ་འབག་ར་གི་ལཱ་འབད་མི་ཁྱིམ་གུང་པ་50་དེ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ཐོན་ཤུགས་དེ་ཅིག་ར་མི་འོང་དོ་ཡོདཔ་ལས་ཕོཝ་འབག་ར་གི་ལཱ་འབད་ནི་ནང་གདོང་ལེན་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཚོང་རྐྱབ་སྡོད་མི་ཚུ་གིས་ཏེ་ཚོང་ལཱ་ཡར་དྲག་བཏང་ནི་དང་ལྟ་བཤལཔ་མང་སུ་སྦེ་འོང་བཅུག་ནི་གི་དོན་ལས་གཞི་རྟེན་མཐུན་རྐྱེན་དང་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཚུ་ཡར་དྲག་བཏང་དགོཔ་འདུག་ཟེར་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་ཏེ་ལྟ་བཤལ་དེ་ཅིག་ར་མ་འོང་མི་ལུ་བརྟེན་ཏེ་སྦེ་ཟ་ཁང་དང་གཞན་མི་ཚོང་ལཱ་ཚུ་ལེགས་ཤོམ་འགྱོ་མི་བཏུབ་པས་ཟེར་མས། གནད་དོན་དེ་ཏེ་འཕྲལ་ཁམས་ཅིག་ཁར་བུམ་ཐང་ལུ་ཏེ་ཚོང་ལཱ་རྒྱུན་སྐྱེལ་གྱི་རྒྱལ་ཡོངས་གྲོས་མཐུན་ཞལ་འཛོམས་ཚོགས་པའི་སྐབས་ལུ་བཤད་དེ་ཡོདཔ་ཨིན་མས། བུམ་ཐང་འདི་ལྷ་ཁང་དགོན་སྡེ་དང་བྱིན་རླབས་ཅན་གྱི་གནས་དེ་ལས་མཐོང་གསལ་ཆེ་བའི་ལུང་གཤོང་ཅིག་འབདཝ་ལས་ལམ་སྲོལ་དང་མཐའ་འཁོར་དེ་ལས་གནས་སྐོར་གྱི་ལས་རིམ་ནང་སྤྲོ་བ་ཡོད་མི་ལྟ་བཤལཔ་ཚུ་འོང་དོ་ཡོདཔ་ཨིན་མས། ཏེ་ཚོང་ལཱ་འབད་མི་ཚུ་དང་འཁྲིལཝ་ད་རྫོང་ཁག་འདི་ནང་ལྟ་བཤལཔ་ཚུ་མང་སུ་ཅིག་སྦེ་འོང་བཅུག་ནི་དང་དུས་ཡུན་རིང་སུ་ཅིག་སྦེ་སྡོད་བཅུག་ནི་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་བཏང་དགོཔ་འདུག་ཟེར་བཤད་ཅི། སྤྱི་ལོ་2025ལོའི་ལོ་བསྟར་ལྟ་བཤལ་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ལྟ་བཤལཔ་འབུམ་གཉིས་ལྷགཔ་ཅིག་འོང་སྟེ་ཡོདཔ་ཨིན་མས། ཨིན་རུང་ཚོང་ལཱ་འབད་མི་ཚུ་གིས་བཤད་མི་ནང་བུམ་ཐང་ལུ་ལྟ་བཤལཔ་ཚུ་གྱངས་ཁ་ཆོདཔ་ཅིག་ལས་བརྒལ་མ་འོངམ་ལས་ལྟ་བཤལ་དང་འབྲེལ་བའི་ཚོང་ལཱ་ལུ་ཐོ་ཕོག་སྟེ་ར་ཡོད་ཟེར་ཨིན་མས། དེ་ཡང་ཟ་ཁང་གི་ཇོ་བདག་དང་འཁྲིལཝ་ད་ལྟ་བཤལཔ་ལེ་ཤ་འོང་བའི་དུས་ཚོད་ཁར་ཡང་ཁོང་རའི་ཁང་མིག་ཚུ་བརྒྱ་ཆ་50་དེ་ཅིག་ལས་བརྒལ་མི་འོང་པས་ཟེར་བཤད་ཅི། ང་བཅས་ར་བུམ་ཐང་བཟུམ་ཅིག་ཆ་བཞག་འགྱོ་བ་ཅིན་ནཱ་གི་ཨོ་ཀུ་པེན་སི་ཟེར་མི་འདི་ད་ལྟོ་ཏེ་བརྒྱ་ཆ་8དང་9་10ཐམ་ཨ་ནེམ་ཅིག་ཨིན་མས། ད་དེམ་ཅིག་ལུ་ཟླཝ་གསུམ་ང་བཅས་ཆ་ཁྱབ་ཀྱིས་ལཱ་ཅིག་སྦེ་ཟླཝ་གསུམ་འདི་བཟའ། ད་རུང་ཟླཝ་གསུམ་དེ་ཅིག་ལཱ་འབད་ཟླཝ་གསུམ་བཟའ་འབད་ག་ལས་ཏེ་ག་ནི་ཡང་མིན་ནུག་ལགས། དེ་གིས་སྦེ་ཁོང་ཆ་ཁྱབ་ཀྱིས་གཞུང་ལུ་སྒེར་སྡེ་མང་སུ་ཅིག་གིས་ལྟ་བཤལ་དང་འབྲེལ་བའི་ལས་སྣ་གསརཔ་ཚུ་ལུ་མ་རྩ་གཞི་བཙུགས་འབད་ནི་གི་དོན་ལས་གནས་སྟངས་ཚུ་ལེགས་ཤོམ་བཟོ་དགོ་པའི་ཞུ་བ་འབདཝ་ཨིན་མས། ང་བཅས་བུམ་ཐང་བཟུམ་འབད་བ་ཅིན་ཏེ་ད་ཨ་ནི་བཟུམ་རེཕ་ཊིང་རོགས་ཧེ་མ་ར་ལས་སུད་སི་གི་རོགས་ལག་ལེན་འཐབ་སྡོད་ནུག་ལགས་ཡ། ཏེ་དེ་ཚུ་སྦེ་ང་བཅས་ཧེ་མ་འབད་བ་ཅིན་བེ་ལུན་ཟེར་གེསི་གི་སྦེ་རླངས་པ་འཕུ་ནི་གི་ཏེ་ལེ་ཤ་འོང་ནི་ཡོད་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ཏེ་ཛིབ་ལའིན་ཏེ་ཛིབ་ལའིན་འདི་ཚུ་ཡང་རོགས་ཏེ་ད་གཞུང་གིས་ཏེ་བཙུགས་མི་མེད་དེ་ར་འབད་རུང་སྒེར་གྱིས་བཙུགས་ཀྱི་ཟེར་རུང་ར་འདི་ཚུ་ཡང་ཏེ་ད་གནང་བ་མ་ཐོབ་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ལགས། ང་བཅས་ར་ཏེ་ཆོག་ཐམ་བཏོན་ཏེ་འབད་བ་ཅིན་ཏེ་ཀི་ལི་ཡ་རེནསི་ར་ཞིབ་བཤེར་རེ་འབད་དགོ་པས་ལགས། ཨ་ནི་ལེནམ་ད་ར་ཏེ་མི་འདི་ལའི་སེནསི་ཆོག་ཐམ་བཏོན་ད་ར་ཨ་ནི་ནང་ར་འོ་བརྒྱལ་མས་ཟེར་ཞུ་ནི། ད་ཨ་ནི་གི་དཀའ་ངལ་སེལ་ནི་གི་དོན་ལུ་ཏེ་ད་ཡིག་ཚང་གཅིག་ལས་ད་ཨ་ནི་ག་ར་ཆ་ཚང་སྦེ་ཐོབ་ཚུགསཔ་བཟོ་བ་ཅིན་ཏེ་མི་སེར་ཉམ་ཆུང་འདི་ཚུ་ལུ་ཏེ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི་ལགས། ཏེ་བཟོ་གྲྭ་ཚོང་ལས་དང་ལག་གཡོག་བློན་པོ་གིས་གསུངས་མི་ནང་ཚ་གྱང་བཤལ་མི་ཚུ་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་འོང་ཟེར་ཨིན་མས། ཅིག་འདུག་མལ་ཊི་ཀི་ལི་ཡ་རེནསི་ཨ་ནི་ད་ཅི་ཤེས་ན་ཨ་ནི་ཚུ་འདི་ང་བཅས་ད་ག་ཏེ་ལས་ཐོན་སྲིད། ཨ་ནི་ཚུ་ག་ར་ང་བཅས་ཀྱིས་ཨ་ནི་གཅིག་ལས་གཅིག་བརྒྱུད་དེ་གིས་གནམ་མེད་ས་མེད་ཀི་ལི་ཡ་རེནསི་སེཀ་ཊར་འདི་ཚུ་ང་བཅས་ད་མི་ནི་མའིཛ་ཨིན། ག་ར་ཡོངས་འབྲེལ་གྱི་ཐོག་ལས་སྦེ་བཟོ་ཟེར། དོ་རུང་ནཱ་ལས་ཕར་རབ་བྱུང་པ་ཅིན་མེདཔ་སྦེ་ར་བཟོ་ནི། ད་ནཱ་ལས་ཕར་ལུ་དེ་ལས་ད་ཅི་ཁྱོད་ར་གིས་ནཱ་བཀོད་དོ་བཟུམ་སྦེ་གཞན་ཁ་གི་ཡོད། ད་ང་བཅས་ཨ་ནི་ཡར་ལྷོདཔ་ཅིག་ལྷན་རྒྱས་གཞུང་ཚོགས་ཀྱིས་ཐག་བཅདཔ་ད་ལུ་རེ་རེ་བཞིན་དུ་སྦེ་ཏེ་རྐྱབ་བྱུང་། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་ལྟ་བཤལཔ་ཚུ་འོང་བཅུག་ནི་གི་དོན་ལས་གླིང་ག་བཟོ་ནི་དང་རྒྱུན་འགྲུལ་མི་ལམ་ཚུ་སེལ་ནི་གི་འཆར་གཞི་འདུག། ཏེ་ཚོང་ལཱ་འབད་མི་ཚུ་དང་འཁྲིལཝ་ད་གྲོས་བསྟུན་ཞལ་འཛོམས་ནང་ཚ་གྱང་བཤལ་མི་ཚུ་ལས་བརྟེན་སྲིད་བྱུས་འོས་ལྡན་ལྡན་ཅིག་དང་མཐུན་རྐྱེན་ཚུ་ཡར་དྲག་བཏང་སྟེ་རྫོང་ཁག་དེ་ནང་ཚོང་ལཱ་གི་གནས་སྟངས་དེ་ཡར་དྲག་འགྱོ་བའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལས་ཏེ་ལོ་ངོ་20་དེ་ཅིག་ལང་མི་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། བུམ་ཐང་ལུ་ཚོང་རྐྱབ་སྡོད་མི་ཚུ་གིས་ཏེ་ལྟ་བཤལཔ་མང་སུ་སྦེ་འོང་བཅུག་ནིའི་དོན་ལས་ཏེ་གཞི་རྟེན་མཐུན་རྐྱེན་དང་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་གློག་སྐེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་བ་ཅིན་ཏེ་ནངས་པ་རང་ཟླ་7་པའི་ཚེས་4་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་འབད་བསྟུན་གྲོས་འབད་ནི་སྨན་འཐུང་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་ཏེ་དེ་ལས་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་5་དང་སྐར་མ་13་ལས་ཏེ་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་7་པའི་ཚེས་5་གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རིམ་གྲོ་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་སྨན་འཐུང་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་ཡོད་རུང་ཏེ་གཞན་ཕྱྭ་འགུགས་གཡང་འགུགས་གནང་ནི་དང་ཏེ་གཉེན་རྐྱབ་ནི་དེ་ལས་གཉེན་གྱི་རྟེན་འབྲེལ་བརྩི་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ལུ་དང་ཕྱི་རུ་ཆུ་ཚོད་5་དང་སྐར་མ་13་ལས་ཏེ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་ཚུ་གི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8་པའི་གི་སྤྱི་ཚེས་29་ལས་སྤྱི་ཟླ་9་པའི་གི་སྤྱི་ཚེས་2་ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000་སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%་མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%་མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8་པའི་གི་སྤྱི་ཚེས་19་གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797800ཏང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9་པའི་གི་སྤྱི་ཚེས་6་ལས་17་ཚུན་ཉིན་གྲངས་11་གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་དེ་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་དེ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་10%དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་དེ་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་50%དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་30%མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་དེ་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762-45 ཀླད་ཀོར་དང་མགོནམ་རྡོ་རྗེ་དང་གཅིག་ཁར་1798-812། ལུང་བསྟན་དགྲ་ལྷ་དང་གཅིག་ཁར་1769-7-03། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་1791-55 ཀླད་ཀོར་ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྦྲག་ངོ་མ་འབག་འོང་དགོ་ཟེར་ཨིནམ་ད་ག་དེ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་ག་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་ཏེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གིས་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། དཔལ་ལྡན་འབྲུག་པ་རྒྱལ་ལོ། དཔལ་ལྡན་འབྲུག་པ་རྒྱལ་ལོ། ལགས་སོ། ནཱ་ཧོན་སུར་ལས་དུམ་གྲ་ཅིག་ཡར་འཛེགས་ཏེ་གི་སྦེ་འོངམ་ད་ལུ་ང་བཅས་ར་གི་ནཱ་ལ་ཚུ་གི་གྲས་ལས་དང་པ་ར་རྡོ་ཆུ་ལ་ཟེར་མི་འདི་དང་འདི་ཁར་ལུ་ལྷོད་ཡི་ཟེར་ཞུ་ནི་ལགས། ཏེ་རྡོ་ཆུ་ལ་གི་ང་བཅས་ར་གི་གལ་གནད་ཆེ་བའི་གི་རྒྱལ་རབས་ཅན་གྱི་ཏེ་ལ་ཅིག་ཨིན་ཟེར་ཞུ་ནི་ལགས། ཏེ་འདི་གི་ལོ་རྒྱུས་ཡང་ལེ་ཤ་ཅིག་ར་ཡོད་པས། ཏེ་འདི་མ་ཞུ་བའི་ཧེ་མ་ད་མཐོ་ཚད་མི་ཊར་གྱི་སྐོར་ལས་ཞུ་དོ་ཅིག་འབད་བ་ཅིན་རྒྱ་མཚོ་གི་མཐའ་མ་ལས་མི་ཊར་3100་དེ་ཅིག་ཏེ་ཡོད་པའི་གི་ལོ་རྒྱུས་ཅིག་སྦེ་བཀོད་དེ་འདུག་ཟེར་ཞུ་ནི་ལགས། ད་ཨ་ནི་ཡང་ང་བཅས་ཀྱིས་དང་པ་ར་ཨ་ནི་སྐོར་ར་ཅིག་རྐྱབ་གེ་ལགས། ང་བཅས་ཡང་ང་བཅས་ར་གི་བསམ་པའི་གི་རེ་འདུན་འགྲུབ་ནི་ང་བཅས་ལས་རིམ་བཟོ་བའི་སྐབས་ལུ་བར་ཆད་འདི་ཚུ་ག་ནི་ཡང་མེད་པར་མནོ་བསམ་ག་བཏང་མི་འདི་ཏེ་ལས་རིམ་འདི་ཚུ་ལེགས་ཤོམ་སྦེ་འགྱོ་བཅུག་ཟེར་བའི་གི་ཏེ་སྨོན་ལམ་དང་འབྲེལ་ཏེ་གི་སྦེ་ཏེ་སྐོར་ར་ཅིག་རྐྱབ་གེ་ཟེར་ཞུ་ནི་ལགས། གནམ་དགུན་ལུ་འབད་བ་ཅིན་ཏེ་ནཱ་རྡོ་ཆུ་ལ་ལས་ཏེ་སྣུམ་འཁོར་འདི་ཚུ་ཁཝ་རྐྱབ་སྟེ་གི་སྦེ་ཏེ་མ་ཐོན་པའི་གི་དཀའ་ངལ་ཡང་བྱུང་བྱུང་དོ་ཡོད་པས་ལགས། ཏེ་ཨིན་དེ་འབད་ས་ཅིག་རུང་ད་ལྟོ་འབད་བ་ཅིན་གནམ་བྱཱར་ཏེ་ཆར་ཆུ་རྐྱབ་པའི་གི་དུས་ཚོད་ཅིག་འབདཝ་ལས་བརྟེན་ཏེ་གི་སྦེ་རྩྭ་ཤིང་འདི་ཚུ་ཧོ་རུ་རུ་སྦེ་སྐྱེས་ཏེ་གི་སྦེ་ཡོདཔ་མ་ཚད་ནཱ་མཇལ་ཁ་འདི་ཚུ་ཡང་ད་རིས་ས་སྨུག་ཡང་དུམ་གྲ་རེ་སྤུབས་ཏེ་གི་སྦེ་ཏེ་ཉིམ་ཡང་ཨ་ཙི་རེ་ཤར་ཏེ་གི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ད་ལུ་ནཱ་ལས་རིམ་གཟིགས་མི་འདི་ཚུ་ལུ་ཏེ་ནཱ་རྡོ་ཆུ་ལ་གི་སྐོར་ལས་ཏེ་བཤད་པ་རྐྱབ་སྟེ་གི་སྦེ་འདི་ནང་ཡོད་པའི་གི་མཐོང་སྣང་འདི་ཡ་མཚན་ཆེ་ཏོག་ཏོ་སྦེ་ཕུལ་ནི་གི་གོ་སྐབས་ཅིག་མས་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ཨ་ཙི་ཙི་ང་བཅས་ལྟ་བཤལཔ་འདི་ཚུ་མར་ཕབ་འགྱོ་བའི་གི་ལོ་རྒྱུས་ཅིག་སྦེ་བཤདཔ་མས་ཟེར་ཞུ་ནི། དཔལ་ལྡན་འབྲུག་པ་རྒྱལ་ལོ། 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 ལམ་འབྲེལ་གྱི་མཐོང་སྣང་ལས་རིམ་བཟོ་དང་འབྲེལ་ཏེ་གི་སྦེ་ནཱ་རྡོ་ཆུ་ལ་ལུ་ལྷོད། ཏེ་རྡོ་ཆུ་ལ་གི་ག་ཅི་ཏེ་བྱིན་རླབས་དང་རྩ་ཅན་ཅིག་ཨིན་པའི་གི་ཏེ་འབྲུག་དབང་རྒྱལ་མཆོད་རྟེན་སྐོར་ར་རྐྱབ་ནི་གི་ཏེ་གོ་སྐབས་ཐོབ་མི་འདི་ལུ་ཡང་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་ལགས། ད་འདི་དང་འབྲེལ་ཏེ་གི་སྦེ་ཏེ་ནཱ་ལས་རིམ་གཟིགས་མི་འདི་ཚུ་ལུ་ཅིག་ཞུ་དོ་ཅིག་འབད་བ་ཅིན་ཐིམ་ཕུག་ཁ་ཐུག་ལས་ཕར་ཤར་ཕྱོགས་ཁ་ཐུག་ལུ་ཏེ་ཡོད་པའི་གི་རྫོང་ཁག་ས་གནས་ཚུ་ནང་འགྱོ་སྟེ་འབད་ས་ཅིག་རུང་ནཱ་རྡོ་ཆུ་ལ་བརྒལ་ཏེ་གི་སྦེ་ཏེ་འགྱོ་དགོ་པས་ཟེར་ཞུ་ནི་ལགས། ཏེ་ཕར་ལས་ཚུར་ཁ་ཐུག་འོང་སྟེ་འབད་ས་ཅིག་རུང་ ནཱ་རྡོ་ཆུ་ལ་འདི་བརྒལ་ཏེ་གི་སྦེ་ཏེ་འགྲོ་འགྲུལ་འབད་དགོ་པས་ཟེར་ཞུ་ནི། ཏེ་ནཱ་འགྲོ་འགྲུལ་འབད་མི་ཚུ་གི་ཐུགས་ཁ་ལུ་ནཱ་རྡོ་ཆུ་ལ་ལྷོདཔ་ཅིག་འབྲུག་དབང་རྒྱལ་མཆོད་རྟེན་འདི་མཇལཝ་མས། ཐུགས་ཁ་ལུ་ཚོར་སྣང་འདི་ཚུ་ག་དེ་སྦེ་བྱུངམ་མས་ཟེར་ཞུ་ནི་ལགས། ཏེ་དཔེ་ང་བཟུམ་ཅིག་ལུ་བཞག་སྟེ་གི་ཏེ་ཞུ་དོ་ཅིག་འབད་བ་ཅིན་ནམ་དང་ནམ་ར་འབད་དེ་འབད་ས་ཅི་རུང་ཕར་དང་ཚུར་འགྱོཝ་ད་ལུ་ཏེ་སྨོན་ལམ་བཏབ་ནི་གི་རྟེན་བཟུམ་ཅིག་དང་གཉིས་པ་ཟེརཝ་ད་ལུ་ང་བཅས་ར་གི་ནཱ་མཆོད་རྟེན་བཞེངས་གནང་མི་འདི་ང་བཅས་ར་གི་རྒྱལ་ཡུམ་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་ཨིན་མས་ལགས། འདི་ཡང་སེམས་ཁ་ལུ་དྲན་ནི་གི་གོ་སྐབས་ཅིག་སྦེ་ཏེ་ལེན་དོ་ཟེར་ཞུ་ནི་ལགས། འདི་གིས་མ་དོ་བར་ང་བཅས་ར་གི་རྒྱལ་ཁབ་འདི་ནང་ལུ་སྔར་བ་སྒྲིང་སྒྲིང་སྦེ་སྟབས་བདེ་ཏོག་ཏོ་ག་ཅི་ཏེ་ཞི་བདེ་བཙུགས་གནང་མི་འདི་ཏེ་སྟབས་མ་བདེ་བའི་གི་གནས་སྟངས་འདི་ཚུ་ཧིང་སངས་ས་སྦེ་སེལ། ཨེབ་མ་འདི་ཚུ་ཏེ་མིང་ཙམ་ར་མེད་པའི་གི་ཐལ་བར་བརླག་ནི་བཟུམ་མའི་གི་ཏེ་ཕྱག་ལཱ་མཛད་གནང་མི་འདི་ང་བཅས་ར་གི་མི་དབང་འབྲུག་རྒྱལ་བཞི་པ་མཆོག་ཨིནམ་ལས་བརྟེན་ཏེ་གི་སྦེ་ཏེ་མི་དབང་འབྲུག་རྒྱལ་བཞི་པ་མཆོག་ཡང་ཏེ་སེམས་ཁ་ལུ་དྲན་ཏེ་གི་སྦེ་ང་བཅས་ར་གིས་སྨོན་ལམ་ཅིག་བཏབ་ནི་གི་གོ་སྐབས་ཅིག་ཡང་ཨིན་མས་ཟེར་ནི་བཟུམ་ཅིག་གི་གནས་ཚད་ཁར་ལུ་ཏེ་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཏེ་སྨོན་ལམ་བཏབ་ནི་གི་གོ་སྐབས་ཅིག་སྦེ་ཡང་ཆ་བཞག་དོ་ཟེར་ཞུ་ནི་ལགས། ཨ་ནཱ་ལུ་མ་པ་ད་ལྟོ་འབད་བ་ཅིན་སྟབས་བདེ་ཏོག་ཏོ་སྦེ་བཟོ་སྟེ་འདུག་ལགས། ཏེ་ནཱ་བུ་གི་ཐུགས་ཁར་དྲན་དོ་ལགས། ང་བཅས་ཧེ་མ་ནཱ་སྣུམ་འཁོར་བཱས་ཅིག་ལུ་ཏེ་སྟབས་མ་བདེཝ་བྱུང་། ང་བཅས་ཀྱི་ཕམ་སྤུན་ཆ་ལེ་ཤ་ཅིག་གི་ཚེ་སྲོག་ལུ་བར་ཆད་བྱུང་ཡི་ཟེར་ཞུ་ནི་ལགས། ད་ནཱ་ས་གནས་འབད་བ་ཅིན་ལམ་དཔལ་རི་དང་ད་རྡོ་ཆུ་ལ་གི་བར་ན་ཨིན་ཟེར་ཞུ་ནི་ལགས། ཨ་ནི་ཡར་ཁ་ཐུག་འཛེགསཔ་ད་ལུ་ཧེ་མ་གནམ་མེད་ས་མེད་སྟབས་མ་བདེ་ཁག་ཁ་སྦེ་གྱེན་ཛ་དྲག་སྦེ་དེ་ལས་སྣུམ་འཁོར་འདི་ཚུ་ཡང་མར་ལས་ཡར་ཁ་ཐུག་འཛེགསཔ་ད་ལུ་ཏེ་ཨ་ཙི་ཙི་ལཱ་ཁག་རྐྱབ་སུ་ཅིག་སྦེ་གནས་སྟངས་འདི་ཨ་ནི་སྦེ་སྡོད་ཅི་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་ལམ་ཡང་རྒྱ་སྦོམ་སྦེ་སེལ། ད་ཨ་ནི་འབད་ནི་འདི་གིས་སྟབས་མ་བདེཝ་མིན་ནུག། ད་ཨ་ནཱ་ལས་ཧེ་མ་གི་མ་པ་མང་ཤོས་ཅིག་གིས་ར་མཁྱེན་དོ་འོང་ལགས། ཏེ་སྣུམ་འཁོར་བཱས་འདི་མར་ལས་ཡར་ཁ་ཐུག་འཛེགས། ཡར་ལྷོདཔ་ད་ལུ་ཏེ་ཡར་ཁ་ཐུག་འཛེགས་མ་ཐེག། ཏེ་རྒྱབ་ཁ་ལུ་ཤོར་ཏེ་འབདཝ་ད་ལུ་ཏེ་ཡར་མར་ལམ་འོག་ལས་མར་ཐུག་རྐྱེན་ཤོར་ཏེ་གི་སྦེ་ཏེ་ང་བཅས་ར་གི་ཕམ་སྤུན་ཆ་ཏེ་དག་པ་ཅིག་ལུ་ཏེ་ཚེ་སྲོག་ལུ་བར་ཆད་བྱུང་ཡི་ཟེར་ཞུ་ནི་ལགས། ཏེ་ཡར་དང་མར་འགྲོ་འགྲུལ་འབདཝ་ད་ལུ་ཨ་ནི་ཚུ་ཡང་ག་ཅི་གི་གཅིག་ལས་འབདན་ཏེ་རང་རྐྱངམ་གཅིག་སྦེ་འགྲོ་འགྲུལ་འབདཝ་ད་ལུ་འཇིགས་སྣང་འབྱུང་མི་གི་གནས་སྟངས་ཅིག་སྦེ་ཡང་འབྱུང་དོ་འོང་ག་ཡང་མི་ཤེས་ལགས། ཏེ་ཨིན་དེ་འབད་ས་ཅིག་རུང་འདི་ཁ་ལས་ཕར་འགྲོ་འགྲུལ་འབདཝ་ད་ལུ་ཏེ་འདི་ཚུ་སེམས་ཁར་དྲན་ཏེ་གི་སྦེ་སྨོན་ལམ་རེ་བཏབ། ཏེ་ཨ་ནི་བཟུམ་སྦེ་ཏེ་ཁོང་འདི་ཚུ་གི་ཏེ་ག་ཅི་ལོ་མི་ཚེ་འདི་ནང་ལུ་ད་རུང་ལོག་སྟེ་གི་སྦེ་སྐྱེ་བ་མགྱོགས་སུ་ཅིག་སྦེ་ལེན། མི་ལུས་རིན་པོ་ཆེ་ཐོབ། ཏེ་དམ་པའི་ཆོས་དང་ཕྱད་ནི་ཨིནམ་མ་ཚད་ཏེ་སྐྱེ་ས་ཡང་ང་བཅས་ར་གི་སངས་རྒྱས་ཀྱི་བསྟན་པ་དར་ས་འབྲུག་རྒྱལ་ཁབ་བཟུམ་ཅིག་ནང་ལུ་སྐྱེ་བཅུག་ཟེར་བའི་གི་ཏེ་སྨོན་ལམ་བཏབ་ནི་གི་གོ་སྐབས་ཅིག་སྦེ་ཡང་ཨིན་མས་ཟེར་ཞུ་ནི་ལགས། དེ་ཚུ་ཡང་ང་བཅས་ར་གི་ཡར་དང་མར་འགྲོ་འགྲུལ་འབད་མི་ཏེ་མང་སུ་ཅིག་གིས་སྨོན་ལམ་འདི་ཏེ་མང་སུ་ཅིག་སྦེ་བཏབ་འགྱོ་ཅིག་འབད་བ་ཅིན་སྨོན་ལམ་གང་བཏབ་ཟེར་རང་རང་སོ་སོ་གི་སྨོན་ལམ་གྱི་མཚམས་སྦྱོར་བ་ཟེར་སྨོན་ལམ་འདི་ལེགས་ཤོམ་སྦེ་བཏབ་ཤེསཔ་འདྲཝ་ཅིག་འབད་བ་ཅིན་ཏེ་ཁོང་ ཚེ་སྲོག་ལུ་བར་ཆད་འབྱུང་མི་འདི་ཚུ་ལུ་ཡང་ཏེ་ལེགས་ཤོམ་འགྱོ་ནི་གི་ཐབས་ཤེས་ཅིག་ཨིན་མས་ཟེར་ཞུ་ནི་ལགས། ཨིན་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ལ་ལུ་གིས་ཟད་གཏོང་ལ་ལུ་གིས་ཏེ་མ་ཤེསཔ་མ་མཐོང་དབང་གིས་སྦེ་ཏེ་སེམས་ཁར་དྲན་ཏེ་འབད་ས་ཅི་རུང་སྨོན་ལམ་བཏབ་ནི་གི་ཏེ་སེམས་ཁར་མ་དྲན་མི་ཡང་འོང་ཟེར་ཞུ་ནི་ལགས། འདི་ཚུ་གི་དོན་ལས་ཐུགས་ཀྱི་དྲན་གསོ་བཟུམ་ཅིག་སྦེ་ཕུལ་དོ་ཟེར་ཞུ་ནི། ད་ཨ་མ་ཁ་ཐུག་གཟིགས་ཤིག་ལགས། ཨ་མ་ག་རི་སྟབས་མ་བདེཝ་སྟབས་མ་བདེཝ་བྱུང་སོཔ་ཨིན་ན། ང་བཅས་ར་གི་འབྲུག་མི་འདི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཡར་དང་མར་འགྲོ་འགྲུལ་འབདཝ་ད་ལུ་སྟབས་མ་བདེཝ་ཨ་ཙི་ཙི་ཐོནམ་ཅིག་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ག་རི་འདི་སྒོ་འབྱེད་ཞིནམ་ལས་ཏེ་སྟབས་མ་བདེཝ་བྱུང་མི་འདི་ཚུ་ལུ་རྒྱབ་སྐྱོར་འབདཝ་དང་འབད་བཞིན་པ་ར་ཨིན་ཟེར་ཞུ་ནི་ལགས། ཏེ་ད་ལས་ཕར་འབད་དེ་འབད་ས་ཅི་རུང་ཏེ་ནི་བཟུམ་མའི་གི་སྣུམ་འཁོར་མི་ག་ཅི་བཟུམ་འབད་དེ་འབད་ས་ཅི་རུང་ཏེ་ཐ་ན་སེམས་ཅན་ཅིག་ལས་འགོ་བཙུགས་ཏེ་གིས་སྦེ་སྟབས་མ་བདེཝ་བྱུང་སོཔ་འདྲཝ་ཅིག་འབད་བ་ཅིན་ཏེ་རྒྱབ་སྐྱོར་མཛད་ནི་ཡང་ཁག་ཆེ་ཟེར་ཞུ་ནི་ལགས། ད་ཨ་ནཱ་ད་ཅི་ཁོ་དག་པ་ཅིག་ལས་ལྷག་མིན་ནུག། ད་ལེ་ཤ་ཡར་སོ་ཡི་ལགས། ང་བཅས་ནཱ་ཆ་རོགས་འདི་ཚུ་ཡང་འབད་འབདཝ་ད་ཅི་པར་ཅིག་བཏབ་སྦེ་འབད་གེ་སྨོ། One, two, three, go! One, two, three. One, two, three. Yeah, okay. One, two, three. One, two, three. One, two, three. Brake མ་གཡུག་ག། བྲེཀ་མ་གཡུག་ག། One, two, one, two, three. ཨ་ནི་བཏོན་བཏང་མས། One, two, three. འདི་ས་རིམ་ཅིག་ཁར་ལུ་ཆབ་ཆབ་ཏེ་ས་སྨུག་པོ་འབདཝ་ད་ལུ་ལཱ་ཁག་ཡོད་ཟེར་ཞུ་ནི་ལགས། ཏེ་ཁོ་ཁ་ཙ་མར་ལས་ཡར་ཁ་ཐུག་འོངམ་ད་ལུ་མ་མཐོང་པར་ལམ་སྦུག་ལུ་ར་ཨ་མ་རྡོ་སྦོམ་འདི་འདི་ནུག་ཟེར་མས་ལགས། ཨ་ནཱ་ག་ཅི་ཞུ་ནི་ཁོ་ཡང་སྟབས་མ་བདེཝ་འབྱུང་ནི་གི་ཉེན་ཁ་སྦོམ་སྦེ་ར་ཨིན། ཏེ་འགྲོ་འགྲུལ་འབད་མི་འདི་ཚུ་ནམ་ར་འབད་རུང་འབད་དེ་འབད་ས་ཅི་རུང་ཏེ་དྲན་པ་རྩེ་གཅིག་ཏུ་བསྐྱེད་དེ་གིས་སྦེ་ཏེ་ག་རི་བཏང་མི་འདི་ཚུ་གིས་ཡང་ཏེ་ཨ་ནི་སྦེ་འབད་དགོ་ཟེར་ཞུ་ནི་ལགས། ཏེ་ད་རིས་ང་བཅས་ནཱ་ཨ་ལུ་འདི་ཚུ་ཆ་རོགས་ཅིག་འབད་ཚུགས་ནི་འདི་གིས་སེམས་དགའ་ཡི་ལགས། ཡ་ལགས་སོ། ལགས་སོ། ད་ལྟོ་ནཱ་རྡོ་ཆུ་ལ་ལས་མར་འབབ་ལམ་སྤེ་ར་ལུ་ཨ་ཙི་ཙི་མར་ལྷོད་ལགས། ད་ནཱ་ལུ་ལྕགས་དཀར་ལེ་ཤ་ཅིག་འདུག་ཟེར་ཞུ་ནི་ལགས། ནཱ་ལུ་མ་པ་ཨ་ནི་མིང་འདི་ག་ཅི་སླབ་ཨིན་ན་མ་ཤེས་ལགས། རོགས་མིང་སོ་སོ་མེད་པ་ལགས། ལྕགས་དཀར་གསེར་གྱི་མདོག་ཅན་ལོ། དེ་ལས་ཧ་ནུ་མཱན་གོལ་ཌེན་ལང་གུར་ལོ་ཨིང་ལིཤ་ནང་ལས་འབད་བ་ཅིན་རིགས་མ་འདྲཝ་ལེ་ཤ་ཅིག་ར་ཡོད་པས་ལགས། ཨ་ནི་ཡང་རུང་མ་པ་ལྕགས་དཀར་གྱི་གྲལ་ཁར་ར་ཚུད་ནི་མས། ཏེ་གཟུགས་ཨ་ཙི་ཙི་མར་གྱི་འདི་ཨ་ཙི་ཙི་མཐིང་ཁ་ཙམ་ཅིག་སྦེ་འདུག་ཟེར་ཞུ་ནི་ལགས། ཏེ་སྤུ་ག་འདི་ལགས། ད་ཨ་ནི་འབདཝ་ད་ལུ་ད་ལྟོ་གནམ་བྱཱར་ཏེ་ཤིང་འབྲས་འདི་ཚུ་ཚོང་ཁང་ཨིནམ་འདྲས་ལགས། དགའ་ཏོག་ཏོ་སྦེ་ནཱ་ལུ་འཆམ་སྟེ་གི་སྦེ་འདུག་ཟེར་ཞུ་ནི། ད་ནཱ་ལམ་སྤེ་རི་ཟེར་ས་གི་ ཏེ་གླིང་ཀ་ཅིག་ཡོད་པས་ཟེར་ཞུ་ནི་ལགས། ད་ནཱ་ཐིམ་ཕུག་དང་ཨ་ནི་བཟུམ་སྦེ་ཉེ་འདབས་ཁར་ཡོད་པའི་གི་མི་སེར་འདི་ཚུ་གིས་དུས་ཚོད་ཐོབ་ད་ལུ་རང་གི་བཟའ་ཚང་དང་བཅས་པའི་འདི་ནང་ལུ་བཤལ་ཏེ་གི་སྦེ་འོང་མི་ལེ་ཤ་ཅིག་ར་ཡོད་ཟེར་ཞུ་ནི་ལགས། ཏེ་ནང་ན་ལུ་ཆུ་གི་རྫིང་ཨ་ནི་བཟུམ་སྦེ་རང་ལུགས་ཀྱི་ལམ་སྲོལ་དང་འབྲེལ་བའི་གི་བཟོ་བཀོད་འདི་ཚུ་ཨ་ནི་བཟུམ་སྦེ་ཤིང་ནགས་སྔོ་ཤིང་དང་སྔོ་སྨན་འདི་ཚུ་རིགས་དང་ཨ་ནི་བཟུམ་སྦེ་མཚོ་ཆུང་ཀུ་ཅིག་ཡང་ཨ་ནི་མཇལ་ཁ་ཡོད་ཟེར་ཞུ་ནི་ལགས། ད་ལྟོ་འབད་བ་ཅིན་ནཱ་ལམ་དཔེ་རིས་ཀྱི་གླིང་ཀ་གི་ས་གོ་འདི་ནང་ལུ་ལྷོད་དེ་ཡོད་ཟེར་ཞུ་ནི་ལགས། ཏེ་ནཱ་བུ་གིས་གཟིགསཔ་འདྲཝ་ཅིག་འབད་བ་ཅིན་ལམ་དཔེ་རིས་ཀྱི་གླིང་ཀ་ཟེར་མི་འདི་ང་བཅས་ར་གི་རང་བཞིན་གནས་སྟངས་ཀྱིས་ཕྱུག་པའི་གི་ཏེ་ཤིང་དང་མེ་ཏོག་འདི་ཚུ་གིས་བསྐོར་ཏེ་གི་སྦེ་ཡོདཔ་མ་ཚད་བྱ་དང་བྱི་ཅུང་གི་སྐད་འདི་ཚུ་ཡང་སྙན་ཏོང་ཏོ་སྦེ་ཏེ་གོ་ས་གི་ས་གོ་སྐད་རྐྱབ་ས་གི་ས་གོ་འདི་ནང་ལུ་བབ་འཕེར་ཏོག་ཏོ་སྦེ་ཆགས་ཏེ་འདུག་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་ནཱ་གླིང་ཀ་འདི་ནང་ལུ་ཏེ་བཤལ་ཏེ་འོང་མི་འདི་ཚུ་གི་དོན་ལས་ཏེ་ཁྲུས་སྡོད་ས་གི་ས་གོ་ཅིག་མས་ཟེར་ཞུ་ནི་ལགས། ད་ཨ་ནཱ་འབད་བ་ཅིན་རོགས་ཁྲུས་འདི་འབྲུག་པའི་གི་མི་སེར་འདི་ཚུ་ལས་དངུལ་ཀྲམ་50། ཏེ་ཕྱི་ཁ་གི་ཕྱི་རྒྱལ་ཁབ་ཀྱི་མི་སེར་འདི་ཚུ་ལུ་ཨིནམ་འདྲཝ་ཅིག་འབད་བ་ཅིན་དངུལ་ཀྲམ་100་ཨིན་ཟེར་མས་ལགས། ད་ཨ་ནཱ་ལུ་བརྡ་བྱང་གུ་ག་དེ་སྦེ་བཀོད་དེ་འདུག་ཟེར་བ་ཅིན་དབང་ཕྱུག་རྒྱལ་བརྒྱུད་ཀྱི་ཆབ་སྲིད་ལོ་100་འཁོར་བའི་གི་དུས་སྟོན་དང་འབྲུག་རྒྱལ་པོ་དཔལ་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གི་ཁྲི་མངའ་གསོལ་གྱི་དུས་སྟོན་ལུ་གུས་བཏུད་ཞུཝ་ཨིན། མི་དབང་རྒྱལ་བཙུན་ཨ་ཞེ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ལོ་2008 ཟླ་10པའི་གི་ཚེས་22ལུ་སྒོ་འབྱེད་མཛད་གནང་ཡི་ཟེར་ད་ཨ་ནི་སྦེ་བྲིས་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནང་ན་ལུ་ཏེ་མཇལ་ཁ་ཕུལ་གེ་ཟེར་ཞུ་ནི། ད་ཨ་ནཱ་ལུ་ད་རང་ལུགས་ཀྱི་ཟམ་ཅིག་ཡང་རྐྱབ་སྟེ་འདུག་ཟེར་ཞུ་ནི། ཏེ་ཨ་ནི་སྦེ་ལགས། གླིང་ག་གི་ས་གོ་འདི་ཨ་ནི་སྦེ་འདུག། ད་ཨ་ནཱ་ལུ་འབད་བ་ཅིན་གླིང་གའི་བརྡ་དོན་ལྟེ་བ། ད་ཨ་ནཱ་ལུ་སྔོ་སྨན་དང་སྔོ་ཤིང་ལེ་ཤ་ཅིག་ར་འཛུགས་སྐྱོང་འབད་དེ་གི་སྦེ་ཡོད་ཟེར་མས་ལགས། འདི་ཚུ་ག་དེ་སྦེ་ཡོདཔ་ཨིན་ན་ཚར་གཅིག་ཡར་རོགས་ནཱ་བཤད་པ་རྐྱབ་མི་འདུག་ལགས། མཁས་མཆོག་འདུག་ལགས། ཁོང་ཚུ་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ལས་རིམ་གཟིགས་མི་འདི་ཚུ་ལུ་ཏེ་སྤྲོ་བ་ཆེ་ཏོག་ཏོ་སྦེ་ལས་རིམ་ཅིག་བཅའ་སྒྲིག་རྐྱབ་སྟེ་གི་སྦེ་ཕུལ་གེ་ཟེར་ཞུ་ནི། ཏེ་ང་བཅས་ཀྱི་ཨེ་ཏོ་མེ་ཏོག་གི་རིགས་46འདི་ང་བཅས་རྒྱལ་ཁབ་ནང་ལུ་འདུག་པ་ལགས། 29ང་བཅས་ནཱ་པཱརཀ་ནང་ལུ་ཡོདཔ་ད་ལུ་སྐལ་བཟང་ག་སླབ་མི་འདི་ཨ་ནི་ལགས། ཨ་ནི་འདི་རྒྱལ་ཡུམ་སྐལ་བཟང་ཆོས་སྒྲོན་དབང་ཕྱུག་མཆོག་གིས་སྦེ་མིང་གི་རྟགས་དྲངས་ཏེ་གི་སྦེ་མཚན་མེ་ཏོག་གི་མིང་ཡང་ཨ་ནི་སྦེ་ཐོབ་ནུག་ཟེར་ཞུ་ནི། ཨ་ནི་མེ་ཏོག་འདི་ཤར་ནི་གི་དུས་ཚོད་འདི་འབད་བ་ཅིན་འདི་ཟླཝ་བཞི་པ་ནང་ལུ་ཤར་འོང་ཟེར་ཞུ་ནི་ལགས། ཨ་ནི་ཟླཝ་བཞི་པ་བར་ཁམས་ཅིག་ཁར་ལུ་ཤར་འདུག་ལགས། ཨ་ནི་ཟླཝ་བཞི་པ་ཤརཝ་ད་ལུ་དེ་ལས་ཏ་རིག་13དང་14དེ་ཅིག་ནང་ལུ་འདི་ང་བཅས་ནཱ་ཨེ་ཏོ་མེ་ཏོག་གི་དུས་སྟོན་ཉིནམ་གཉིས་དེ་སྦེ་ཨ་ནི་སྦེ་བརྩི་སྲུང་ཞུ་དོ་ཟེར་ཞུ་ནི་ལགས། ལགས་སོ། ཨ་ནི་འབབ་ཆུ་འདུག་པ་ལགས། ད་ལྟོ་ཨ་ནི་མེ་ཏོག་འབབ་ཆུ་ལགས། ཨ་ནི་འདི་ག་དེ་སྦེ་མ་པ་ཤར་ཚར་སོང་ཨིན་ན་ལོ། ཤར་ཚར་སྦེ་ད་ཨ་ནི་འདི་སང་ཕོད་ཤར་ནི་གི་དོན་ལས་འབབ་ཆུ་འདི་ཨ་ནི་སྦེ་ཐོན་ཏོ་ཟེར་ཞུ་ནི། ལགས་སོ་ལགས་སོ་ལགས་སོ་ལགས་སོ། ང་བཅས་ཀྱི་ནཱ་གླིང་ག་ནང་ལུ་འབད་བ་ཅིན་ང་བཅས་ཀྱི་ནཱ་བ་ཡོ་ཌའི་བར་སི་ཊི་འདི་གནམ་མེད་ས་མེད་ཤུགས་སྦེ་ར་ཡོད་ལགས། ཨ་ནི་བཟུམ་སྦེ་ནགས་ཀྱི་གི་རིགས་འབད་བ་ཅིན་ང་བཅས་ཀྱི་ནཱ་ཧེ་མ་གི་ཞིབ་འཚོལ་དང་འཁྲིལ་ཏེ་བལྟཝ་ད་ཅིག་འབད་བ་ཅིན་116དེ་ཅིག་ར་འདུག་ཟེར་ཞུ་ནི་ལགས། ལྷམ་པ་འབད་བ་ཅིན། ལགས་སོ། ཨ་ནི་ས་གོ་མ་པ་ཨ་ཕ་ལས་ཕར་བསལ་ཏེ་འདུག་པ་ལགས། ཨ་ནཱ་ཆུ་ཆུང་ཀུ་ཅིག་ཡོད་ས་གི་ས་གོ་ད་ལས་ཕར་འབད་བ་ཅིན་མ་བསལ་བར་ཨ་ནི་སྦེ་འདུག་པ་ལགས། ཨ་ཙི་ཙི། ཨ་ནི་འདི་འབྲི་གཡག་འདི་ཚུ་མངམ་ར་ཨ་ནཱ་ལས་ཡར་ད་འཁྱམ་སྟེ་འོང་པ་ལགས། ཨ་ནི་འདི་ང་བཅས་ཀྱིས་བཏོན་ནི་ར་མེད་ལགས། ཁོང་གིས་ཏེ་ཨ་ནི་ཁོང་གིས་ཕྱི་རུ་དང་དྲོ་པ་འབདཝ་ད་ཁོང་གིས་ཨ་ནཱ་ལས་ར་མངམ་འགྱོཝ་མས་པ་ལགས། ཨ་ནི་འབད་ནི་གིས་ཁོང་གིས་ག་དེ་དྲག་དྲག་མ་དོ་བར་སྦེ་བཞག་དོ་ཟེར་ཞུ་ནི་ལགས། ལགས་སོ། ཁོང་གི་སྡོད་ས་འདི། ལགས་སོ། ད་ ད་ཤིང་གི་རིགས་རྣམས་འབད་བ་ཅིན་ཨ་ནི་ཅིག་གྱངས་ཁ་ག་དེ་ཅིག་འདུག་ལགས། ད་ཨ་ནི་ཅིག་བལྟ་ཡི། ཤིང་གི་རིགས་རྣམས་འབད་བ་ཅིན་འདི་ཤིང་ང་བཅས་ཀྱིས་བཏོག་བཏུབ་མི་དང་བཏོག་མ་བཏུབ་མི་དེ་ལས་ལག་ལེན་འཐབ་བཏུབ་མི་ལག་ལེན་འཐབ་མ་བཏུབ་མི་ཨ་ནི་བཟུམ་སྦེ་སེལ་ཏེ་གི་སྦེ་འབད་ལག་ལེན་འཐབ་བཏུབ་མི་འབད་བ་ཅིན་ཡོདཔ་ཅིག་ཧ་ལམ་ཁོང་གི་ཧེ་མ་གི་ཐོ་དང་འཁྲིལ་བ་ཅིན་འདི་ 60 70 འདི་འདུག་ལགས། ཁོང་གི་ཨ་ནེམ་ཅིག་འདི་འདུག་ལགས། ལགས་སོ་ལགས་སོ། དེ་ལས་མངམ་ར་ང་བཅས་ཀྱི་གདོང་ལེན་ཆེ་ཤོས་འདི་ར་ང་བཅས་ནཱ་གླིང་ག་གི་རོགས་ནགས་ཚལ་དབྱིངས་འཛིན་དང་གཅིག་ཁར་ལུ་ཁོང་གི་གདོང་ལེན་ཆེ་ཤོས་ར་ཨི་ལི་གཱལ་འབད་མི་བྱ་ངན་གྱི་ཐོག་ལས་སྦེ་ཚོང་འབྲེལ་འབད་མི་འདི་མངམ་ར་ཨ་ནི་སྦེ་འདུག་ཟེར་ཞུ་ནི་ལགས། ཨེ་ཏོ་མེ་ཏོ་འདི་མང་ཤོས་ཅིག་ང་བཅས་ནཱ་ལམ་སྤེ་རི་ནང་ལུ་ར་མཐོང་ཚུགས་ལགས། ལམ་སྤེ་རི་ནང་མཐོང་ཚུགས། ཏེ་ཨེ་ཏོ་མེ་ཏོ་འདི་ང་བཅས་ནཱ་འབྲུག་རྒྱལ་ཁབ་ནང་འབད་བ་ཅིན་འདི་ཚེར་ངན་མེ་ཏོག་འདི་ང་བཅས་ནཱ་འབྲུག་རྒྱལ་ཁབ་ཀྱི་ངོ་རྟགས་ཀྱི་མེ་ཏོག་བཟུམ་ཅིག་སྦེ་མཐོང་དོ་པ་ལགས། ཨ་ནི་འདི་ཨེ་ཏོ་མེ་ཏོ་འདི་ང་བཅས་ནེ་པཱལ་གྱི་ངོ་རྟགས་ཨིན་ལགས། ཨ་ནི་འབདཝ་ད་ནེ་པཱལ་ནང་ཡང་ང་བཅས་ནཱ་ཨ་ནེམ་ཅིག་བཞག་སྟེ་འབྲུག་རྒྱལ་ཁབ་བཟུམ་ཅིག་གྱངས་ཁ་ནང་ཚུད་དེ་མེད་ཟེར་ཞུ་ནི་ལགས། ང་བཅས་འབྲུག་རྒྱལ་ཁབ་ནང་46མཐོང་ས་ལས་ད་ལྟོ་ཨ་ནི་འདི་ང་བཅས་ཀྱི་རོ་ཌོ་ཌེན་ཌོན་སི་ཊོ་སམ་འདི་ང་བཅས་སུ་ལུ་ཨིན་ལགས། མང་ཤོས་ཅིག་ར་ང་བཅས་ཨེ་ཏོ་མེ་ཏོ་འདི་བསང་རྫས་དང་ཨ་ནི་བཟུམ་ནང་ལག་ལེན་འཐབ་འོང་ལགས། ཨ་ནི་འབད་བ་ཅིན་དྲིམ་ཡང་གནམ་མེད་ས་མེད་ཞིམ་ལགས། ཨ་ནི་འདི་སུ་ལུ་འདི་ཨ་ནི་གི་ཨིན་ལགས། ཨེ་ཏོ་མེ་ཏོ་གི་རིགས་ཨ་ནི་འདི་ཨིན་ལགས། ལགས་སོ་ལགས་སོ། ཨ་ནཱ་ལས་ཕར་ལེ་ཤ་འདུག་སྨོ་ལགས། ཨ་ནཱ་ལས་ཕར་ལེ་ཤ་ཡོད་ལགས། ཨ་ནི་འདི་ཚུ་གི་བཤལ་ནི་འདི་དུས་ཚོད་ནང་ལུ་སོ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 ་སྦེ་བཤལཝ་མས་ལགས། དུས་ཚོད་འདི་ཁོང་ར་གི་ནང་ལུ་སོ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 ་སྦེ་ལགས། ལ་ལུ་གནམ་བྱཱར་ལ་ལུ་གནམ་དགུན་དེ་ཅིག་ཁར་རེ་རེ་ནི་ནི་དགུན་བཟོ་ནི་འབདཝ་ད་རེ་རེ་ནི་ནི་བཤལཝ་མས་ལགས། ལགས་སོ་ལགས་སོ། ཏེ་འགོ་དང་པ་བཤལ་མི་འདི་རོགས་སོ་སོ་ཅིག་འདུག་ལགས། ཨ་ནི་ཨར་བོ་རི་ཡམ་དེ་ལས་གྲན་ཌི་ཨ་ནི་བཟུམ་འདི་ཚུ་འདུག་ལགས། ལགས་སོ་ལགས་སོ། བཀའ་དྲིན་ཆེ། ཨ་ནི་འདི་ཨེ་ཏོ་མེ་ཏོ་ཕེལ་ཀོ་ནེ་རི་ཟེར་མི་ཨིན་པས་ལགས། ཨ་ནི་འདི་མངམ་ར་ང་བཅས་ཡར་ལ་མཐོ་ས་ཙམ་ཅིག་མཐོང་ཚུགས་ལགས། ཏེ་ཨ་ནི་འདི་ང་བཅས་ཡར་ལ་མཐོ་ས་སྡོད་མི་འདི་ཚུ་གིས་མ་དང་དག་ཚིག་འཇོམས་ཏེ་གི་ཤོམ་ད་སྦེ་ཡར་ལག་ལེན་འཐབ་དོ་ཟེར་ཞུ་ནི་ལགས། ཏེ་ཡར་ལ་མཐོ་ས་འདི་ཆུ་ཤུར་འདི་ཚུ་ག་ནི་ཡང་མ་ཐོབ། ཨ་ནི་གིས་སྦེ་བཅོམ་སྦེ་ང་བཅས་ནཱ་ཁྲོམ་ཁ་ལུ་ལྷོད། ཁྲོམ་ཁ་ལས་སྦེ་ང་བཅས་ནཱ་ཆུ་ཤུར་ནང་ལུ་འཇོམས་མས་ཟེར་ཞུ་ནི་ལགས། ཤོམ་ད་འདི་སྦོམ་སྦེ་ར་འདུག་སྨོ་ལགས། ཤོམ་ད་འདི་སྦོམ་སྦེ་ལགས། ཏེ་ཨ་ནི་གི་ཡང་མེ་ཏོག་འདི་དཀརཔོ་ཙམ་ཅིག་སྦེ་ཤར་འོང་ལགས། ལགས་སོ་ལགས་སོ་ལགས་སོ། ཨ་ནི་འདི་ལགས་ད་ཨ་ནི་ཡང་ཨེ་ཏོ་མེ་ཏོ་ཨིན་ན་ལགས། ཨ་ནི་འདི་ཨེ་ཏོ་མེ་ཏོ་ཨིན་ལགས། ཨ་ནི་འདི་སི་ལི་ཊི་ཡམ་ཨ་ནི་འདི་ལགས། ང་བཅས་ཁྱིམ་ནང་ལུ་བཞག་སྟེ་འབད་བ་ཅིན་ཨ་ཟི་ལི་ཡ་ཟེར་སླབ་ནི་ཡོད་པ་ལགས། ཨ་ནི་འདི་ཨ་ནཱ་ལས་ཐོན་ཐོནམ་ཨིན་པས་ལགས། ཨ་ཟི་ལི་ཡ་གི། དྲིམ་ག་དེ་སྦེ་འདུག་ལགས། དྲིམ་འདི་ཨ་ནི་དྲིམ་འདི་ཞིམ་ཏོང་ཏོ་ར་ཨ་ནི་ཨིན་ལགས། ཨ་ནི་འདི་ཇ་གུ་ལས་མ་ཙམ་ཅིག་ཐོན་ལགས། ཨོ་ལགས། ཨ་ནི་འདི་ག་ཅི་སྨོ་ལགས། རྫོང་ཁ་ལས་འབད་བ་ཅིན་ཚུལ་ཁྲིམས་མེ་ཏོག་སླབ་མས་པ་ལགས། ཨེ་ལགས། ཚུལ་ཁྲིམས་མེ་ཏོག། ཚུལ་ཁྲིམས་མེ་ཏོག། ཨོ་ལགས། ཚུལ་ཁྲིམས་མེ་ཏོག་འདི་ཨ་ནི་ཨིན་ལགས། དྲིམ། དྲིམ་འདི་གནམ་མེད་ས་མེད་ཞིམ་ལགས། ང་བཅས་ཡར་རྟ་མགོ་ལྕགས་རི་དང་རྫོང་ལྷ་ཁང་འདི་ཚུ་ལས་མར་གནམ་མེད་ས་མེད་དྲིམ་ཞིམ་ཏོང་ཏོ་ཡོད་མི་འདི་ཨ་ནི་མེ་ཏོག་ཤར་བའི་གི་དུས་ཚོད་ནང་ལུ་མེ་ཏོག་འདི་བཏོག་སྦེ་དེ་ལས་ཁོང་གིས་ཕུལ་བཞག། ཨ་ནི་འདི་གནམ་མེད་ས་མེད་སེནཊ། ཨེ་ཏོ་མེ་ཏོ་གི་གྲས་ཁར་ཨིན་ན་ལགས། ཨིན་ལགས། ཨ་ནི་ཡང་ཨེ་ཏོ་མེ་ཏོ་ཨིན་ལགས། ཨ་ནི་ད་ཨ་ནི་འདི་རོགས་ཧེ་མ་མེ་ཏོག་ཤར་ཚར་མི་འདི་ཨིན་པས་ལགས། བསང་རྫས་སྦེ་ལག་ལེན་འཐབ་དོ་ཨིན། བསང་རྫས་ལག་ལེན་འཐབ་དོ་པས་ལགས། ལགས་སོ་ལགས་སོ། ཏེ་ཨ་པ་ཅིག་འདུག་མེན་ན། ཨ་པ་སྦོམ་སྦེ། ཨོ་ལགས། ད་ལས་སྦོམ་སྦེ། ཨ་ནི་འདི་ཨེ་ཏོ་མེ་ཏོ་གྲན་ཌི་སླབ་མི་འདི་ཨ་ནི་ལགས། ཨ་ཇེ་ཤི་ལགས། ཨ་ནི་མཐོང་མས། ཨ་ནི་འདི་གྲན་ཌི་སླབ་མི་ལགས། ཨེ་ཏོ་མེ་ཏོ་གི་རིགས་ནང་ལས་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་འདི་འགོ་དང་པ་ཤར་མི་ར་ཨ་ནི་ལགས། ཨེ་ཏོ་མེ་ཏོ། ཚོས་གཞི་འབད་བ་ཅིན་ག་དེ་སྦེ་ཤར་འོང་ལགས། ཚོས་གཞི་འབད་བ་ཅིན་ཨ་ཙི་དཀརཔོ་ཙམ་ཅིག་སྦེ་འདུག་ལགས། ལགས་སོ། ཚོས་གཞི་འབད་བ་ཅིན་དཀརཔོ་ཙམ་ཅིག་སྦེ་འགོ་དང་པ་ཤར་མི་ར་ཨ་ནི། ཨ་ནི་གི་ཤུལ་ལས་འདི་སྦེ་སོ་སོ་དམརཔོ་དང་ཨ་ནི་འདི་ཚུ་ཤར་མི་ལགས་མང་། ལགས་སོ་ལགས་སོ་ལགས་སོ། ཨ་ནི་ཨེ་ཏོ་མེ་ཏོ་མེན་སྨོ་ལགས། ཨ་ནི་ཡང་ཨེ་ཏོ་མེ་ཏོ་ཨིན་ལགས། ཨ་ནི་འབད་བ་ཅིན་འདི་ང་བཅས་ན་བཟའ་བཟུམ་སྦེ་ལགས། པེན་གྱི་ན་བཟའ་བཟུམ་སྦེ་སེརཔོ་སྦེ་ཤར་ནི་འདུག་ལགས། ལགས་སོ་ལགས་སོ་ལགས་སོ། ཨ་པ་འདི་ལགས། ཨ་ཕི་འདི་ཡང་དྲིམ་ཞིམ་ཏོང་ཏོ་ཡོད་ལགས། ཨ་ནི་འདི་ད་ལྟོ་འཕྲལ་ཁམས་ཅིག་ཁར་ཙམ་ཅིག་བཟོ་བཟོཝ་ཨིན་ལགས། ཨ་ནི་ཤར་ནི་འདི་དུས་ཚོད་འདི་འབད་བ་ཅིན་ལགས། མཇུག་ར་ཨ་ནི་ཤརཝ་མས་པ་ལགས། ང་བཅས་ཀྱིས་ད་ལྟོ་ཚུན་ཚོད་བལྟཝ་འདྲཝ་ཅིག་འབད་བ་ཅིན་མེ་འདི་མེད་ཟེར། དྲིམ་ཡང་གནམ་མེད་ས་མེད་ཞིམ་ལགས། ཚོས་གཞི་འབད་བ་ཅིན་དཀརཔོ་སྦེ་འདུག་ལགས། ལགས་སོ། ཨ་ནི་ཨ་ནི། ཨ་ནི་ཡང་ཅོག་ར་འཐདཔ་སྦེ་ལགས། ཨ་ནི་འདི་ཨ་ནི་ཤར་མ་ཚརཝ་ཅིག་ཁ་ལས་ཨ་ནི་ཤརཝ་མས་ལགས། ལགས་སོ་ལགས་སོ་ལགས་སོ། ཨ་ཕ་འདི་ཡོད་མི་འདི་མར་ཨ་ནི་འདི་ང་བཅས་མངམ་ར་ཨ་ནི་མཐོང་ཚུགས་ལགས། ཨར་བོ་རི་ཡམ་ཟེར་དམརཔོ་སྦེ་ཤར་མི་འདི་ཨ་ནི་ཨིན་ལགས། ཤིང་སྦོམ་སྦེ་འགྱོ་མི་འདི་མིན་ནུག་སྨོ་ལགས། ཨིན་ལགས། ཤིང་སྦོམ་སྦེ། སྦོམ་སྦེ་འགྱོ་མི་ཨ་ནི་ཨིན་ལགས། ཨ་ནི་ཨིན་ལགས། ཤིང་སྦོམ་སྦེ་ལགས་འགྱོ་མི་འདི་ཨ་ནི་ལགས། ཨར་བོ་རི་ཡམ་སླབ་མས་པ་ལགས། ཏེ་རེཌ་ཨར་བོ་རི་ཡམ་ཝའིཊ་ཨར་བོ་རི་ཡམ་སོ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 ་འདུག་པ། ཨ་ནི་འདི་རེཌ་ཨར་བོ་རི་ཡམ་ཨིན་འདུག། ལགས་སོ་ལགས་སོ། བཀའ་དྲིན་ཆེ། ལགས་སོ་ལགས་ལགས་སོ། ཨ་ནི་སྦེ་ལགས་ཨེ་ཏོ་མེ་ཏོ་ཟེར་མ་པ་ང་བཅས་སྤྱིར་བཏང་གི་ཨེ་ཏོ་མེ་ཏོ་ཏེ་མེ་ཏོག་སྦོམ་སྦེ་དམརཔོ་སྦེ་ཤར་ལ་ལུ་དཀརཔོ་སྦེ་ཤར་ཨིན་མི་འདི་ཚུ་རྐྱངམ་ཅིག་ཨེ་ཏོ་མེ་ཏོ་ཤིང་རིངམ་སྦེ་སྦོམ་ག་ཅི་ལོ་ཤིང་རིངམ་སྦེ་འགྱོ་མི་རྐྱངམ་ཅིག་ཨེ་ཏོ་མེ་ཏོ་ཟེར་བརྩི་མས་པ་ལགས། ད་ཨ་ནཱ་ཨེ་ཏོ་མེ་ཏོ་ཟེར་ལེ་ཤ་འདུག་ལགས། དབྱེ་བ་ལེ་ཤ་ནང་ལགས། མ་འདྲཝ་མ་འདྲཝ་སྦེ་ཤར་ནི་གི་དུས་ཚོད་ཡང་མ་འདྲཝ་མ་འདྲཝ་སྦེ་ཨིན་ཟེར་ཞུ་ནི་ལགས། ཨ་ནི་ཐང་དགའ་ཏོག་ཏོ་ནང་ལས་ཕར་ཁྲེ་ཁྲེ་ར་ང་བཅས་ར་གི་མི་སེར་འདི་ཚུ་གིས་ཏེ་རང་གི་བཟའ་ཚང་དང་བཅས་པའི་བཟའ་བཅོམ་བཟའ་བར་འོང་སྟེ་གི་སྦེ་ཨ་ནི་ཐང་ལྟེམ་ལྟེམ་སྦེ་ཏེ་སྡོད་ས་ཐོབ་མི་ཨིན་ཟེར་ཞུ་ནི་ལགས། ད་རིས་འབད་བ་ཅིན་འོང་མི་མིན་ནུག་ལགས། ཏེ་མང་སུ་ཅིག་ར་གཟའ་ཟླཝ་དང་གཟའ་ཉིམ་ཏེ་གཞུང་གི་ངལ་གསོ་གི་སྐབས་ལུ་རང་གི་བཟའ་ཚང་དང་བཅས་པའི་ནཱ་བཟའ་བཅོམ་བཟའ་བར་འོང་མི་ལེ་ཤ་ཅིག་ར་མཐོང་མི་ཨིན་ཟེར་ཞུ་ནི་ལགས། ད་ཨ་ནི་འདི་མཚོ་ལགས། ད་ཨ་ནི་མཚོ་འདི་སྐབས་ཅིག་ལས་སྐམ་སྟེ་གི་སྦེ་ཏེ་འགྱོ་བའི་གི་ལོ་རྒྱུས་ཅིག་ཡང་བཤད་དེ། གནམ་མེད་ས་མེད་སྦོམ་སྦེ་ར་འཁྱིལ་ཏེ་འདུག་ཟེར་ཞུ་ནི་ལགས། ལམ་འགྲུལ་གྱི་མཐོང་སྣང་གི་ལས་རིམ་བཟོ་དང་འབྲེལ་ཏེ་གི་སྦེ་ནཱ་ལམ་བེ་རི་གི་གླིང་ག་གི་སྐོར་ལས་ཏེ་ལས་རིམ་ཅིག་ཡང་ཏེ་བཟོ་ཚུགས་ནི་མས་ཟེར་ཞུ་ནི་ལགས། ནཱ་དང་པ་ར་ལམ་བེ་རི་གི་ས་གོ་གི་སྐོར་ལས་ཞུ་དོ་ཅིག་འབད་བ་ཅིན་རྡོ་ཆུ་ལ་ལས་མར་ཀི་ལོ་མི་ཊར་9་དེ་ཅིག་མར་འབབ་འོངམ་ད་ལུ་ཏེ་ས་གོ་འདི་ནང་ལུ་ལྷོདཔ་མས་ཟེར་ཞུ་ནི་ལགས། ཏེ་གཞི་བཙུགས་འབད་བའི་གི་ཏེ་སྤྱི་ལོ་འབདཝ་འདྲཝ་ཅིག་འབད་བ་ཅིན་2008་ལུ་ཏེ་གཞི་བཙུགས་འབད་དེ་གི་སྦེ་ཏེ་མི་མང་གི་མཐའ་དོན་ལུ་ཏེ་ཞབས་ཏོག་འདི་ཚུ་གང་དྲག་སྦེ་ཞུ་བའི་གི་ཏེ་གླིང་ག་ཅིག་ཨིན་ཟེར་ཞུ་ནི། ད་ང་དང་གཅིག་ཁར་ད་རིས་ནཱ་གླིང་ག་འདི་ནང་ལུ་ཕྱག་ལཱ་གནང་མི་ཉི་མ་ཚེ་རིང་ང་དང་གཅིག་ཁར་ཨིན་ཟེར་ཞུ་ནི་ལགས། ཏེ་ཉི་མ་ཚེ་རིང་མ་པ་ཁོང་གི་མཚན་འདི་ཉི་མ་ཚེ་རིང་ཟེར་ཞུཝ་མས། ད་གླིང་ག་འདི་མ་པ་ནཱ་ང་བཅས་ར་གི་ཐིམ་ཕུག་ལུ་ཡོད་པའི་གི་ཏེ་མི་སེར་འདི་ཚུ་ཨ་ནི་བཟུམ་སྦེ་དབང་འདུས་ཕོ་བྲང་སྤུ་ན་ཁ་ཨ་ནི་བཟུམ་ནང་ལས་ཕར་ཏེ་བཞུགས་པའི་གི་མི་སེར་འདི་ཚུ་གི་དོན་ལས་མེད་ཐབས་མེདཔ་ཅིག་ཏེ་ང་བཅས་ཁ་ཐུག་ལས་འབད་བ་ཅིན་ཨ་ནི་སྦེ་མཐོངམ་མས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཏེ་འཕྲལ་འཕྲལ་ར་ཁོང་གིས་དུས་ཚོད་ཐོབ་ད་ལུ་བཟའ་ཚང་གི་འཐུས་མི་དང་བཅས་པའི་ག་ར་ནཱ་འཁྱིད་འོང་། བཞེས་སྒོ་བཟའ་ས་གི་ས་གོ་སྤྲོ་བ་བསྟེན་ས་གི་ས་གོ་ཨ་ནི་འབདཝ་ད་ལུ་ཕམ་སྤུན་ཆ་བུ་གཞི་འདི་ཚུ་ག་ར་གཅིག་ཁར་འཛོམས་ཏེ་གི་སྦེ་ཏེ་དགའ་སྤྲོ་བསྟེན་ས་གི་གླིང་ག་གི་ས་གོ་བཟུམ་ཅིག་སྦེ་ཡང་འགྱུར་ཏེ་འདུག་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ད་དུས་ཚོད་འབད་བ་ཅིན་དུས་ཚོད་ནམ་དང་ནམ་ར་འོང་མས་ལགས་མི་སེར་འདི་ཚུ་གིས་ལགས། ད་དུས་ཚོད་འབད་བ་ཅིན་འདི་ང་བཅས་ཀྱི་དུས་བཟང་གི་སྐབས་ལུ་གཅིག་དེ་ལས་གཞུང་གི་ངལ་གསོ་གི་སྐབས་ལུ་དེ་ལས་འཕྲལ་འཕྲལ་སྐབས་རོགས་ཆ་རོགས་ཀྱི་བར་ཌེ་གི་བརྩི་སྲུང་ཞུ་བ་ཡང་ནཱ་ཐོན་འོང་ཟེར་ཞུ་ནི་ལགས། ཏེ་དུས་བཟང་དང་དེ་ལས་ལོ་གསར་དེ་ལས་གཞུང་གི་ངལ་གསོ་སྐབས་ལུ་འདི་ཤོང་ར་མི་ཚུགས་ཟེར་ཞུ་ནི་ལགས། དེ་ལས་གེམ་འདི་ཚུ་འབད་བ་ཅིན་འདི་རོགས་མེ་ཏོག་ཤར་ནི་གི་ཊའིམ་ནང་ལུ་གཅིག་དེ་ལས་གནམ་སོ་ཁ་ལུ་ཚར་གཅིག་ཨ་ནི་སྦེ་འོང་དོ་ཟེར་ཞུ་ནི་ལགས། ད་ལྟོ་གནམ་བྱཱར་ལུ་ཆར་ཆུ་གི་སྐབས་ལུ་འབད་བ་ཅིན་འདི་གེམ་གྱི་གྱངས་ཁ་ཡང་མར་ཕབ་འགྱོ་ནི་འདི་གིས་ཨ་ནེམ་ཅིག་འདི་མི་འོང་ཟེར་ཞུ་ནི་ལགས། ད་ནཱ་ལས་རིམ་གཟིགས་མི་འདི་ཚུ་གིས་གཟིགས་གཟིགས་འོང་ལགས། ད་ལྟོ་ང་བཅས་ནཱ་འབྲུག་གི་ཐོག་ཁ་ལས་སྦེ་ཆུ་གི་རྫིང་དང་ནང་ལུ་ད་མ་པ་མཚོ་བཟུམ་ཅིག་ར་ཨིན་མས་ཟེར་ཞུ་ནི་ལགས། ད་ཨ་ནི་མཚོ་འདི་ཏེ་ད་ལྟོ་འབད་ཚེ་གནམ་མེད་ས་མེད་ལྕགས་ལྡིང་ལྡིང་སྦེ་ཏེ་འཁྱིལ་ཏེ་གི་སྦེ་འདུག་ཟེར་ཞུ་ནི། ད་ཨ་ནི་འབདཝ་ད་ལུ་འདི་རང་བཞིན་གྱི་མཚོ་ཨིན་ན་ཏེ་ང་བཅས་ར་གི་མི་གིས་བཟོ་བཟོ་བའི་གི་མཚོ་ཨིན་ན་ང་བཅས་ཀྱིས་འདི་སླབ་ར་མི་ཚུགས་པས་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ནཱ་གིས་ཨ་ནི་ཅིག་གསུང་ག་རེ་ཅིག་ནཱ་ཁག་གཉིས་སྦེ་འདུག་པ་སྨོ་ལགས། ཨ་ཡར་ཅིག་འདུག་ལོ། ཨ་ནཱ་ཅིག་འདུག་ལགས། ཨ་ནི་ག་དེ་སྦེ་ཨིན་ན་ཅིག། ཏེ་མཚོ་འདི་འབད་བ་ཅིན་ད་ལྟོ་ང་བཅས་ནཱ་འབྲུག་རྩེདམོ་རྩེ་ས་ཡོད་མི་འདི་ང་བཅས་ཀྱི་མཚོ་ཨར་ཊི་ཕི་ཤལ་པོནཌ་ཟེར་ང་བཅས་ཀྱིས་བཟོ་བཟོ་གི་ཨིན་པས་ལགས། ཧེ་མ་རོགས་གླིང་ག་ནང་ལུ་བཟོ་བཟོ་ཨིན་པས། དེ་ལས་རྒྱབ་ཁ་གི་འདི་འབད་བ་ཅིན་འདི་རོགས་བ་རི་མཚོ་ཟེར་འདི་མཚོ་རང་བཞིན་གྱི་མཚོ་ཨིན་ལགས། ཏེ་གངས་སྟོད་སྤྲུལ་སྐུ་གི་བླ་མཚོ་ཨིན་ཟེར་ང་བཅས་ཀྱིས་ཨ་ནི་སྦེ་བཤད་ནི་ཅིག་འདུག། ཨ་ནི་འབདཝ་ད་ལུ་ད་ལྟོ་མཚོ་གི་མར་གཏིང་འདི་ག་དེམ་ཅིག་ག་ང་བཅས་ཀྱིས་མཇལ་མཇལཝ་མེད་ཟེར་ཞུ་ནི་ལགས། ཏེ་ཨ་ནི་འབད་བ་ཅིན་ད་ལྟོ་བར་ན་འབད་བ་ཅིན་ཕིཊ་9། དེ་ལས་ཟུར་ཁ་ལུ་འབད་བ་ཅིན་མི་ཊར་ཕྱེད་དང་གཉིས་དེ་ཅིག་ང་བཅས་ཀྱིས་བཟོ་སྟེ་གི་སྦེ་འདུག་ཟེར་ཞུ་ནི་ལགས། ལགས་སོ་ལགས་སོ་ལགས། ཏེ་ཨ་ནི་ང་བཅས་ཕམ་འདི་ཚུ་ལུ་འཕྲལ་འཕྲལ་ར་རང་གི་ཨ་ལུ་འདི་ཚུ་གཅིག་ཁར་ནཱ་གཅིག་ལས་འབདན་རྩེདམོ་བཟུམ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ནི་རྩེདམོ་རྩེ་བའི་གི་ཞོར་ཁ་ལུ་ཏེ་རྐྱེན་ངན་རེ་འབྱུང་ནི་གི་ཉེན་ཁ་འདུག་པ་ལགས། ག་ཅི་སྨོ་ཟེར་བ་ཅིན་ཨ་ནི་གཏིང་འདི་ཕིཊ་9་ཟེར་སླབ་ད་ལུ་ཏེ་ཧ་ལམ་ཅིག་འོང་ཨ་ནི་ཡོད་པའི་གི་ལོ་རྒྱུས་ཨིན་མས་ལགས། ཏེ་ཡར་གྱི་འདི་ད་ལྟོ་ཚུན་ཚོད་ཀྱི་བར་ན་ཏེ་གཏིང་ཨ་ནེམ་ཅིག་ཡོད་ཟེར་ཏེ་མཇལ་མཇལ་བའི་གི་ཏེ་ཚད་ཅིག་མེད་ཟེར་མས་པ་ལགས། རྐྱེན་ངན་འདི་ཚུ་བཀག་ཐབས་ཀྱི་དོན་ལས་ཁོང་འདི་ཚུ་ལུ་བསླབ་བྱ་དང་ལམ་སྟོན་འདི་ཚུ་ག་དེ་སྦེ་གནང་དོ་ལགས། མཚོ་འདི་ད་ལྟོ་ང་བཅས་ཀྱིས་ནཱ་རྩེདམོ་རྩེ་ས་ད་ལྟོ་བལྟཝ་འདྲཝ་ཅིག་འབད་བ་ཅིན་ཧེ་མ་འབད་ཚེ་ཨ་ཕི་འདི་ཚུར་ཁ་ཐུག་གཟིགས་ས་འབྲུག་ནང་ལུ་གཟིགས་ས་ཡང་ཤིང་གི་འདི་ཡོད་པ་ལགས། དེ་ལས་ང་བཅས་ནཱ་རྩིས་ལེན་སྦེ་ད་ལྟོ་ཤིང་གི་མེན་པར་ལྕགས་ཀྱི་མཐའ་འཁོར་ག་ར་ཨ་ནི་རཝ་རྐྱབ་སྟེ་གི་སྦེ་མི་འདི་ཚུ་མངམ་འོངམ་ད་ལུ་ཨ་ནི་བཀག་ཚུགས་ནི་གི་དོན་ལས་མ་དངུལ་གྱི་རྒྱབ་སྐྱོར་འདི་BTFC་གི་ལས་ལེན་ཏེ་གི་སྦེ་ང་བཅས་ཀྱིས་ཨ་ནི་བཟོ་ཡི་ཟེར་ཞུ་ནི་ལགས། ལགས་སོ། དེ་ལས་ཨ་ནི་བཟོ་ཚར་དེ་ལས་ང་བཅས་ཀྱིས་ནཱ་ འབྲུག་ནང་ལུ་གཟིགས་པའི་སྒང་ལས་ཏེ་ཨ་ལུ་འདི་ཚུ་ང་བཅས་ཀྱིས་ཕར་གཟིགསཔ་ད་ར་ང་བཅས་ཀྱིས་ག་དེ་འབད་དགོཔ་ཨིན་ན་ག་དེ་འབད་དགོཔ་ཨིན་ན་ག་ར་སྟོན་དོ་ལགས། དེ་ལས་དེ་མ་ཚད་ང་བཅས་ནཱ་རྐྱེན་ངན་བྱུང་འདྲཝ་ཅིག་འབད་བ་ཅིན་ག་དེ་འབད་ནི་ཨིན་ན་དེ་རྐྱེན་ངན་གྱི་འཛིན་སྐྱོང་གི་ཐབས་ཤེས་འདི་ཚུ་ང་བཅས་ཀྱིས་མར་འཛིན་སྐྱོང་གི་ཅ་ལ་འདི་ཚུ་རེ་ཌི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་མི་ཡོད་པ་ཅིན་རྐྱངམ་ཅིག་ང་བཅས་ཀྱིས་ནཱ་ལུ་སྟོན་ཏེ་གིས་ཁོང་ལུ་སྟོན་དོ་ཟེར་ཞུ་ནི་ལགས། ཏེ་ང་བཅས་རྐྱེན་ངན་འཛིན་སྐྱོང་གི་ཅ་ལ་འདི་ཚུ་ག་ར་ང་བཅས་ར་གིས་ཉོ་སྟེ་གིས་སྦེ་ར་འབད་དོ་ཟེར་ཞུ་ནི་ལགས། ད་རིས་ང་བཅས་ར་གི་ལམ་འགྲུལ་གྱི་མཐོང་སྣང་གི་ལས་རིམ་བཟོ་དང་འབྲེལ་ཏེ་གིས་སྦེ་ཏེ་ནཱ་ལམ་དཔེ་རི་ལུ་ལྷོད། ལམ་དཔེ་རི་གི་གླིང་ག་གི་སྐོར་ལས་ཡང་ཏེ་ལོ་རྒྱུས་དུམ་གྲ་ཅིག་བཤད་དེ་གིས་སྦེ་ནཱ་ལས་རིམ་གྱི་གྲལ་ཁར་བཙུགས། མི་མང་ལུ་ཏེ་ལས་རིམ་ཅིག་སྦེ་ཏེ་ཕུལ་ཚུགས་ནི་འདི་གིས་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ལགས། ཏེ་ལམ་དཔེ་རི་གི་སྐོར་ལས་ལོ་རྒྱུས་འདི་རྒྱས་ཤིང་རྒྱསཔ་སྦེ་ཞུ་དགོཔ་འདྲཝ་ཅིག་འབད་བ་ཅིན་གནམ་མེད་ས་མེད་ཡོད་པའི་གི་ལོ་རྒྱུས་ཨིན་མས་ཟེར་ཞུ་ནི་ལགས། ཤིང་གི་སྐོར་ལས་བྱ་གི་སྐོར་ལས་གཅན་གཟན་གྱི་སྐོར་ལས་རི་དྭགས་སེམས་ཅན་གྱི་སྐོར་ལས་བཅུད་བསྡུས་སུ་ཅིག་སྦེ་ང་བཅས་ནཱ་ཉིནམ་ཚེ་རིང་དང་གཅིག་ཁར་དྲི་ལན་གྱི་ལས་རིམ་ཐུང་ཀུ་ཅིག་ཕུལ་མི་འདི་གིས་ང་བཅས་མི་མང་ལུ་ཕན་ཐོགས་སྦོམ་སྦེ་ར་འབྱུང་འབྱུང་མནོ་བའི་གི་རེ་བ་སྦོམ་སྦེ་ར་ཡོད་ཟེར་ཞུ་ནི་ལགས། སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80 པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15 ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80 པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་15 ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཨ་རྟག་ར་ཨེམ་ཨེལ་ཨེ་རྩོད་རྩོད་ས། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ད་མི་ཏེ་མ་བཟུམ་སྦེ་ར་འོང་ཅི་ཅི་སྦེ། Hi. ཨ་ཕ་ཤི་མི་ག་ཅི་སྨོ། ཟའི་ཕོན་སི་ཀིན་སྦོམ་སྦེ་ག་ལས་པ་ཅིག་བཏབ་སྟེ་ག་ཅི། ཟེར་གོ་བ། ཨ་སི་བཏབ་སྟེ་ཟེར་ཨ་པ་ཅིག་རེ། ཨ་ལ་པ་གམ་ཅིག་བྱ་ཅིག་ཐོན་ནུག་པ་ང་བཅས་འདི་ཚུ། ཟའི་ང་ཕོན་བེ་ཊི་རི་རྫོགས་ཏེ་པ། ཁྱེད་འདི་ཚུ་ནང་བེཀ་ཨཔ་ཅར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅརཇ་འབད་བཏུབ་པ་ཏེ། ཏེ་ཁྱེད་ཕོན་འདི་ད་ཅི་ལས་གེམ་རྩེ་རྩེ་ཏེ་ཁྱེད་ཅརཇ་འདི་ཧ་ལམ་འདུག་ས་བེ་ཊི་རི། ཉིནམ་གཉིས་དེམ་ཅིག་ནེ་སྦེ་ར་ལང་མས་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ ནི་ཀ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རཝ་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིནམ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་རྒྱ་གར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་1792243དང་7730057ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoden@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་འདི་ཏེ་ད་རིས་ཚོགས་དཔོན་གྱི་གོ་གནས་ཁ་ལས་དགོངསམ་ཞུ་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལས་ཏེ་ལོ་ངོ་20དེ་ཅིག་ལང་མི་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། བུམ་ཐང་ལུ་ཏེ་ཚོང་རྐྱབ་སྡོད་མི་ཚུ་གིས་ལྟ་བཤལ་མང་སུ་སྦེ་འོང་བཅུག་ནིའི་དོན་ལས་གཞི་རྟེན་མཐུན་རྐྱེན་དང་ཏེ་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ད་གནས་ཚུལ་ཁ་གསལ། རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་འདི་ཏེ་ད་རིས་ཁོ་རའི་གི་གོ་གནས་ཁ་ལས་དགོངསམ་ཞུ་ཡོདཔ་ཨིན་མས། ཏེ་ཚོགས་དཔོན་བགྲེསཔ་གིས་གསུངས་མི་ནང་ལུ་ཏེ་ཁོ་གི་དགོངས་ཞུ་གི་ཞུ་བ་འདི་ཏེ་ད་རིས་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་སྟེ་ཡོད་ཟེར་ཨིན་མས། ད་རུང་ཁོ་གིས་གསུངས་མི་ནང་ལོ་ཕྱེད་དང་གསུམ་གྱི་རིང་ལུ་ཏེ་ཚོགས་དཔོན་སྦེ་ཕྱག་ཞུ་བའི་ཤུལ་ལུ་གཙུག་སྡེ་གི་ཏེ་ཁེ་ཕན་གྱི་དོན་ལས་འགོ་ཁྲིདཔ་གིས་ཏེ་བསྒྱུར་བཅོས་འབད་དགོཔ་འདི་ཁག་ཆེཝ་སྦེ་ར་མཐོང་ཡི་ཟེར་ཨིན་མས། ཏེ་དེ་བཟུམ་སྦེ་དེ་སྦེ་གྲོས་ཐག་བཅད་མི་དེ་གིས་ཏེ་གཞན་མི་ལྕོགས་གྲུབ་ཅན་གྱི་འཐུས་མི་ཚུ་ལུ་གོ་སྐབས་ཅིག་ཡང་ཨིན་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཏེ་ཉིན་ལྟར་བཞིན་དུ་ར་གསོ་བའི་ཞབས་ཏོག་ཚུ་ལེན་མི་ནདཔ་སྟོང་ཕྲག་གཉིས་གཉིས་དེ་རེ་འོང་དོ་ཡོད་རུང་ཏེ་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ལོ་20དེ་ཅིག་ལང་དོ་ཡོདཔ་ལས་ཏེ་གནས་སྟངས་སྐྱོ་སུ་ཐལ་ཏེ་ཡོདཔ་ཨིན་མས། ཨིན་རུང་ཏེ་ད་རེས་སྒོ་དང་ཆབ་གསང་ཏེ་དེ་ལས་གཞན་མི་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ཡོདཔ་མ་ཚད་ཏེ་ནདཔ་ཚུ་བཙག་འཐུ་མ་ཚུགས་པར་འོང་དོ་ཡོད་མི་གློ་བུར་སྨན་བཅོས་ལས་ཁུངས་ཀྱི་དོན་ལས་ཡང་ཏེ་འཆར་གཞི་སྦོམ་སྦེ་བརྩམས་ཏེ་འདུག། ཏེ་དེ་ཡང་སྨན་ཁང་གི་གནས་སྟངས་འདི་ནདཔ་ཚུ་གི་དོན་ལས་སྟབས་བདེ་ཏོག་ཏོ་བཟོ་སྟེ་ཏེ་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལུ་ཨིན་མས། ད་རེས་སྨན་ཁང་གི་གཞི་རྟེན་མཐུན་རྐྱེན་ཚུ་རྙིངམ་ཐལ་ཏེ་ཡོདཔ་ལས་མི་མང་ཤོས་ཅིག་གི་དོན་ལུ་སྨན་ཁང་ནང་འགྱོ་ནི་འདི་ཐ་སྡུག་སི་སི་གི་གནས་སྟངས་ཅིག་སྦེ་ཐོན་དོ་ཡོདཔ་ཨིན་མས། ཨིན་རུང་ད་རེས་མཐུན་རྐྱེན་ཚུ་ཉམས་བཅོས་འབད་བའི་བསྒང་ར་ཡོད་མི་དང་བསྟུན་ད་རེས་ཀྱི་རྩིས་ལོ་ནང་གཞི་རྟེན་མཐུན་རྐྱེན་གོང་འཕེལ་གྱི་དོན་ལས་དངུལ་ཀྲམ་ས་ཡ་300ལྷགཔ་ཅིག་བགོ་བཀྲམ་འབད་དེ་འདུག། ཏེ་སྒོ་དང་ཆབ་གསང་དེ་ལས་གཞན་མི་སྒྲིང་ཁྱིམ་གྱི་ཆ་ཤས་ཚུ་བརྩིས་ཏེ་ཉམས་བཅོས་ཀྱི་ལཱ་ཚུ་ཡང་དུས་ཅི་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཡོདཔ་ཨིན་མས། དེ་གིས་སྦེ་སྨན་ཁང་ནང་འགྱོ་མི་ཚུ་ལུ་གནས་སྟངས་འདི་སྟབས་བདེ་ཏོག་ཏོ་འགྱོ་སྟེ་འདུག། ང་བཅས་ཊེག་སི་ཨ་རྟག་ར་བཏང་སྡོད་པས་པ་ལགས། ཏེ་ཐེངས་ཐེངས་སྐབས་ཆ་ཊོའི་ལེཊ་འགྱོ་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་འབདན་ཆུ་ཡང་མེད། ཏེ་ཐེངས་ཐེངས་སྐབས་ལའིཊ་ཡང་མེདཔ་སྦེ་ཨ་ནི་སྦེ་སྡོད་ལགས། ཏེ་ད་ལྟོ་འབད་བ་ཅིན་རོགས་ནདཔ་འདི་ཚུ་གིས་ཡང་ཏེ་ད་ལྟོ་འདི་ཨོ་ཏོག་ཏོ་སྦེ་ར་བཟོ་ནུག་ཟེར་ཏེ་དེ་སྦེ་ སླབ་དེས་ལགས་ད་ལྟོ། ཡང་ན་སྨན་ཁང་ནང་ཅེཀ་རེ་རྐྱབ་ཆབ་གསང་རེ་འགྱོ་རུང་ཨ་ནི་མས་ལགས། ཆབ་གསང་ད་ཧེ་མ་དང་མི་འདྲ། གནམ་མེད་ས་མེད་དགའ་ཏོག་ཏོ་ཧིང་སངས་ས། ཆབ་གསང་གི་དྲིམ་མ་པ་ལས་མིན་ནུག་ཟེར་ཞུ་ནི་ལགས། ང་བཅས་རའི་ཁྱིམ་ནང་བཟུམ་སྦེ་མས། ཆབ་གསང་ཡང་དགའ་ཏོག་ཏོ་འདུག་ཟེར་ཞུ་ནི། ཏེ་སྨན་ཁང་དེ་ནང་འགྱུར་བ་སྦོམ་ཤོས་ཅིག་འདི་གློ་བུར་སྨན་བཅོས་ལས་ཁུངས་ནང་འོང་ནི་ཨིནམ་ལས་ནདཔ་ཚུ་ལེགས་ཤོམ་སྦེ་འཛིན་སྐྱོང་འཐབ་ནི་གི་དོན་ལས་ས་གོ་ཚུ་གུ་ཡངས་ཏོག་ཏོ་བཟོ་དོ་ཡོདཔ་ཨིན་མས། དེ་འབདཝ་ལས་ལས་ཁུངས་ཀྱི་དོན་ལས་དངུལ་ཀྲམ་ས་ཡ་21་བགོ་བཀྲམ་འབད་དེ་འདུག། ནདཔ་འདི་ཚུ་ཕར་ཨ་ནི་ཀོ་རི་ཌོར་ནང་ལས་ཕར་ཕྱི་ཁར་ཨ་ནི་སྦེ་བཞགཔ་ད་ལྟ་རུང་མི་ལས་མི་བཏུབ་པས། ཏེ་མི་གིས་འབད་རུང་ཡང་ཏེ་ནང་ན་སྡོད་ས་མིན་ནུག། ཕྱི་ཁར་ཨ་ནི་སྦེ་ཨིན་པས་ཟེར། ཏེ་ཨ་ནི་ཨེ་མར་ཇེན་སི་གི་ནང་ན་ཅིག་ཆུང་ཀུ་ཆུང་ཀུ་འདི་ཚུ་ག་ར་སྤོ་བཀོ། དེ་ལས་ཨ་ནི་སྦོམ་ས་གོ་སྦོམ་བཟོ། དེ་ལས་ཌོག་ཊར་དང་ནརསི་འདི་ཚུ་སྦུག་ལུ་སྡོད། ནདཔ་འདི་ཚུ་མཐའ་སྐོར་འབད་དེ་གིས་སྦེ་ཏེ་ནདཔ་སྡོད་ས་པ་ལང་21་ལྷགཔ་ཅིག་ཡོད། ཨ་ནི་ནང་ཕར་རི་སཱ་སི་ཊེ་ཤཱན་ནང་ཡོདཔ་ཅིག་10་དེ་ཅིག་ཡོད། ད་ཨ་ནི་འབདཝ་ད་བསྡོམས་ཀྱིས་ཨེ་མར་ཇེན་སི་ནང་ཡོདཔ་ཅིག་པ་ལང་30་དེ་ཅིག་གི་རྩིས་ཡོད། ཏེ་ཨ་ནི་ནང་ན་ད་བཅོ་ཁ་རྐྱབ་སྦེ་ཡོདཔ་ཅིག་མཇུག་བསྡུ་ས་ཐོན་ཅི། ད་རུང་སྨན་ཁང་དེ་གི་ཕྱིའི་ནདཔ་སྨན་བཅོས་ལས་ཁུངས་དེ་ཡང་བདག་སྐྱོང་གི་སྒྲིང་ཁྱིམ་ནང་ལས་འཛུལ་སྒོ་གཙོ་བོ་གི་སྦོ་ལོགས་ཁར་ར་ཡོད་མི་སེམས་ཁམས་དང་འབྲེལ་བའི་ནདཔ་བཞག་སའི་ས་གོ་ནང་སྤོ་ནི་གི་འཆར་གཞི་འདུག། དེ་གིས་སྦེ་ད་རེས་ཡོད་པའི་ཕྱིའི་ནདཔ་སྨན་བཅོས་ལས་ཁུངས་དེ་སྲོག་དང་འབྲེལ་བའི་སྨན་བཅོས་ལས་ཁུངས་ལུ་བསྒྱུར་བཅོས་འབད་ནི་ཨིན་མས། ཏེ་སྨན་ཁང་དང་འཁྲིལཝ་ད་མི་མ་ཤོང་པའི་དཀའ་ངལ་འདི་སེལ་དགོ་པ་ཅིན་ད་རེས་ཡོད་པའི་མཐུན་རྐྱེན་ཚུ་ར་རྒྱ་སྐྱེད་འབད་དགོཔ་འདུག་ཟེར་བཤད་ཅི། དེ་གིས་སྦེ་ཕྱིའི་ནདཔ་ཚུ་ཁྲོམ་སྡེའི་ཡན་ལག་གསོ་བའི་ལྟེ་བ་ཚུ་ནང་བཏང་ནི་གི་འཆར་གཞི་ཡོད་མི་དང་བསྟུན་ད་རེས་ལྕང་ཇི་ཇི་ལུ་ཁྲོམ་སྡེ་གསོ་བའི་ལྟེ་བ་ཅིག་གཞི་བཙུགས་འབད་ནི་གི་འཆར་གཞི་འདུག། ད་རུང་སྨན་ཁང་དེ་ནང་ལཱ་འབད་མི་གསོ་བའི་ལས་བྱེདཔ་ཚུ་ལུ་རྒྱབ་སྐྱོར་འབད་ནི་གི་དོན་ལས་ད་རེས་ཡོད་པའི་ས་གོ་ཚུ་ཇིམ་རྐྱབ་ས་དང་གཞན་མི་ཕན་བདེའི་ཁང་མིག་ཚུ་སྦེ་ལག་ལེན་འཐབ་ནི་ཨིན་མས། ཏེ་སྨན་ཁང་དེ་གིས་ཤུལ་མའི་ཟླཝ་ཚུ་ནང་ལཱ་ལེ་ཤ་ཅིག་ར་འཆར་གཞི་བརྩམས་ཏེ་ཡོད་མི་དང་བསྟུན་རྙིངམ་ཐལ་ཏེ་ཡོད་མི་གཞི་རྟེན་མཐུན་རྐྱེན་ཚུ་ཡར་དྲག་འགྱོ་ནི་ཨིན་པའི་ཁར་རྒྱལ་ཁབ་ནང་འཁོད་ཀྱི་ནདཔ་སྟོང་ཕྲག་གཅིག་ལས་བཅད་མི་དང་གསོ་བའི་ལས་བྱེདཔ་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་རྒྱ་གར་གྱི་མི་སྡེ་ཚུ་གིས་ཏེ་ད་རེས་རྒྱ་གར་གྱི་རང་དབང་གི་ཉིནམ་ཐེངས་80་པ་འདི་རྒྱ་གར་སྐུ་ཚབ་ས་གོ་ནང་ལུ་འཛོམས་ཏེ་བརྩི་སྲུང་འབད་ནུག། ཏེ་འབྲུག་གི་ཧོངས་ལས་རྒྱལ་པོའི་གཟིམ་དཔོན་གྱིས་ཏེ་འབྲུག་ལུ་རྒྱ་གར་གྱི་སྐུ་ཚབ་སན་དིབ་ཨརྱ་ལུ་ཏེ་བཀྲ་ཤིས་ཁ་དར་ཕུལ་ཡོདཔ་ཨིན་མས། རྒྱ་གར་གྱི་སྐུ་ཚབ་ཀྱིས་ཏེ་རྒྱ་གར་གྱི་རྒྱལ་དར་འདི་འཕྱར་ཏེ་སྲིད་འཛིན་དྲོ་པ་ཏི་མུར་མུ་གིས་རྒྱལ་ཡོངས་ལུ་གསུང་བཤད་གནང་མི་འདི་ལྷག་གནང་ནུག། ཏེ་སྤྱི་ཟླ་8་པའི་སྤྱི་ཚེས་15་འདི་སྤྱི་ལོ་1947་ལུ་རྒྱ་གར་རྒྱལ་ཁབ་འདི་བྲི་ཊིཤ་ལས་རང་དབང་ཐོབ་པའི་དུས་སྟོན་ཅིག་ཨིན་མས། ཧཱ་རྫོང་ཁག་ནང་ལུ་ལྷ་ཁང་དཀརཔོ་དང་ལྷ་ཁང་གནམ་ཚུ་བརྩིས་ཏེ་ཏེ་ལྷ་ཁང་དང་དགོན་སྡེ་40་ལྷགཔ་ཅིག་ཡོདཔ་ཨིན་མས། དེ་གིས་སྦེ་ཏེ་ཆོས་ཕྱོགས་ཀྱི་ས་གོ་ཚུ་རྒྱུན་སྐྱོང་འབད་ནི་འདི་རྫོང་ཁག་གི་གཙོ་རིམ་ཅིག་ཨིན་མས། ཨིན་རུང་རྫོང་ཁག་ཚོགས་འདུ་གིས་འབད་བ་ཅིན་ཏེ་ཆོས་ཕྱོགས་ཀྱི་གཞི་རྟེན་མཐུན་རྐྱེན་ཚུ་གི་དོན་ལས་མ་དངུལ་བགོ་བཀྲམ་གྱི་ཐད་ཁར་ལུ་ཧིང་སངས་ས་བཟོ་དགོཔ་འདུག་ཟེར་ཨིན་མས། ལྷ་ཁང་དང་དགོན་སྡེ་ཚུ་ནང་པའི་ཆོས་ལུགས་དང་བྱུང་རབས་ཚུ་དང་གཅིག་ཁར་འབྲེལ་བ་སྦོམ་སྦེ་ར་ཡོདཔ་ཨིན། ཨིན་རུང་རྫོང་ཁག་དང་འཁྲིལ་བ་ཅིན་མ་དངུལ་བགོ་བཀྲམ་གྱི་ཐད་ཁར་གསལ་རི་རི་ཅིག་ག་ནི་ཡང་མེདཔ་ལས་ཆོས་ཕྱོགས་དང་འབྲེལ་བའི་གཞི་རྟེན་མཐུན་རྐྱེན་གྱི་ལས་འགུལ་ཚུ་ནང་གྲུབ་འབྲས་དེ་ཅིག་ར་སྟོན་མ་ཚུགས་པར་འདུག་ཟེར་ཨིན་མས། ཏེ་གནད་དོན་འདི་ཧེ་མའི་བདུན་ཕྲག་ནང་ཚོགས་མི་ཧཱ་གི་རྫོང་ཁག་ཚོགས་འདུ་ཐེངས་11་པའི་ནང་ཐོན་ནུག། ཏེ་རྫོང་ཁག་ཚོགས་འདུ་དང་འཁྲིལ་བ་ཅིན་ལོ་ལྔ་འཆར་གཞི་13་པའི་ནང་ཧཱ་རྫོང་ཁག་ནང་ཆོས་ཕྱོགས་དང་འབྲེལ་བའི་གཞི་རྟེན་མཐུན་རྐྱེན་གོང་འཕེལ་གྱི་དོན་ལས་དངུལ་ཀྲམ་ས་ཡ་143་དེ་ཅིག་བགོ་བཀྲམ་འབད་དེ་ཡོད་ཟེར་ཨིན་མས། ཏེ་འདི་ཡང་རྫོང་ཁག་21་གི་གྲས་ལས་མ་དངུལ་མཐོ་ཤོས་གཉིས་པ་ཨིན་མས། ཨིན་རུང་ད་ལྟོ་ཚུན་ཚོད་དངུལ་ཀྲམ་ས་ཡ་50་དེ་ཅིག་ལས་བརྒལ་མ་བྱིན་པར་ཡོདཔ་ལས་ལྷ་ཁང་དང་གཞན་མི་ཆོས་ཕྱོགས་ཀྱི་གཞི་རྟེན་མཐུན་རྐྱེན་ཚུ་ཉམས་གསོ་ཞུ་ནི་གི་དོན་ལས་སྒུག་སྟེ་ར་ཡོདཔ་ཨིན་མས། ང་བཅས་ལུ་ཚ་གྱང་དང་ཏེ་སེམས་ཕམ་ཅིག་ག་ཅི་བྱུང་ཡི་ཟེར་བ་ཅིན་ད་ལྟོ་ཐོན་ཐོན་གྱི་བར་ན་ལུ་ང་བཅས་ར་ཧཱ་རྫོང་ཁག་ནང་ལུ་ཕྱགས་དངུལ་གྱི་བགོ་བཀྲམ་ནང་ལུ་གྲྭ་ཚང་ལྷན་ཚོགས་ཀྱི་ཁ་ཐུག་ལས་འབདཝ་ད་ལུ་ཨང་གཉིས་པ་ནང་ལུ་ང་བཅས་ཀྱིས་ཐོབ་སྟེ་སྦེ་ཡོད་ཟེར་ཞིནམ་ད་ད་ལྟོ་ཐོན་ཐོན་ལོ་ངོ་གསུམ་ད་ལྷག་ཙམ་ཡར་སོང་རུང་གྲུབ་འབྲས་ག་ཅི་སྟོན་མ་ཚུགས་པར་ཡོདཔ་ལས་བརྟེན་ཏེ་འབདཝ་ད་ཏེ་དེ་ང་བཅས་ས་གནས་གཞུང་མ་ཚད་ཏེ་གཡུས་ཁ་གི་མི་སེར་འདི་ཚུ་ལུ་བློ་ཕམ་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། ཨིན་རུང་སྟབས་མ་བདེཝ་འདི་ལོ་ལྔ་འཆར་གཞི་13་པ་འདི་བརྩམས་པའི་སྒང་ལས་ར་ཐོན་ནུག་ཟེར་ཨིན་མས། འདི་ཡང་རྫོང་ཁག་ཚོགས་འདུ་དང་འཁྲིལ་བ་ཅིན་རྫོང་ཁག་གིས་བཀོད་མི་ལས་འགུལ་ཚུ་གི་གྲོས་འཆར་དང་གྲྭ་ཚང་ལྷན་ཚོགས་ཀྱི་འཆར་གཞི་ཚུ་ནང་ཡོད་མི་ཚུ་ནང་ཁྱད་པར་ཆགས་ཏེ་འདུག་ཟེར་ཨིན་མས། ཏེ་རྫོང་ཁག་གིས་ས་གོ་ངོས་འཛིན་མ་འབད་བའི་ཧེ་མ་ས་གནས་ཀྱི་ལྷ་ཁང་དང་དགོན་སྡེ་དེ་ལས་བླམ་ཚུ་དང་གཅིག་ཁར་གྲོས་བསྟུན་འབད་ཡོདཔ་ཨིན་མས། ང་བཅས་ཀྱིས་འཆར་གཞི་13འདི་བཟོ་བའི་གི་སྐབས་ལུ་ཏེ་ང་བཅས་ར་ས་གོ་ནང་ལུ་སྡོད་མི་ཅིག་འབདཝ་ལས་བརྟེན་འབདཝ་ད་ང་བཅས་རའི་གི་ས་གོ་ནང་ལུ་ལྷོ་སྒོ་དགོན་སྡེ་འདི་ཚུ་ནང་ཕར་ག་ཏེ་ཁག་ཆེཝ་ཡོདཔ་ཨིན་ན་ག་ཅི་འབད་དགོཔ་ཡོདཔ་ཨིན་ན་ང་བཅས་ཀྱིས་ལེགས་ཤོམ་སྦེ་ལྟ་རྟོག་འབད་ས་གོ་ནང་བཞུགས་ཡོད་མི་གི་བླམ་དང་དཀོན་གཉེར་འདི་ཚུ་དང་གཅིག་ཁར་ལུ་ང་བཅས་ཀྱིས་གྲོས་བསྟུན་འབད་ཞིནམ་ད་སྦེ་འཆར་གཞི་བཟོ་སྟེ་གི་སྦེ་ཏེ་ཕུལ་ཡི་ཟེར་ཞུ་ནི། ཨིན་དེ་ར་འབད་ས་ཅིག་རུང་ཕར་ལས་ཀྱི་འཆར་གཞི་13འདི་ཏེ་གྲྭ་ཚང་ལས་ཁུངས་ལུ་ལྷོད་པས་ཟེར་སླབ་སྟེ་གི་སྦེ་ཏེ་དེ་གི་འཆར་གཞི་འདི་མཇལ་བལྟཝ་ལས་ཏེ་ང་བཅས་ཀྱིས་བཙུགས་མི་འདི་ཚུ་ནི་ནང་མིན་ནུག་ཟེར་ཞུ་ནི་ལགས། ད་ང་བཅས་ར་ཧཱ་རྫོང་ཁག་གཅིག་གི་ནང་ལུ་འབད་བ་ཅིན། ཏེ་རྫོང་ཁག་ཚོགས་འདུ་དང་འཁྲིལ་བ་ཅིན་མ་གཞི་འཆར་གཞི་ཚུ་ཁྱད་པར་ཆགས་ཏེ་ཡོད་རུང་གྲྭ་ཚང་ལྷན་ཚོགས་ཀྱི་འཆར་གཞི་ཡོངས་རྫོགས་ལུ་བསམ་རྫོགས་ཅི་ཟེར་ཨིན་མས། ཨིན་རུང་འཐུས་མི་ཚུ་གིས་འབད་བ་ཅིན་མ་དངུལ་ལྷག་ལུས་ལས་ད་རུང་ག་དེམ་ཅིག་བྱིན་ནི་ཨིན་ན་དང་ལས་འགུལ་ཚུ་ནམ་མཇུག་བསྡུ་འོང་ག་གི་ཐད་ཁར་དོགས་སེལ་འབད་དགོཔ་འདུག་ཟེར་ཨིན་མས། ཏེ་ལོ་ལྔའི་འཆར་གཞི་13པ་འདི་མཇུག་བསྡུ་བ་ལུ་ལོ་གཉིས་ལས་བརྒལ་མེདཔ་ལས་མ་དངུལ་ལྷག་ལུས་ཚུ་ད་རེས་ཀྱི་འཆར་གཞི་དང་ག་དེ་སྦེ་ལག་ལེན་འཐབ་ཚར་འོང་ག་ཟེར་བའི་ཚ་གྱང་ལངས་ཏེ་འདུག། ཨིན་རུང་རྫོང་ཁག་ཚོགས་འདུ་གིས་གནད་དོན་འདི་གི་ཐད་ཁར་གྲྭ་ཚང་ལྷན་ཚོགས་ལས་དོགས་སེལ་ཞུ་བའི་ཤུལ་མ་སྙན་ཞུ་འདི་ལྷན་རྒྱས་གཞུང་ཚོགས་ལུ་ཕུལ་ནི་སྦེ་གྲོས་ཐག་བཅད་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་ཀརྨ་བསམ་གཏན་དབང་གྲགས་ཀྱི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཚོང་རྐྱབ་སྡོད་མི་ཚུ་གིས་ཚོང་ལཱ་ཡར་དྲག་བཏང་ནི་དང་ལྟ་བཤལ་མང་སུ་སྦེ་འོང་བཅུག་ནི་གི་དོན་ལས་གཞི་རྟེན་མཐུན་རྐྱེན་དང་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཚུ་ཡང་དྲག་བཏང་དགོཔ་འདུག་ཟེར་མས། ཏེ་ཁོང་ཆ་ཁྱབ་ཀྱིས་བཤད་མི་ནང་ལྟ་བཤལཔ་དེ་ཅིག་ར་མ་འོང་མི་ལུ་བརྟེན་ཏེ་སྦེ་ཟ་ཁང་དང་དེ་གཞན་མི་ཚོང་ལཱ་ཚུ་ལེགས་ཤོམ་འགྱོ་མི་བཏུབ་པས་ཟེར་མས། གནད་དོན་དེ་འཕྲལ་ཁམས་ཅིག་ཁར་བུམ་ཐང་ལུ་ཏེ་ཚོང་ལཱ་རྒྱུན་སྐྱེལ་གྱི་རྒྱལ་ཡོངས་གྲོས་བསྟུན་ཞལ་འཛོམས་ཚོགས་པའི་སྐབས་ལུ་བཤད་དེ་ཡོདཔ་ཨིན་མས། བུམ་ཐང་འདི་ལྷ་ཁང་དགོན་སྡེ་དང་བྱིན་རླབས་ཅན་གྱི་གནས་དེ་ལས་མཐོང་གསལ་ཆེ་བའི་ལུང་གཤོང་ཅིག་འབདཝ་ལས་ལམ་སྲོལ་དང་མཐའ་འཁོར་དེ་ལས་གནས་སྐོར་གྱི་ལས་རིམ་ནང་སྤྲོ་བ་ཡོད་མི་ལྟ་བཤལཔ་ཚུ་འོང་དོ་ཡོདཔ་ཨིན་མས། ཏེ་ཚོང་ལཱ་འབད་མི་ཚུ་དང་འཁྲིལཝ་ད་རྫོང་ཁག་འདི་ནང་ལྟ་བཤལཔ་ཚུ་མང་སུ་ཅིག་སྦེ་འོང་བཅུག་ནི་དང་དུས་ཡུན་རིང་སུ་ཅིག་སྦེ་སྡོད་བཅུག་ནི་གི་དོན་ལས་གཞི་རྟེན་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་བཤད་ཅི། སྤྱི་ལོ་2025ལོའི་ལོ་བསྟར་ལྟ་བཤལ་སྙན་ཞུ་དང་འཁྲིལ་བ་ཅིན་ན་ཧིང་འབྲུག་ལུ་ལྟ་བཤལཔ་འབུམ་གཉིས་ལྷགཔ་ཅིག་འོང་སྟེ་ཡོདཔ་ཨིན་མས། ཨིན་རུང་ཚོང་ལཱ་འབད་མི་ཚུ་གིས་བཤད་མི་ནང་བུམ་ཐང་ལུ་ལྟ་བཤལཔ་ཚུ་གྱངས་ཁ་ཆོདཔ་ཅིག་ལས་བརྒལ་མ་འོངམ་ལས་ལྟ་བཤལ་དང་འབྲེལ་བའི་ཚོང་ལཱ་ལུ་ཐོ་ཕོག་སྟེ་ར་ཡོད་ཟེར་ཨིན་མས། དེ་ཡང་ཟ་ཁང་གི་ཇོ་བདག་དང་འཁྲིལཝ་ད་ལྟ་བཤལཔ་ལེ་ཤ་འོང་བའི་དུས་ཚོད་ཁར་ཡང་ཁོང་རའི་ཁང་མིག་ཚུ་བརྒྱ་ཆ་50དེ་ཅིག་ལས་བརྒལ་མི་འོང་པས་ཟེར་བཤད་ཅི། ང་བཅས་ར་བུམ་ཐང་བཟུམ་ཅིག་ཆ་བཞག་འགྱོ་ཞིནམ་འབད་བ་ཅིན་ནཱ་གི་ཨོ་ཀུ་པེན་སི་ཟེར་མི་འདི་ད་ལྟོ་ཏེ་བརྒྱ་ཆ་8དང་9 10ཐམ་ཨ་ནེམ་ཅིག་ཨིན་མས། ད་དེམ་ཅིག་ལུ་ཟླཝ་གསུམ་ང་བཅས་ཆ་ཁྱབ་ཀྱིས་ལཱ་ཅིག་སྦེ་ཟླཝ་གསུམ་འདི་ཟ། ད་རུང་ཟླཝ་གསུམ་འདི་ཅིག་ལཱ་སྦེ་ཟླཝ་གསུམ་ཟ་འབད་ག་ལས་ཏེ་ག་ནི་ཡང་མིན་ནུག་ལགས། དེ་གིས་སྦེ་ཁོང་ཆ་ཁྱབ་ཀྱིས་གཞུང་ལུ་སྒེར་སྡེ་མང་སུ་ཅིག་གིས་ལྟ་བཤལ་དང་འབྲེལ་བའི་ལས་སྣ་གསརཔ་ཚུ་ལུ་མ་རྩ་གཞི་བཙུགས་འབད་ནི་གི་དོན་ལས་གནས་སྟངས་ཚུ་ལེགས་ཤོམ་བཟོ་དགོ་པའི་ཞུ་བ་འབདཝ་ཨིན་མས། ང་བཅས་བུམ་ཐང་བཟུམ་འབད་བ་ཅིན་ཏེ་ད་ཨ་ནི་བཟུམ་རེཕ་ཊིང་རོགས་ཧི་མ་ལ་ཡ་སུའིསི་གི་རོགས་ལག་ལེན་འཐབ་སྡོད་ནུག་ལགས་ཡ། ཏེ་དེ་ཚུ་སྦེ་ང་བཅས་ཧེ་མ་འབད་བ་ཅིན་བེ་ལུན་ཟེར་གེསི་གིས་སྦེ་རླངས་པ་འཕུ་ནི་གི་ཏེ་ལེ་ཤ་འོང་ནི་ཡོད་ལགས། ཏེ་དེ་བཟུམ་སྦེ་ང་བཅས་ཀྱི་ཏེ་ཛིབ་ལའིན་ཏེ་ཛིབ་ལའིན་འདི་ཚུ་ཡང་རོགས་ཏེ་ད་གཞུང་གིས་ཏེ་བཙུགས་མི་མེད་དེ་ར་འབད་རུང་སྒེར་གྱིས་བཙུགས་ཀྱི་ཟེར་རུང་ར་འདི་ཚུ་ཡང་ཏེ་ད་གནང་བ་མ་ཐོབ་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ལགས། ང་བཅས་ར་འདི་ཆོག་ཐམ་བཏོན་ཏེ་འབད་བ་ཅིན་ཏེ་ཀི་ལི་ཡ་རེནསི་ར་ཞིབ་བཤེར་འབད་དགོ་པས་ལགས། ཨ་ནི་ལེནམ་ད་ར་ཏེ་མི་འདི་ལའི་སེནསི་ཆོག་ཐམ་བཏོན་ད་ར་ཨ་ནི་ནང་ར་འོང་གེ་སྦེ་ཟེར་ཞུ་ནི། ད་ཨ་ནི་གི་དཀའ་ངལ་སེལ་ནི་གི་དོན་ལུ་ཏེ་ད་ཡིག་ཚང་གཅིག་ལས་ད་ཨ་ནི་ག་ར་ཆ་ཚང་སྦེ་ཐོབ་ཚུགསཔ་བཟོ་བ་ཅིན་ཏེ་མི་སེར་ཉམ་ཆུང་འདི་ཚུ་ལུ་ཏེ་ཕན་ཐོགས་ར་ཐོགས་ནི་མས་ཟེར་ཞུ་ནི་ལགས། ཏེ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་གསུངས་མི་ནང་ཚ་གྱང་བཤད་མི་ཚུ་ལྷན་རྒྱས་གཞུང་ཚོགས་ནང་གསུང་གྲོས་གནང་འོང་ཟེར་ཨིན་མས། ཅིག་འདུག་མལ་ཊི་ཀི་ལི་ཡ་རེནསི་ཨ་ནི་ད་ཅི་ཁྱེད་ནང་ཨ་ནི་ཚུ་འདི་ང་བཅས་ད་ག་ཏེ་ལས་ཐོན་སྲིད། ཨ་ནི་ཚུ་ག་ར་ང་བཅས་ཀྱིས་ཨ་ནི་གཅིག་ལས་གཅིག་བརྒྱུད་དེ་གིས་གནམ་མེད་ས་མེད་ཀི་ལི་ཡ་རེནསི་སེཀ་ཊར་འདི་ཚུ་ང་བཅས་ད་མི་ནི་མའིཛ་ཨིན། ག་ར་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྲིད། དོ་རུང་ནཱ་ལས་ཕར་རབ་བྱུང་པ་ཅིན་མེདཔ་སྦེ་ར་བཟོ་ནི། ད་ནཱ་ལས་ཕར་ལུ་དེ་ལས་ད་ཅི་ཁྱེད་ར་གིས་ནཱ་བཀོད་དོ་བཟུམ་སྦེ་གཞན་ཁ་གིས་ཡོད། ད་ང་བཅས་ཨ་ནི་ཡང་ལྷོདཔ་ཅིག་ལྷན་རྒྱས་གཞུང་ཚོགས་ཀྱིས་ཐག་བཅདཔ་ད་ལུ་རེ་རེ་བཞིན་དུ་སྦེ་ཏེ་རྐྱབ་བྱུང་། དེ་དང་གཅིག་ཁར་རྫོང་ཁག་བདག་སྐྱོང་གིས་ལྟ་བཤལཔ་ཚུ་འོང་བཅུག་ནི་གི་དོན་ལས་གླིང་ག་བཟོ་ནི་དང་རྒྱུན་འགྲུལ་མི་ལམ་ཚུ་སེལ་ནི་གི་འཆར་གཞི་འདུག། ཏེ་ཚོང་ལཱ་འབད་མི་ཚུ་དང་འཁྲིལཝ་ད་གྲོས་བསྟུན་ཞལ་འཛོམས་ནང་ཚ་གྱང་བཤད་མི་ཚུ་ལས་བརྟེན་སྲིད་བྱུས་འོས་ལྡན་ལྡན་ཅིག་དང་མཐུན་རྐྱེན་ཚུ་ཡར་དྲག་བཏང་སྟེ་རྫོང་ཁག་དེ་ནང་ཚོང་ལཱ་གི་གནས་སྟངས་དེ་ཡར་དྲག་འགྱོ་བའི་རེ་བ་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བཀྲ་ཤིས་སྒང་རྫོང་ཁག་ར་དྷི་རྒེད་འོག་གི་སྨད་ཁ་ཐུག་གི་སོ་ནམ་པ་ཚུ་གིས་པོ་ཕོ་ར་ཟེར་མི་ཆུམ་གྱི་རིགས་ཀྱི་འདུ་མི་ཧན་ཌ་ལྟེང་མ་འདི་ཏེ་ཉམས་སྲུང་འབད་དོ་ཡོདཔ་ཨིན་མས། མ་གཞི་ཧེ་མ་འབད་བ་ཅིན་ལྟེང་མ་འདི་དམིགས་བསལ་གྱི་དུས་སྟོན་ཚུ་གི་དོན་ལས་བརྡུང་སྲོལ་ཡོད་རུང་ཏེ་ད་རེས་དགེ་ལེགས་ཕུག་དྲན་ཤེས་ཁྲོམ་བརྩིས་ཏེ་སྦེ་ཚོང་ལམ་ཡར་སོང་སྟེ་ཡོདཔ་ཨིན་མས། ཕོཝ་འབར་ར་གི་ཆུམ་འདི་ལེགས་ཤོམ་སྦེ་འཁྱུ་སྟེ་ཞག་གཅིག་གི་རིང་ཆུ་ནང་སྦང་བཞག་པའི་ཤུལ་མ་པད་ཁ་མར་ཁུ་ནང་བརྔོ་དོ་ཡོདཔ་ཨིན་མས། དེ་ལས་ལ་ཧི་དང་ཧེའུ་ཚུ་ལག་ལེན་འཐབ་སྟེ་བརྡུང་དོ་ཡོདཔ་ཨིན་མས། ཏེ་སོ་ནམ་པ་ཚུ་དང་འཁྲིལཝ་ད་ལྟེང་མ་གི་བྲོ་བྱོ་ལ་ཚུ་ལེགས་ཤོམ་སྦེ་ཐོན་ནི་གི་དོན་ལས་ལྟེང་མ་འདི་བརྡུང་པའི་སྐབས་རིག་རྩལ་ཚུ་དགོ་ཟེར་བཤད་ཅི། ལེགས་པོ་ཤོ་ལེ་ག་དེན་གེ་ཤོ་ལ་ནི་ཨའི་བ་ཀ་ཁུ་བུ་ད་སོ་རུ་ལེགས་པོ་ཨ་ནི་ཐུང་མ་ཀ། ལྟེང་མ་གི་བྲོ་དང་བྱོ་ལ་ཚུ་སིལ་ཐིན་སྦེ་བཏོན་ནི་གི་དོན་ལས་ལེགས་ཤོམ་སྦེ་གྲ་སྒྲིག་འབད་དགོཔ་ཁག་ཆེ། དེ་ཡང་ཆུམ་འདི་ཚི་མི་བཅུག་ནི་གི་དོན་ལས་མར་ཁུ་དང་འབྲས་ཚུ་བསྲེ་འཛིན་འབད་དགོཔ་ཨིན། ནི་ཤིང་གི་གནམ་མེད་ས་མེད་ཐང་གི་འགྲིག་པ་ཨ་ནི་ནི་མུ་ནི་ཤོ་ནི་ཁྲིག་གིན་རི་བ་ཨ་ནི་མུ་ནང་ད་བུ་ཨ་ནི་རི་ལི་ལ་ནང་ཀ། ཆ་འཇལ་སྐྱེལ་བའི་ལམ་ལུགས་སུ་ཟུར་ཅན་ནི་འོ་ཐ་ཀ་ཤོ་མ་ཨའི་ར་དི་ག་ནང་ཀ་ཤོ་ནི་ཨི་བི་ལམ་ལོ་པིན་རྩ་ཆུ་ལི། ཧན་ཌ་ལྟེང་མ་འདི་ས་གནས་འདི་ནང་དམིགས་བསལ་ཅན་ཅིག་ཨིན། འདི་ཡང་རིན་པོ་ཆེ་དང་མི་དབང་སྐུ་འཁོར་ཚུ་བརྩིས་ཏེ་དམིགས་བསལ་གྱི་མགྱོནམ་ཚུ་ལུ་དྲངས་སྲོལ་ཡོདཔ་ཨིན། རོགས་པའི་ཀ་ཤོ་ཨའི་བ་ཀ་སྡིག་ཤུ་མ་ཤོ་ཧང་སིན་ཅེ་ཨ་ནི་ར་དི་ག་ནང་ཀ་གི་ན་ཧན་ཌ་ལྟེང་མ་ད་ཀ་ཤོ་ཨའི་བ་ཀ་སྡིག་ཤུ་མ་རང་སིན་ཅེ་ལ། སྤྱིར་བཏང་ལུ་ཧན་ཌ་ལྟེང་མ་འདི་སུ་ཇ་ནང་བཟོཝ་བཟའ་དོ་ཡོདཔ་ཨིན་མས། ཏེ་ཕོཝ་འབར་ར་འདི་ཧུམ་ཆོ་ཆོ་སྦེ་ཡོདཔ་ལས་ཟཝ་དང་ཧན་ཌ་ལྟེང་མ་བརྔོ་ནི་གི་དོན་ལས་བཙུགས་དོ་ཡོདཔ་ཨིན་མས། དེ་དང་གཅིག་ཁར་སོ་ནམ་པ་ཚུ་གིས་ཧན་ཌ་ལྟེང་མ་འདི་དུས་ཅི་མེ་རག་རྒེད་འོག་ཤེལ་ཏི་མི་ལུ་འགོ་འདྲེན་འཐབ་མི་ཨེ་ཏོ་མེ་ཏོག་གི་དུས་སྟོན་ནང་འགྲེམས་སྟོན་འབད་ནུག། སོ་ངོ་བ་ཀི་བུ་ཨུ་སུ་ག་ཀོ་རེ་གནམ་མེད་ས་མེད་མཁྱེན་ནུག་མ་ལ་ལ། ཉོ་མ་ཤུ་མཁྱེན་མི་ཡོད་དེ་ན་ག་ཡ་ཏེན་ཐོ་ལ་ཤ་ཏི་མི་ག་བུ་ཨའི་བ་ཀི་ཚོང་འབྲེལ་འཐབ་ཅ་ལ། ཧན་ཌ་ལྟེང་མ་འདི་ཨེ་ཏོ་མེ་ཏོག་གི་དུས་སྟོན་ནང་འགྲེམས་སྟོན་འབད་བའི་ཤུལ་མ་མི་མང་ཤོས་ཅིག་གིས་ར་ཤེས་ནུག། ཏེ་ང་བཅས་ལུ་མཁོ་མངགས་འབད་མི་ལེ་ཤ་ཐོན་ཏེ་ཡོདཔ་ལས་ཕོཝ་འཕར་ར་གི་ལཱ་འདི་ཡང་རྒྱ་སྦོམ་སྦེ་འབད་ནི་གི་འཆར་གཞི་ཡོད། ཧང་ཏེན་ཅ་མོ་ཁེ་ནི་ལ་ཉོ་མོ་ཧེ་ག་ཏན་ཨའི་བ་ཀི་མང་པོ་ཨ་ནི་ཆེ་ལི་ག་རེ་བ་ཅ་ལ། སྡིག་ཤུ་མ་ཤུ་ཡ་ཧན་ཌ་ལྟེང་མ་ད་གན་གི་ལ་ཡ་འུ་ཏུ་ཀེ་པོ་ག། ཧན་ཌ་ལྟེང་མ་འདི་ར་དི་གི་ཐུན་མོང་མིན་པའི་ཐོན་སྐྱེད་ཅིག་ཨིན། འདི་གིས་སྦེ་ཐོན་སྐྱེད་འདི་གཞུང་གི་རྒྱབ་སྐྱོར་ཐོག་ལས་དགེ་ལེགས་ཕུག་དྲན་ཤེས་ཁྲོམ་ཁར་བཙོང་སྟེ་ཧིང་སྐལ་ར་ཡར་བཏང་ཚུགས་པའི་རེ་བ་ཡོད། ཨའི་བ་ཀི་དར་ཁྱབ་དེ་ལས་ག་ཇ་ལོ་ཀ་མིག་པ་ཚུ་སྐྱེ་ནི་ཅ། ཏེ་ལྟེང་མ་མཁོ་འདོད་བསྐྱེད་མི་འདི་ཡར་སེང་འགྱོ་མི་དང་བསྟུན་ཕོཝ་འབར་ར་གི་ལཱ་འབད་མི་འདི་ཡང་ཡར་སེང་འགྱོ་བའི་རེ་བ་འདུག། ད་རེས་ཧན་ཌ་ལྟེང་མ་ཀེ་ཇི་རེ་གིས་དངུལ་ཀྲམ་600་དེ་རེ་ཐོབ་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ར་དི་རྒེད་འོག་ནང་ཕོཝ་འབར་ར་གི་ལཱ་འབད་མི་ཁྱིམ་གུང་པ་50་དེ་ཅིག་ལས་བརྒལ་མེདཔ་ཨིན་མས། ཨིན་རུང་ཐོན་ཤུགས་དེ་ཅིག་ར་མི་འོང་དོ་ཡོདཔ་ལས་ཕོཝ་འབར་ར་གི་ལཱ་འབད་ནི་ནང་གདོང་ལེན་བྱུང་སྟེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒང་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་པ་སངས་ཀྱིས་བསྡུ་ལེན་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་ཡོངས་ཚོགས་འདུའི་ཚོགས་དཔོན་ལུང་བསྟན་རྡོ་རྗེ་འདི་ད་རེས་ཚོགས་དཔོན་གྱི་གོ་གནས་ཁ་ལས་དགོངས་ཞུ་འབད་ཡོདཔ་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་གི་ཞབས་ཏོག་ཚུ་འཇོན་ཐང་ཅན་སྦེ་བྱིན་ནི་གི་དོན་ལས་ལོ་ངོ་20་དེ་ཅིག་ལང་མི་སྨན་ཁང་གི་སྒྲིང་ཁྱིམ་གཙོ་བོ་འདི་ཉམས་བཅོས་འབད་དོ་ཡོདཔ་ཨིན་མས། བུམ་ཐང་ལུ་ཚོང་རྐྱབ་སྡོད་མི་ཚུ་གིས་ལྟ་བཤལཔ་མང་སུ་སྦེ་འོང་བཅུག་ནིའི་དོན་ལས་གཞི་རྟེན་མཐུན་རྐྱེན་དང་ལྟ་བཤལ་དང་འབྲེལ་བའི་གི་མཐུན་རྐྱེན་ཚུ་ཡར་དྲག་གཏང་དགོཔ་འདུག་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་དང་ཏེ་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་7་པའི་ཚེས་4་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་ཏེ་གཞན་ཞི་རྒྱས་དབང་དྲག་གི་སྦྱིན་སྲེག་འབད་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་མི་བསྟུན་གྲོས་འབད་ནི་སྨན་འཐུང་ནི་དང་དམག་དཔོན་གསརཔ་བསྐོ་ནི་དམག་སྦྱོང་འགོ་བཙུགས་ནི་དེ་ལས་དར་འཕྱར་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་དང་ཕྱི་རུ་ཆུ་ཚོད་5་དང་སྐར་མ་13་ལས་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་ལུ་ཨིན་མས། དེ་ལས་ཏེ་གནངས་ཚེ་རང་ཟླ་7་པའི་ཚེས་5་གཟའ་མིག་དམར་ལུ་འབད་བ་ཅིན་གཟའ་སྐར་བཟངམ་ལས་རིམ་གྲོ་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་སྨན་འཐུང་ནི་དང་ཚོང་ལཱ་གསརཔ་འགོ་བཙུགས་ནི་ལས་མི་བསྟུན་གྲོས་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཚུ་ལེགས་ཤོམ་འདུག། དེ་བཞིན་ཕྱྭ་འགུགས་གཡང་འགུགས་གནང་ནི་དང་གཉེན་རྐྱབ་ནི་གཉེན་གྱི་རྟེན་འབྲེལ་བརྩི་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་བྱང་དང་དབྱངས་འཆར་ལས་ཤར་ཁ་ཐུག་དང་ ཕྱི་རུ་ཆུ་ཚོད་5དང་སྐར་མ་13ལས་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་འདི་ཁར་ལུ་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་ང་བཅས་རྒྱང་བསྒྲགས་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན། འབྲུག་མི་སེར་རྒྱུ་ནོར་གཞི་བཟུང་དང་དེའི་ལས་སྡེ་ཡོངས་ཀྱི་འཛིན་སྐྱོང་དང་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་བདེ་སྐྱིད་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་བ་ལྷག་སྦེ་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་འདི་ཁར་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཡོངས་ལུ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་གཅིག་ཁར་རྒྱལ་ཁབ་ནང་ལུ་ཞི་བདེ་ཚད་མེད་འབྱུང་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། གཞན་ཡང་ཁོང་ཆ་ཁྱབ་ཀྱི་ཁ་ཐུག་ལས་འབྲུག་དང་རྒྱ་གར་རྒྱལ་ཁབ་གཉིས་ཀྱི་བར་ན་ཡོད་པའི་དམ་ཚིག་གཙང་མའི་མཐུན་འབྲེལ་འདི་སྔར་ལས་ལྷག་པའི་གོང་དུ་འཕེལ་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། འབྲུག་གོང་འཕེལ་དངུལ་ཁང་ཚད་འཛིན་གྱི་བཀོད་ཚོགས་དང་འཛིན་སྐྱོང་དེ་ལས་ལས་གཡོགཔ་ཡོངས་ཀྱི་ཁ་ཐུག་ལས་སྤྱི་ཟླ་8 པའི་སྤྱི་ཚེས་15ལུ་ཁྱིམ་ཚང་རྒྱ་གར་རྒྱལ་ཁབ་རང་དབང་ཐོབ་པའི་རྒྱལ་རབས་ཅན་གྱི་དུས་སྟོན་ཐེངས་80པ་བརྩི་སྲུང་ཞུ་བའི་ཉིནམ་ཁྱད་པར་ཅན་འདི་ཁར་ལུ་རྒྱ་གར་རྒྱལ་ཁབ་དང་དམིགས་བསལ་གྱིས་རྒྱ་གར་རྒྱལ་ཁབ་ཀྱི་མི་སེར་ཚུ་ལུ་ཧིང་དྭངས་པའི་དཀྱིལ་ལས་ར་བཀྲ་ཤིས་ལེགས་སྨོན་ཞུ་ནི་དང་འབྲེལ་རྒྱལ་ཁབ་ནང་ལུ་དགའ་སྐྱིད་དང་ཞི་བདེ་ཚད་མེད་ཀྱི་དཔལ་ལུ་ལོངས་སྤྱོད་བཅུག་ཟེར་བའི་སྨོན་འདེབས་ཕུལཝ་ཨིན་མས། ཀརྨ་ཕྱག་བཟོ་ལས་སྡེ་གིས་ཚོང་མགྲོན་པ་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ཟླ་8 པའི་སྤྱི་ཚེས་15ལས་འགོ་བཙུགས་པིག་ཕི་ནི་ཤར་གྱི་གོང་ཚད་བསྐྱར་ཞིབ་འབད་དེ་མར་ཕབ་འབད་དེ་ཡོད་ཟེར་མས། ཁོང་རའི་ཧོངས་ལས་ཚོང་མགྲོན་པ་ཡོངས་ཀྱིས་ད་ལྟོ་ཚུན་རྒྱབ་སྐྱོར་དང་ངོས་ལེན་གནང་མི་ལུ་དགའ་ཚོར་ཡོད་ཟེར་མས། ཨ་རྟག་ར་ཨེམ་ཨེལ་ཙེ་ཨེ་ཙེ་ཟེར། ཁོང་ལེགས་མཛད་མི་མཛད་གོ་བ། པ་ག་ཏེ་ལེགས་མཛད་ས། ད་མི་ཏེ་མ་བཟུམ་སྦེ་ར་འོང་ཅི་ཅི་སྦེ། ཧའི། ཨ་སི་ཕ་ཤི་མི་ག་ཅི་མོ། ཟའི་ཕོན་སི་ཀིན་བོམ་སྦེ་ཀ་ལི་པ་ཅི་ཏག་ཏེ་ག་ཅི་གོ་བ། ཨ་སི་ཏག་ཏེ་སི་ཨ་པ་ཅི་རེང་། ཨ་ལ་པ་གམ་ཅིག་ཇ་ཅིག་འཐུང་ནི་པ་ང་བཅས་འདི་ཚུ། ཟའི་ང་ཕོན་བེ་ཊ་རི་བཟོ་དེ་པ། ཁྱེད་འདི་ཚུ་ནང་བེཀ་ཨཔ་ཅཱར་ཇར་ཡོད། ཁྱེད་ནང་ཡོད་ཡ། ག་ཅི་བེཀ་ཨཔ་ས། ཁོ་ལས་ངེའི་ཕོན་ནང་ལས་བེཀ་ཨཔ་འབད་དེ། ནཱ་ལས་རི་བརསི་ཅཱརཇ་འབད་བཏུབ་པ་ཏེ། ཏེ་ཁྱོད་ཕོན་འདི་ད་ཅི་ལས་གེམ་རྩེ་དེ་ཏེ་ཁྱོད་ཅཱརཇ་དེ་ཧ་ལམ་འདུག་ས་བེ་ཊ་རི། ཉིནམ་གཉིས་དེམ་ཅིག་ནེ་སྦེ་ར་ལང་མི་མས། འབྲུག་སླར་གཞུང་གློག་མེ་ལས་འཛིན་ཚད་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་གསལ་བསྒྲགས་འབད་མི་ནང་ ནི་ཀ་ཆུ་གློག་མེ་འཕྲུལ་ཁང་ནང་ལུ་སྤྱི་ཟླ་8པའི་སྤྱི་ཚེས་17དྲོ་པ་ཆུ་ཚོད་8ལས་ཕྱི་རུ་ཆུ་ཚོད་6ཚུན་ཆུ་མཛོད་ཁང་ཆུ་བཤལ་བཏང་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཚེ་སྲོག་ལུ་གནོད་ཉེན་མི་འབྱུང་ནི་གི་དོན་ལུ་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱིས་ཆུ་མཛོད་མཐའམ་དང་འགྱོ་ནི་ལས་འཛེམ་སྟེ་བཀའ་དྲིན་བསྐྱང་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་ངོས་ལེན་མེད་པར་བྱ་ཐབས་མ་བདེཝ་རེ་ཐོན་པ་ཅིན་ནི་ཀ་ཆུ་གློག་མེ་ལས་འགུལ་དབང་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ངང་ལམ་གྱི་གནོད་སྐྱོན་བྱུང་ཡོད་པའི་རཝ་ཉམས་བཅོས་འབད་ནིའི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་8པའི་སྤྱི་ཚེས་21ཉིན་མ་ཆུ་ཚོད་12ཀྱི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་5003ནང་ལུ་འབྲེལ་བ་འཐབ་གནང་ཟེར་མས། ཐིམ་ཕུག་བདེ་ཆེན་ཆོས་གླིང་གི་ས་གནས་བྱ་དཀར་གོང་མའི་ལྷ་ཁང་ནང་ལུ་སྦེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་དེ་སྤྱི་ཟླ་8པའི་སྤྱི་ཚེས་25ལས་29རང་ཟླ་7པའི་ཚེས་13ལས་16ཚུན་ཉིན་གྲངས་བཞིའི་རིང་ལུ་གནང་ནི་ཨིནམ་ལས་དད་ཅན་ཡོངས་བཅའ་མར་གཏོགས་ནིའི་དོན་ལུ་17922043དང་7730357ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། རྒྱལ་གཞུང་དངུལ་ལས་དབང་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཀམ་པིའུ་ཊར་དང་ཡན་ལག་མཁོ་ཆས་དེ་ལས་ཅ་ཆས་དང་ནང་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་9པའི་སྤྱི་ཚེས་14དྲོ་པ་ཆུ་ཚོད་11གི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.rma.org.bt ནང་ལུ་གཟིགས་ནི་དང་ཡང་ཅིན་ཀླད་ཀོར་2323111དང་ཐད་ཀར་ཨང་112དེ་ལས་གློག་འཕྲིན་ཁ་བྱང་ugyenl@rma.org.bt དང་ypchoten@rma.org.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བཀྲ་ཤིས་མཁའ་འགྲུལ་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་བརྒྱ་ཆ་33མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་བརྒྱ་ཆ་90མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་སྟོང་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme 2.0 ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་མས། ཐབས་ལམ་འདི་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུད་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་འདི་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་བརྒྱ་ཆ་10དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་འདི་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་བརྒྱ་ཆ་50དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེ་ཅིག་སྦེ་ཁྱོད་རའི་སྐྱིན་འགྲུལ་འདི་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་བརྒྱ་ཆ་30མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་འདི་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་176245དང་དགེམ་རྡོ་རྗེ་དང་གཅིག་ཁར་17980812། ལུང་བསྟན་དགྲ་ལྷ་དང་གཅིག་ཁར་1767003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་179155 ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་དྲག་རུང་ཟ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་ཟ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་ཟ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་ཟ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ནང་བྱང་ཤུ་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅི་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། བདུན་ཕྲག་གི་གནས་ཚུལ་ཕུལ་ནི་འགོ་བཙུགསཔ་ད་གཅིག་ཁར་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་བཀྲ་ཤིས་ཆོས་རྫོང་ནང་སྦེ་མི་དཀར་ས་གི་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་མཆོག་ལུ་མཇལ་འཕྲད་གནང་ཡི། ནང་སྲིད་བློན་པོ་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གཉིས་ཀྱིས་ཁས་བླངས་ཀྱི་ཐོག་ལས་ལྷན་རྒྱས་གཞུང་ཚོགས་ཀྱི་བློན་པོའི་གོ་གནས་ལས་དགོངས་ཞུ་ནུག། AFC ཅེ་ལེནཇ་ལིག་གི་སྔོན་འགྲོའི་སྐོར་ཐེངས་ནང་ལུ་སྤ་རོ་FCགིས་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕ་ར་FCགི་སྡེ་ཚན་ལས་རྒྱལ་ཁ་ཐོབ་མི་དང་བསྟུན་སྡེ་ཚན་གྱི་གནས་རིམ་ནང་རྩེད་འགྲན་འབད་ནི་གི་གོ་སྐབས་ཐོབ་ཡོདཔ་ཨིན། མི་དཀར་ས་གི་མི་དབང་རྒྱལ་པོའི་སྲསམོ་ཨ་ཀི་ཀོ་མཆོག་གིས་བཀྲ་ཤིས་ཆོས་རྫོང་ནང་སྦེ་མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་བཙུན་མཆོག་གི་སྐུ་མདུན་ལུ་བཅར་ནུག། ཀ་ས་གི་མི་དབང་རྒྱལ་པོའི་སྲསམོ་མཆོག་བཀྲ་ཤིས་ཆོས་རྫོང་ནང་རང་ལུགས་ཆིབས་གྲལ་བཅར་ཏེ་གདན་འདྲེན་ཞུ་བའི་ཤུལ་མ་མི་དབང་རྒྱལ་བཙུན་རྣམ་གཉིས་ཀྱིས་གསེར་ཁྲི་ཁང་བཟང་ནང་སྦེ་མཇལ་འཕྲད་གནང་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་འབྲུག་ལུ་གཟིགས་སྐོར་ནང་བྱོན་མི་འདི་ཡང་འབྲུག་དང་ཇ་པཱན་རྒྱལ་ཁབ་གཉིས་ཀྱི་བར་ན་ཟུང་ཕྱོགས་ཀྱི་མཐུན་ལམ་གཞི་བཙུགས་འབད་དེ་མི་ལོ་40འཁོར་བའི་དུས་སྟོན་དང་འབྲེལ་མི་དབང་རྒྱལ་བཙུན་རྣམ་གཉིས་ཀྱིས་མགྲོན་བརྡ་ཕུལ་གནང་མི་དང་བསྟུན་བྱོན་ཡོདཔ་ཨིན་མས། དེ་ལས་མི་དབང་རྒྱལ་བཙུན་རྣམ་གཉིས་དང་མི་དབང་རྒྱལ་པོའི་སྲསམོ་མཆོག་གིས་དང་ཞག་སྤྱི་ཟླ་7པའི་སྤྱི་ཚེས་28ལུ་ཇ་པཱན་གྱི་ཀུ་མ་མོ་ཏོ་མངའ་སྡེ་ནང་ས་ཡོམ་གྱི་གནོད་སྐྱོན་རྐྱབ་མི་ཚུ་གི་དོན་ལས་བཀྲ་ཤིས་ཆོས་རྫོང་གི་ཀུན་ར་ནང་མཆོད་མེ་དང་ཐུགས་སྨོན་ཚུ་ཕུལ་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ནང་སྲིད་བློན་པོ་ཚེ་རིང་དང་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་མགོནམ་ཚེ་རིང་གཉིས་ཀྱིས་ཁས་བླངས་ཀྱི་ཐོག་ལས་ལྷན་རྒྱས་གཞུང་ཚོགས་ཀྱི་བློན་པོའི་གོ་གནས་ལས་དགོངསམ་ཞུ་ནུག། ཏེ་བློན་ཆེན་ཡིག་ཚང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལ་བ་ཅིན་བློན་ཆེན་གྱི་དགོངས་ཞུའི་གྲོས་འདེབས་ཕུལ་མི་དེ་མི་དབང་མངའ་བདག་རིན་པོ་ཆེ་གིས་བཀའ་འཁྲོལ་གནང་ཡོདཔ་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་ནང་སྲིད་བློན་པོ་དེ་ཁོ་རའི་རང་དབང་གི་གནད་དོན་ལུ་གཞི་བཞག་སྟེ་དགོངསམ་ཞུ་ཡི་ཟེར་ཨིན་མས། ཏེ་ནང་སྲིད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་དེ་གཞུང་སྐྱོང་དང་མི་མང་བློ་གཏད་དེ་ལས་གཙུག་སྡེའི་དྲང་སྤྱོད་ལུ་བརྩི་བཀུར་དང་གུས་ཞབས་ཀྱི་དོན་ལུ་ཨིན་ཟེར་གསུངས་ཡི། ད་རུང་བློན་པོ་གིས་འབྲུག་རྒྱང་བསྒྲགས་ལུ་གསུངས་མི་ནང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་མི་ངོ་མ་སྟོན་མི་ཚུ་གིས་ཁོ་རའི་སྒེར་གྱི་གནད་དོན་ཚུ་གི་སྐོར་ལས་འདྲཝ་མ་འདྲཝ་སྦེ་དྲི་མི་ཚུ་ཐོན་ཏེ་དུས་ཡུན་ཧ་ལམ་ཅིག་འགྱོ་ཡི་ཟེར་ཨིན་མས། ཏེ་དེ་བཟུམ་གྱི་གནད་དོན་དྲི་མི་ཚུ་ནང་རྒྱལ་ཡོངས་དང་རྒྱལ་སྤྱིའི་ལས་སྡེ་ཚུ་ཡང་གྲལ་ཁར་བཙུགས་ཏེ་ཡོདཔ་ལས་རྒྱལ་ཁབ་ཀྱི་གཏམ་སྙན་གྲགས་དང་དབུ་འཕང་ལུ་ཐོ་ཕོགཔ་མས་ཟེར་ཨིན་མས། དེ་དང་གཅིག་ཁར་ནུས་ཤུགས་དང་རང་བཞིན་ཐོན་སྐྱེད་བློན་པོ་གིས་འབད་བ་ཅིན་ཁོ་ར་དགོངསམ་ཞུ་མི་དེ་ལོ་ན་རྒས་ཏེ་ཡོདཔ་ལས་འཐུས་མི་གཞོནམ་ཚུ་ལུ་ཆེ་རིམ་གནས་ཚད་ཀྱི་འགོ་ཁྲིད་པའི་འགན་ཁུར་འབག་ནི་ནང་བློ་སྟོབས་དང་སེམས་ཤུགས་བྱིན་ནི་གི་དོན་ལུ་ཨིན་ཟེར་གསུངས་ནུག། ཏེ་ད་རེས་ཁོ་ར་དགུང་ལོ་67བཞེས་ཡོདཔ་ཨིན་མས། ཨིན་རུང་ཁོང་གཉིས་ཆ་ར་གིས་འཕྲོ་མཐུད་དེ་ར་སྤྱི་ཚོགས་ཀྱི་འཐུས་མི་སྦེ་ཕྱག་ཞུ་ནི་ཨིན་མས། ཏེ་བློན་ཆེན་ཡིག་ཚང་དང་འཁྲིལཝ་ད་ལྷན་ཁག་གཉིས་ཀྱི་གནས་སྐབས་ཀྱི་བདག་སྐྱོང་དེ་མགྱོགས་པ་ར་གསལ་བསྒྲགས་འབད་ནི་ཨིནམ་མ་ཚད་ཁྲིམས་ལུགས་དང་འཁྲིལ་ཏེ་བློན་པོ་གསརཔ་གི་གདམ་འཐུ་ཚུ་ཡང་མི་དབང་མངའ་བདག་རིན་པོ་ཆེ་ལུ་ཕུལ་འོང་ཟེར་ཨིན་མས། ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་12པའི་ནང་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གིས་ཁོའམ་མོ་རའི་ཡིག་ཚང་གི་གནས་ཡུན་མ་ཚང་པའི་ཧེ་མ་ཉུང་ཤོས་ཉིནམ་30གི་ཧེ་མ་ལས་བློན་ཆེན་ལུ་དགོངས་ཞུའི་ཞུ་ཡིག་ཕུལ་ཏེ་དགོངས་ཞུ་འབད་ཆོགཔ་དང་དགོངས་ཞུའི་ངོས་ལེན་མཛད་ནི་གི་དབང་ཚད་དེ་འབྲུག་རྒྱལཔོ་མཆོག་ལུ་ཡོད་ཟེར་ཨིན་མས། ད་རུང་བཅའ་ཁྲིམས་དང་འཁྲིལཝ་ད་ལྷན་རྒྱས་གཞུང་ཚོགས་ཀྱི་འཐུས་མི་གཅིག་གི་གོ་གནས་ཀྱི་ས་སྟོང་རེ་ཐོན་པ་ཅིན་ས་སྟོང་ཐོན་པའི་ཟླ་ཚེས་ལས་ཉིནམ་30གི་ནང་འཁོད་ས་སྟོང་བསུབ་དགོ་ཟེར་ཨིན་མས། ཏེ་རྩ་ཁྲིམས་ཆེན་མོའི་རྩ་ཚན་17པ་དང་ལྷན་རྒྱས་གཞུང་ཚོགས་ཀྱི་བཅའ་ཁྲིམས་2021ཅན་མའི་དོན་ཚན་16པ་དང་འཁྲིལ་བ་ཅིན་འབྲུག་རྒྱལཔོ་མཆོག་གིས་རྒྱལ་ཡོངས་ཚོགས་འདུའི་འཐུས་མི་ཚུ་གི་གྲས་ལས་བློན་ཆེན་གྱི་གྲོས་འདེབས་ཐོག་བློན་པོ་ཚུ་བསྐོ་བཞག་གནང་ནི་དང་ཡང་ཅིན་བློན་ཆེན་གྱི་གྲོས་འབུལ་ཐོག་བློན་པོའི་གོ་གནས་ལས་བཏོན་བཏང་ཆོག་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་འབདཝ་ཨིན། རྒྱལ་ཁབ་ཀྱི་ཕྱིའི་དངུལ་གསོག་འཇོག་འདི་དུས་ཅི་སྤྱི་ཟླ་7པ་ཚུན་ཚོད་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200མ་ལངམ་ཅིག་ལུ་ལྷོད་དེ་ཡོདཔ་ཨིན་མས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་མ་གཞི་ཕྱིའི་དངུལ་གསོག་འཇོག་འདི་ཧེ་མའི་ཟླཝ་དང་ཕྱདཔ་ད་དུམ་གྲ་ཅིག་གིས་མར་ཕབ་སོང་སྟེ་ཡོད་རུང་ཌོ་ལར་ས་ཡ་464ལུ་བཞག་དགོ་པའི་ཚད་གཞི་ཡོད་མི་ལས་མཐོ་སུ་སྦེ་ར་ཡོདཔ་ཨིན་མས། ཏེ་ད་རུང་བློན་པོ་གིས་གསུངས་མི་ནང་ནང་འདྲེན་མཐོ་སུ་སྦེ་འབད་མི་དང་དེ་གི་ནང་ལས་ཡང་ས་སྣུམ་ནང་འདྲེན་ལས་བརྟེན་ཕྱིའི་དངུལ་གསོག་འཇོག་ལུ་བྱིན་ཕོག་སྟེ་ཡོད་ཟེར་ཨིན་མས། སྤྱི་ཟླ་6པ་དང་7པའི་བར་ན་རྒྱལ་ཁབ་ཀྱི་ཕྱི་དངུལ་གསོག་འཇོག་དེ་ཌོ་ལར་ས་ཡ་31དེ་ཅིག་གིས་མར་ཕབ་སོང་ནུག། ཏེ་ཕྱི་དངུལ་གསོག་འཇོག་ལུ་གཙོ་བོ་ར་ནང་འདྲེན་ཚུ་ལས་བརྟེན་བྱིན་ཕོག་སྟེ་ཡོདཔ་ད་དེ་ཡང་ནང་འདྲེན་ཡོངས་བསྡོམས་ལས་ས་སྣུམ་ནང་འདྲེན་གྱི་བརྒྱ་ཆ་20མ་ལངམ་ཅིག་ཐོ་ཕོག་མི་དེ་མཐོ་ཤོས་ཅིག་ཨིན་མས། The same fuel amount that we ཨིམ་པོརཊ་འབདཝ་ད་གིས the price we are paying is much higher ལགས། ད་ཤ་ནང་ཅིག་ག་ར་གིས་མཁྱེན། ཏེ at one time the price of fuel, diesel had gone up to almost like 200 ngultrum per ཨ་ནི་ལི་ཊར་ནང་ཡར་སོ་ཡི་སྨོ་ལགས། ཏེ་གཞུང་གིས་སྦེ་ཏེ་ང་བཅས་པི་རའིསི་སཔོར་ཊི་འབད་ནི་དེ་གིས we still try to keep it below 100 བཞག་མི་འདི་ཨ་ནི་གིས་ཨིན་ཞུ་ནི་ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་ད་ལྟོ་ཚུན་ཚོད་ས་སྣུམ་གྱི་གོང་ཚད་ཕབ་ཆག་སྦེ་དངུལ་ཀྲམ་ཐེར་འབུམ་གཅིག་དང་ས་ཡ་800ལྷགཔ་ཅིག་འགྲོ་སོང་གཏང་དགོཔ་ཐོན་ཏེ་ཡོད་ཟེར་ཨིན་མས། དེ་བཟུམ་སྦེ་དངུལ་ཀྲམ་གྱི་གནས་གོང་མར་ཕབ་འགྱོ་མི་ལུ་བརྟེན་ནང་འདྲེན་གྱི་འགྲོ་སོང་ཚུ་ཡང་ཡར་སེང་སོང་སྟེ་ཡོདཔ་ཨིན་མས། དེ་མ་ཚད་ས་མཚམས་ཀྱི་ཁྲོམ་ཚུ་ནང་གཞུང་འབྲེལ་མེན་པའི་གོང་ཚད་བསྐྱར་ཞིབ་ལས་བརྟེན་ཏེ་ཡང་མ་དངུལ་གསོག་འཇོག་ལུ་ཐོ་ཕོག་སྟེ་ཡོདཔ་ཨིན་མས། དེ་ཡང་ཧེ་མའི་རྩིས་ལོ་ནང་དངུལ་ཀྲམ་ཐེར་འབུམ་གཅིག་དང་ས་ཡ་300ལྷགཔ་ཅིག་གནས་པའི་གཞུང་འབྲེལ་མེན་པའི་ནང་འདྲེན་དང་དངུལ་ཀྲམ་ཐེར་འབུམ་གསུམ་ལྷགཔ་ཅིག་གནས་པའི་ཕྱིར་ཚོང་འཐབ་སྟེ་འདུག། ཨིན་རུང་དངུལ་རྩིས་བློན་པོ་གིས་གསུངས་མི་ནང་ཕྱི་དངུལ་གསོག་འཇོག་འདི་ཉེན་ཁའི་ནང་འདྲེན་གྱི་རིན་གོང་ཚུ་བདག་འཛིན་ཚུགས་པའི་གནས་སྟངས་ནང་ཡོད་ཟེར་ཨིན་མས། ད་རེས་ཕྱི་དངུལ་གསོག་འཇོག་འདི་ཡུ་ཨེསི་ཌོ་ལར་ཐེར་འབུམ་གཅིག་དང་ས་ཡ་200མ་ལངམ་ཅིག་ཡོད་མི་དང་བསྟུན་ཁག་ཆེ་བའི་ཚད་གཞི་ལས་ལོག་ལྟབ་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། འཕྲལ་ཁམས་ཅིག་ཁར་སྤ་རོ་རྫོང་ཁག་ཁྲིམས་ཀྱི་འདུན་ས་ལས་མི་ངོམ་གསུམ་ལུ་འབྲུག་ལས་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ཚུ་བཀལ་ཡོད་པའི་འཁྲུན་ཆོད་བཏོན་ནུག། ཏེ་གནད་དོན་འདི་ཡང་སྤྱི་ལོ་2023སྤྱི་ཟླ་དྲུག་པའི་ནང་བེང་ཀོག་ལུ་སྦེ་ཐའི་ལེནཌ་གྱི་ཅ་དམ་འགོ་དཔོན་ཚུ་གིས་ཉེས་ཅན་ཅིག་བདག་འཛིན་འབད་ཤུལ་མ་ཐོན་ཡོདཔ་ཨིན་མས། ཏེ་དེ་གི་ཤུལ་ལས་ཞིབ་དཔྱད་ཚུ་འབད་མི་དང་བསྟུན་གཞན་མི་ཉེས་ཅན་གཉིས་ཡང་བདག་འཛིན་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ལུ་ཕྱི་དངུལ་ནག་ཚོང་དང་ལོག་འདྲེན་དེ་ལས་གདོང་བདའ་དང་འཇིགས་སྐུལ་འབད་ཡོད་པའི་ཉེས་འཛུགས་བཀལ་ནུག། འཁྲུན་ཆོད་དང་འཁྲིལཝ་ད་ཀརྨ་བཀྲ་ཤིས་ཀྱིས་སྤྱི་ལོ་2023སྤྱི་ཟླ་དྲུག་པའི་སྤྱི་ཚེས་23གྱི་ཚེ་སྤ་རོ་རྒྱལ་སྤྱིའི་གནམ་གྲུ་ཐང་ལས་སྦེ་འབྲུག་མཁའ་འགྲུལ་གྱི་གནམ་གྲུ་ནང་འཛུལ་ཏེ་བེང་ཀོག་ལུ་འགྱོ་ནུག་ཟེར་ཨིན་མས། ཏེ་ཁོ་ར་བེང་ཀོག་ལུ་ལྷོད་པའི་ཤུལ་མ་ཐའི་ལེནཌ་གྱི་འོང་འབབ་དང་ཅ་དམ་དབང་འཛིན་ཚུ་གིས་ཆང་གི་ཤོག་སྒྲོམ་གསུམ་ནང་ཡུ་ཨེསི་ཌོ་ལར་འབུམ་ཕྱེད་དང་ལྔ་འབག་ཡོདཔ་སྦེ་བདའ་ཟིན་ནུག། དེ་གི་ཤུལ་ལས་རྒྱལ་གཞུང་འབྲུག་གི་འགག་སྡེ་གིས་ཞིབ་དཔྱད་ཚུ་འབད་བའི་སྐབས་ཌོ་ལར་ཚུ་ཡང་ཀརྨ་བཀྲ་ཤིས་འདི་བེང་ཀོག་ལུ་མ་འགྱོ་བའི་ཧེ་མ་སྤ་རོ་ཤར་པ་ལུ་སྦེ་ཟླ་གོ་ཟེར་མི་མི་ངོམ་ཅིག་གིས་བྱིན་ཡོདཔ་སྦེ་མཐོང་ནུག། ད་རུང་འཁྲུན་ཆོད་དང་འཁྲིལ་བ་ཅིན་ཌོ་ལར་ཚུ་ཆང་གི་ཤོག་སྒྲོམ་ནང་འབག་ནི་ནང་ཀརྨ་བཀྲ་ཤིས་ཀྱི་ཨམ་སྲུ་ཆོས་སྐྱིད་དབང་མོ་གིས་རྒྱབ་སྐྱོར་ཚུ་འབད་ནུག་ཟེར་ཨིནམ་ད་མོ་ར་སྤ་རོ་གནམ་གྲུ་ཐང་ནང་བཞེས་སྒོ་སྐྱེལ་འདྲེན་གྱི་སྡེ་ཚན་ནང་ལཱ་འབད་མི་ཅིག་ཨིན་མས། དེ་གིས་སྦེ་མོ་གིས་འགྲུལ་པ་ཚུ་གནམ་གྲུ་ནང་མ་འཛུལ་བའི་ཧེ་མ་ཆང་གི་ཤོག་སྒྲོམ་ཚུ་གནམ་གྲུ་ནང་བཙུགས་ནི་གི་དོན་ལས་བཞེས་སྒོ་སྐྱེལ་འདྲེན་གྱི་ལམ་ལུགས་འདི་ལག་ལེན་འཐབ་ནུག་ཟེར་ཨིན་མས། ཏེ་ཀརྨ་བཀྲ་ཤིས་ལུ་འབྲུག་གི་ཉེས་འགེལ་ཁྲིམས་དེབ་ཀྱི་སྡེ་ཚན་279དང་འཁྲིལ་ཏེ་ཕྱི་དངུལ་ནག་ཚོང་འཐབ་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་དགུ་གི་འཁྲུན་ཆོད་བཏོན་ནུག། དེ་ལས་ཟླ་གོ་ལུ་འབད་བ་ཅིན་ནག་ཚོང་འཐབ་ནི་ནང་ལོག་འདྲེན་འབད་ཡོད་པའི་ཉེས་པ་ལུ་བཙོན་ཁྲིམས་ལོ་ལྔ་བཀལ་ནུག། མ་གཞི་ཆོས་སྐྱིད་དབང་མོ་ལུ་ཧེ་མ་ཚར་གཅིག་ཉེས་འགེལ་གྱི་ཉེས་ཁྲིམས་བཀལ་ཡོད་རུང་ཁྲིམས་ཀྱི་འདུན་ས་ལས་གདོང་བདའ་དང་འཇིགས་སྐུལ་འབད་ཡོད་པའི་ཉེས་འཛུགས་བཀལ་ཏེ་བཙོན་ཁྲིམས་ལོ་གསུམ་བཀལ་ཏེ་འདུག། ཏེ་ཁྲིམས་ཀྱི་འདུན་ས་དང་འཁྲིལ་བ་ཅིན་དངུལ་ཀྲམ་ས་ཡ་36དང་འབུམ་གསུམ་ལྷགཔ་ཅིག་ནག་ཚོང་འཐབ་ཡོདཔ་ལས་དབྱེ་རིམ་གཉིས་པའི་ཉེས་ཅན་ཕོག་ཟེར་ཨིན་མས། འབྲུག་གི་ཉེས་འགེལ་ཁྲིམས་དེབ་2004ཅན་མའི་དོན་ཚན་279དང་འཁྲིལཝ་ད་གལ་སྲིད་མི་ངོམ་ཅིག་གིས་གསང་བ་དང་ཁྲིམས་འགལ་གྱི་ཐོག་ལས་བཀག་དམ་ཅན་གྱི་ཅ་ལ་ཚུ་ཕྱིར་ཚོང་དང་ཡང་ཅིན་ནང་འདྲེན་འབད་བ་ཅིན་ནག་ཚོང་གི་ཉེས་སྐྱོན་ཨིནམ་བརྩི་དགོ་ཟེར་བཀོད་དེ་འདུག། ཏེ་ཁྲིམས་ཀྱི་འདུན་ས་ལས་འབད་བ་ཅིན་ཕྱི་དངུལ་འདི་མི་ངོམ་ཅིག་གིས་སེལ་སྟོན་འབད་དེ་འབག་ཆོག་པའི་ཚད་གཞི་ལས་བརྒལ་ཏེ་འདུག་ཟེར་ཨིན་མས། དེ་ཡང་འབྲུག་གི་ཅ་དམ་བཅའ་ཡིག་དང་སྒྲིག་གཞི་2017ཅན་མ་དང་འཁྲིལཝ་ད་མི་ངོམ་ཅིག་གིས་ཡུ་ཨེསི་ཌོ་ལར་10000ལས་བརྒལ་ཏེ་འབག་མི་ཆོག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་འཕྲལ་ཁམས་ཅིག་ཁར་འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ཚུ་ལས་ལོ་ལྟར་ཉམས་བཅོས་ཀྱི་དུས་ཚར་གཉིས་བཏོག་འབག་མི་གི་གནད་དོན་དེ་ཞིབ་དཔྱད་འབད་བའི་བསྒང་ར་འདུག། ཏེ་གནད་དོན་འདི་ལས་བརྟེན་རྩིས་ཁྲ་འཆང་མི་54,000ལྷགཔ་ཅིག་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ཏེ་དངུལ་ཁང་ལྟེ་བ་འདི་གིས་གནད་དོན་འདི་ནང་ག་དེམ་ཅིག་སྦེ་སྣང་མེད་ཀྱི་འཛོལ་བ་དང་ནང་འཁོད་ཀྱི་སྟབས་མ་བདེཝ་དེ་ལས་སྒྲིག་གཞི་ཚུ་ལས་འགལ་ཡོདཔ་སྦེ་མཐོང་པ་ཅིན་དང་ལེན་ཚུ་འབད་ནི་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གི་རྩིས་ཁྲ་འཆང་མི་ལ་ལུ་ཅིག་ལོ་ལྟར་གྱི་འཐུས་བཏོག་འབག་ཐངས་ལུ་བལྟ་སྟེ་དབུགས་སྒམ་དགོཔ་ཐོན་ཏེ་འདུག། དེ་ཡང་ཁོང་ཆ་ཁྱབ་ལུ་ཁོང་རའི་རྩིས་ཁྲ་ནང་ལས་ཅ་ཆས་དང་ཞབས་ཏོག་གི་ཁྲལ་བརྒྱ་ཆ་5བརྩིས་ཏེ་དངུལ་ཀྲམ་157.5བཏོག་འབག་ཡོད་པའི་བརྡ་འཕྲིན་ཚུ་ལྷོད་ནུག། ཨིན་རུང་ཁོང་ལ་ལུ་ཅིག་ནང་འཐུས་ཚུ་ཚར་གཉིས་བཏོག་འབག་ཡོདཔ་སྦེ་མཐོང་ཡོདཔ་ལས་དབུགས་སྐམ་དགོཔ་ཐོན་ནུག། དེ་གིས་སྦེ་ཁོང་ཆ་ཁྱབ་ཀྱིས་གནད་དོན་འདི་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་ནུག། ཏེ་སྤྱི་ཟླ་འདི་གི་སྤྱི་ཚེས་2ཀྱི་ཚེ་དངུལ་ཁང་གི་ཧོངས་ལས་མི་སྡེ་བརྡ་བརྒྱུད་བརྒྱུད་དེ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཡོད་མི་ལུ་བཟོད་གསོལ་འབད་དགོ་པའི་ཞུ་བ་འབད་ནུག། ད་རུང་དངུལ་ཁང་དེ་གིས་དགོས་མཁོ་དང་མ་འཁྲིལ་བར་འཐུས་བཏོག་འབག་མི་ཚུ་ལོག་བཙུགས་བྱིན་ནི་སྦེ་ཡང་བཀོད་ནུག། ཏེ་ཉིནམ་གཉིས་ཀྱི་རྒྱབ་ལས་དངུལ་ཁང་དེ་གིས་འཐུས་ཚར་གཉིས་བཏོག་འབག་མི་དེ་ཡང་སྤྱི་ཟླ་བདུན་པའི་སྤྱི་ཚེས་31གི་ཚེ་ལམ་ལུགས་འདི་དུས་རྒྱུན་གྱི་དུས་མཐུན་འབད་བའི་སྐབས་འཛོལ་བ་བྱུང་ནུག་ཟེར་བཤད་ཅི། དེ་གིས་སྦེ་འཐུས་ཚར་གཉིས་བཏོག་འབག་ཡོད་མི་ཚུ་ངོས་འཛིན་འབད་དེ་ཏི་རུ་ཚུ་ལོག་བཙུགས་བྱིན་ཡི་ཟེར་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་བསྐྱར་ཞིབ་འབད་བའི་སྐབས་འཛོལ་བ་སྦོམ་སྦེ་ར་ཡོདཔ་སྦེ་མཐོང་པ་ཅིན་དངུལ་ཁང་དེ་ལུ་ཉེས་བྱ་ཚུ་བརྩིས་ཏེ་དང་ལེན་འབད་འོང་ཟེར་ཨིན་མས། དེ་དང་གཅིག་ཁར་དུས་ཅི་སྤྱི་ཟླ་བཞི་པའི་ནང་དངུལ་ཁང་ལྟེ་བ་གིས་འབྲུག་གི་དངུལ་ཁང་ལུ་འཛིན་སྐྱོང་དང་ཚད་འཛིན་ལམ་ལུགས་ནང་འཛོལ་བ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་200ལྷགཔ་ཅིག་བཀལ་ཡོདཔ་ཨིན། དེ་ཡང་ལམ་ལུགས་སྤོ་སོར་འབད་བའི་སྐབས་འཛོལ་བ་བྱུང་ཡོདཔ་ལས་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་ཕར་ཚུར་བཏང་ཡོད་མི་ལུ་བརྟེན་ཏེ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱིས་སྙན་ཞུ་ཕུལཝ་ཨིན། བུམ་ཐང་རྫོང་ཁག་ཨུ་ར་རྒེད་འོག་ཏང་སི་བི་སྤྱི་འོག་ནང་གཟའ་ལྷགཔ་གི་ཕྱི་རུ་ཆུ་རུད་ཅིག་ཐོན་ཏེ་ཆུ་མཛོད་དང་ཆུ་དོང་ཚུ་ཆག་ད་ཡོདཔ་ལས་ད་རེས་ཁྱིམ་གུང་པ་55དེ་ཅིག་ནང་ནོར་སེམས་ཅན་ཚུ་འཐུང་ཆུ་བཏོན་ཏོག་ཏོ་མེདཔ་འདུག། མ་གཞི་ད་རེས་གནས་སྐབས་ཀྱི་འཐུང་ཆུ་ཅིག་བཏོན་ཏེ་ཡོད་རུང་མི་ཚུ་ལུ་ཡུན་བརྟན་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ཚུ་ལངས་ཏེ་འདུག། ཏང་སི་བི་སྤྱི་འོག་གི་འཐུང་ཆུ་འདི་སྤྱི་ལོ་2021ལུ་མི་སེར་ཚུ་ལུ་འཐུང་ཆུ་གཙང་སྦྲ་དང་ཉེན་སྲུང་ལྡནམ་སྦེ་བཀྲམ་ནི་སྦེ་བདེ་སྲུང་ཆུའི་གཙོ་རིམ་ལས་འགུལ་གྱི་འོག་ལུ་གསརཔ་བཏོན་ཡོདཔ་ཨིན་མས། ཏེ་མི་ཚུ་གིས་ཧེ་མའི་ལོ་ལྔ་ལྷགཔ་ཅིག་གི་རིང་འཐུང་ཆུའི་དཀའ་ངལ་མ་ཐོན་པར་ཡོད་རུང་གཟའ་ལྷགཔ་གི་ཕྱི་རུ་ཆརཔ་ཤུགས་སྦེ་རྐྱབ་པའི་ཤུལ་དགའ་དྲགས་ལུ་ཆུ་རུད་ཅིག་ཐོན་མི་དེ་གིས་འཐུང་ཆུ་བཀྲམ་སྤེལ་ལུ་ཐོ་ཕོག་ཡོདཔ་ཨིན་མས། ཨིན་རུང་ད་རེས་གནས་སྐབས་ཀྱི་ཐབས་ལམ་ཅིག་སྦེ་ཆུའི་རྐ་སོ་སོ་ཅིག་ནང་ལས་ཆུ་དོང་ཚུ་མཐུད་ཡོད་རུང་ཆུ་བཙག་ནི་གི་མཐུན་རྐྱེན་མེདཔ་ལས་ཆུ་བསུབ་ནི་གི་ཉེན་ཁ་འདུག་ཟེར་བཤད་ཅི། ཡར་ལས་ཆུ་བསགས་བཏང་ནི་གི་དེ་ཐབས་ཤེས་འདི་ཚུ་ལེགས་ཤོམ་མེད་ནི་དེ་གིས་ད་མར་ཡར་ལས་ཨ་ནི་རག་རོག་འདི་ཚུ་འཛུལ། དེ་ལས་ཆུ་གི་པའིཔ་ནང་ལས་ཕར་འཛུལ། དེ་ལས་ག་ཏེ་ཐོག་ལུས་འོང་ག་ང་བཅས་ཀྱིས་སླབ་མི་ཤེས་པས་ལགས། ཨ་ནི་འབད་ནི་དེ་གིས་བར་ན་ལས་ཕར་ཐོག་ལུས་པ་ཅིན་ཨ་ནི་འདི་དཀའ་ངལ་གནམ་མེད་ས་མེད་སྦོམ་འབྱུང་ནི་བཟུམ་ཅིག་ཚོར་ཡི་ལགས། ང་བཅས་ནཱ་གཡུས་ཁ་འདི་ཅིག་ཨ་ནི་སྒོ་ནོར་སེམས་ཅན་ལས་བརྟེན་ཏེ་སྡོད་དགོ། དེ་ལས་ཅིག་སོ་ནམ་གྱི་ལཱ་ལུ་བརྟེན་ཏེ་སྡོད་དགོ། ཨ་ནི་འབད་ནི་དེ་གིས་ཆུ་དགོ་པས་ལགས། དེ་ལས་ཕྲན་བྱུང་ར་གཞུང་གིས་སྐྱིད་སྡུག་ཅིག་གཟིགས་གནང་སྦེ་ཕྲན་གྱིས་ཨ་ནི་མགྱོགས་པ་ར་བཟོ་ཚུགས་པ་ཅིན་ཏེ་ཨ་ནི་དཀའ་ངལ་སེལ་ཚུགས་ནི་བཟུམ་ཅིག་འདུག་ལགས། དེ་དང་གཅིག་ཁར་རྫོང་ཁག་དང་རྒེད་འོག་གི་འགོ་དཔོན་ཚུ་གིས་ཆུ་རུད་ཐོན་ས་ལུ་ལྟ་སྐོར་འབད་དེ་ཞིབ་དཔྱད་ཚུ་འབད་ནུག། དེ་འབདཝ་ལས་རྫོང་ཁག་གི་ས་གནས་གཞུང་སྐྱོང་དང་རྐྱེན་ངན་འཛིན་སྐྱོང་ལས་ཁུངས་ལས་འཐུང་ཆུ་ཉམས་བཅོས་འབད་ནི་མ་དངུལ་ལེན་ནིའི་དོན་ལུ་ཆུ་རུད་ཀྱི་སྙན་ཞུ་དེ་ཕུལ་ནི་སྦེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བུམ་ཐང་ལས་འཕྲིན་ལས་རྡོ་རྗེ་གི་གནས་ཚུལ་དེ་སངས་རྒྱས་མཚོ་མོ་གིས་སྙན་ཞུ་ཕུལཝ་ཨིན། རྩོད་དཔོན་ཡོངས་ཁྱབ་ཡིག་ཚང་གིས་ཧེ་མའི་རྩིས་ལོ་ནང་སྨྱོ་རྫས་ནག་ཚོང་དང་འབྲེལ་བའི་རྩོད་གཞི་འཛིན་སྐྱོང་འཐབ་མི་ཡོངས་བསྡོམས་ལས་བརྒྱ་ཆ་80དེ་ཅིག་སྨྱོ་རྫས་SP པླཱས་ཀྱི་གནད་དོན་ཚུ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གི་ལོ་བསྟར་སྙན་ཞུ་དང་འཁྲིལ་བ་ཅིན་རྩིས་ལོ་འདི་ནང་སྨྱོ་རྫས་དང་འབྲེལ་བའི་གནད་དོན་ཁག་400དེ་ཅིག་ཐོ་བཀོད་འབད་དེ་ཡོདཔ་ཨིན་མས། རྩིས་ལོ་2025དང་2026ལུ་རྩོད་དཔོན་ཡོངས་ཁྱབ་ཡིག་ཚང་གིས་སྨྱོ་རྫས་དང་སེམས་ཁམས་འཁྲུག་རྫས་ནག་ཚོང་གི་གནད་དོན་279འཛིན་སྐྱོང་འཐབ་ནུག། ཏེ་སྨྱོ་རྫས་SP པླཱས་ཀྱི་གནད་དོན་220འཛིན་སྐྱོང་འཐབ་མི་དེ་སྨྱོ་རྫས་ནག་ཚོང་གི་གནད་དོན་མཐོ་ཤོས་ཅིག་ཨིན་མས། དེ་ལས་སྨྱོ་རྫས་བྲའུན་ཤུ་གར་དང་ཧེ་རོ་ཨིན་ཚུ་འབད་བ་ཅིན་གནད་དོན་ཁག་31ནང་དང་ཨེན་10དེ་གནད་དོན་ཁག་28ནང་བདག་འཛིན་ཏེ་འདུག། ཏེ་གནས་ཚུལ་གྱི་སྙན་ཞུ་ཚུ་དང་འཁྲིལཝ་ད་ས་མཚམས་ཚུ་བརྒལ་ཏེ་ཡོད་མི་དང་མཁོ་འདོད་བསྐྱེད་མི་མང་སུ་སྦེ་ཡོད་མི་དེ་ལས་ཁེབ་ས་འགྱོ་དྲགས་སྦེ་བཟོ་མི་ཚུ་ལུ་བརྟེན་སྨྱོ་རྫས་SP པླཱས་ཚུ་ནག་ཚོང་འཐབ་ནི་ནང་ལྷན་ཐབས་འབད་དེ་འདུག་ཟེར་ཨིན་མས། ད་རུང་རྩོད་དཔོན་ཡོངས་ཁྱབ་ཡིག་ཚང་གིས་རྩིས་ལོ་འདིའི་ནང་སྨྱོ་རྫས་ལོག་སྤྱོད་འབད་མི་གི་གནད་དོན་70ལྷགཔ་ཅིག་ཡང་ཐོ་བཀོད་འབད་དེ་འདུག། དེ་དང་གཅིག་ཁར་སྨྱོ་རྫས་ཤུགས་ཅན་གྱི་གནད་དོན་31དང་ཤུགས་མེད་པའི་སྨྱོ་རྫས་ཀྱི་གནད་དོན་284ཐོན་ཏེ་འདུག། ཏེ་སྨྱོ་རྫས་ཤུགས་ཅན་གྱི་རིགས་ནང་བྲའུན་ཤུ་གར་དང་ཧེ་རོ་ཨིན་ཚུ་ཚུད་དོ་ཡོདཔ་ད་ཤུགས་མེད་པའི་རིགས་ནང་འབད་བ་ཅིན་ཀེ་ཧང་བཟུམ་མའི་སྨྱོ་རྫས་ཚུ་ཚུད་དོ་ཡོདཔ་ཨིན་མས། དེ་གིས་སྦེ་གནད་དོན་ཚུ་སེལ་ནི་གི་དོན་ལས་ཁྲིམས་སྲུང་འགག་སྡེ་གིས་སྨྱོ་རྫས་ཞིབ་དཔྱད་ཀྱི་སྡེ་ཚན་ཚུ་ལོགས་སུ་སྦེ་ར་གཞི་བཙུགས་འབད་དེ་སྦྱོང་བརྡར་འབད་དེ་ཡོད་པའི་སྨྱོ་རྫས་བརྟག་དཔྱད་ཀྱི་རོགས་ཆས་ཚུ་ཡང་བཙུགས་ཏེ་འདུག། དེ་བཟུམ་སྦེ་ཁྲིམས་སྲུང་འགག་སྡེ་གི་ཧོངས་ལས་ཚོང་འབྲེལ་གྱི་དེད་གཡོགཔ་དང་གཞན་མི་ཚུ་ལུ་ངེས་པར་དུ་སྨྱོ་རྫས་ཀྱི་བརྟག་དཔྱད་ཚུ་ཡང་འགོ་འདྲེན་འཐབ་དོ་ཡོདཔ་ཨིན་མས། ཏེ་རྩོད་དཔོན་ཡོངས་ཁྱབ་ཡིག་ཚང་གིས་ཡང་སྨྱོ་རྫས་དང་འབྲེལ་བའི་རྩོད་གཞི་ཚུ་ཁྱད་རིག་དང་ལྡནམ་སྦེ་རྩོད་བཤེར་འབད་ནི་ནང་ཁྲིམས་ཀྱི་ཁྱད་ཆོས་ཚུ་བྱིན་ནི་གི་དོན་ལས་སྨྱོ་རྫས་བཀག་ཐབས་དང་རྩོད་བཤེར་གྱི་སྡེ་ཚན་ཅིག་གཞི་བཙུགས་འབད་དེ་འདུག། མ་གཞི་རྒྱལ་ཁབ་ནང་སྨྱོ་རྫས་དང་འབྲེལ་བའི་གནད་དོན་ཚུ་ལུ་གདོང་ལེན་འབད་ནི་གི་དོན་ལས་ཐབས་ལམ་ཚུ་བཏོན་ཏེ་ར་ཡོད་རུང་དབང་འཛིན་ཚུ་གིས་བཤད་མི་ནང་སྨྱོ་རྫས་ལོག་སྤྱོད་དང་ནག་ཚོང་གི་གནད་དོན་ཚུ་ཐོན་ཏེ་ར་ཡོད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་སློབ་ཕྲུག་སྤྱོད་ལམ་གྱི་སྲིད་བྱུས་2026ཅན་མ་འདི་བརྒྱུད་དེ་བང་བཙོང་མི་བཀག་ཐབས་ཀྱི་གཞི་བཀོད་དེ་སྒྲིང་སྒྲིང་བཟོ་དོ་ཡོདཔ་ཨིན་མས། ཏེ་སྲིད་བྱུས་འདི་གིས་སློབ་གྲྭ་ཚུ་ནང་བང་བཙོང་ཡོད་མི་ཚུ་ལུ་ཕན་ཐོགས་ཡོདཔ་སྦེ་ངོས་ལེན་འབད་ནི་དང་འགན་འཁྲི་བཀལ་ནི་དེ་ལས་སློབ་གྲྭ་ཚུ་ནང་དཔེ་ཆ་ཉེན་སྲུང་དང་ལྡནམ་སྦེ་ལྷབ་སའི་ས་གོ་ཅིག་སྦེ་བཟོ་ནིའི་དོན་ལུ་ཨིན་མས། ཏེ་གནད་དོན་འདི་ཡང་གནས་ཚུལ་ཞལ་འཛོམས་ཅིག་ཚོགས་པའི་སྐབས་འཕྲལ་ཁམས་ཅིག་ཁར་ལུང་བསྟན་ཟམ་པ་སློབ་གྲྭ་ནང་བང་བཙོང་མིའི་སྐོར་ལས་དྲི་བ་བཀོད་པའི་ལན་སྦེ་ཤེས་རིག་དང་རིག་རྩལ་གོང་འཕེལ་བློན་པོ་གིས་གསུངས་ནུག། འདི་དང་གཅིག་ཁར་ལུང་བསྟན་ཟམ་པ་སློབ་གྲྭ་ནང་བང་བཙོང་མིའི་གནད་དོན་ནང་གྲལ་ཁར་གཏོགས་མི་སློབ་ཕྲུག་ཚུ་ཡང་སློབ་གྲྭ་སོ་སོ་ཚུ་ནང་བཏང་ནི་ཟེར་ཨིན་མས། ད་སྲིད་བྱུས་ནང་འདི་ད་རུང་ང་བཅས་ཀྱི་Zero Tolerance to Bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱི་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་ཐེབས་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། ཐུབ་བསྟན་སྙན་གྲགས་ཀྱིས་འབྲུག་གི་ཧོངས་ལས་ད་རེས་འགོ་དང་པ་འགོ་འདྲེན་འཐབ་ནི་ཨིན་མི་Eurovision Contest Asia ཟེར་མི་ཞབས་ཁྲའི་འགྲན་བསྡུར་ནང་བཅའ་མར་གཏོགས་ནི་ཨིན་མས། ཏེ་དེ་ཡང་ཁོ་གིས་འབྲུག་སྒྲ་ཟེར་མི་འབྲུག་གི་རྒྱལ་ཡོངས་ཀྱི་གནས་ཚད་ཁར་འབད་མི་གདམ་འཐུའི་ལས་རིམ་གྱི་མཐའ་དཔྱད་འགྲན་བསྡུར་ནང་ལས་རྒྱལ་ཁ་ཐོབ་པའི་ཤུལ་ལུ་ཨིན་མས། སྐྱེས་ལོ་24ལང་མི་ཐུབ་བསྟན་སྙན་གྲགས་ཀྱིས་འབྲུག་སྒྲ་ཟེར་མི་རྒྱལ་ཡོངས་ཀྱི་གནས་ཚད་ཁར་འབད་མི་གདམ་འཐུའི་ལས་རིམ་གྱི་མཐའ་དཔྱད་འགྲན་བསྡུར་ནང་ལས་རྒྱལ་ཁ་ཐོབ་ཡོདཔ་ཨིན། ཏེ་ཁོ་ར་འབད་རུང་ཟླཝ་ལས་བཅད་དེ་སྦྱང་བ་དང་སྦྱོང་བརྡར་ཚུ་མ་བཏུབ་བཏུབ་སྦེ་འབད་བའི་ཤུལ་མ་གྲུབ་འབྲས་དེ་སྦེ་སྟོན་ཚུགས་མི་ལུ་བརྟེན་སེམས་དགའ་སྟེ་འདུག། ང་གནམ་མེད་ས་མེད་སེམས་དགའ་ཡི་ལགས། ཏེ་ང་མནོ་བསམ་ར་མ་བཏང་ལགས། ང་ཨ་ནི་བཟུམ་ཅིག་གི་གནས་སྟངས་ནང་ལྷོད་འོང་ཟེར། ཏེ་ང་འདི་མནོ་ར་མ་ཚུགས་ལགས། དེ་འབདཝ་ད་ང་གནམ་མེད་ས་མེད་སེམས་དགའ་ཡི་ལགས། ང་ཨེམ་ཅིག་ལྷབ་ག་ནི་ལྷབ་མི་ཤེས་པས་ལགས། དེ་བཟུམ་སྦེ་ར་ཨང་གཉིས་པ་འདི་སངས་རྒྱས་ལྷ་སྒྲོན་བེནཌ་ཟེར་མི་སྡེ་ཚན་འདི་གིས་ཐོབ་ནུག། ཏེ་ཨང་གསུམ་པ་འདི་སྦས་ཡུལ་301ཟེར་མི་སྡེ་ཚན་གྱིས་ཐོན་ཡོདཔ་ད་ཀརྨ་སྒྲུབ་ཆུ་གིས་ཨང་བཞི་པ། དེ་བཟུམ་སྦེ་ར་དཔལ་ལྡན་དབང་ཕྱུག་གིས་ཨང་ལྔ་པ་ཐོན་ཡོདཔ་ཨིན་མས། དེ་འབད་ནི་དེ་གིས་ཐུབ་བསྟན་སྙན་གྲགས་ཀྱི་ཞབས་ཁྲ་ལྷ་ཡི་སྲས་མོ་ཟེར་མི་དེ་དུས་ཅི་སྤྱི་ཟླ་11པའི་ནང་བེང་ཀོག་ལུ་སྦེ་འགོ་འདྲེན་འཐབ་ནི་ཨིན་མི་Eurovision Song Contest Asia ཟེར་མི་ཞབས་ཁྲའི་འགྲན་བསྡུར་ནང་སྤྱན་འབུལ་ཕུལ་ནི་ཨིན་མས། དེ་གི་དོན་ལས་ཤུལ་མའི་ཟླ་ངོ་གཉིས་ཀྱི་རིང་ལུ་གྲ་སྒྲིག་དང་སྦྱང་བ་ཚུ་ཡང་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་བདེ་སྒྲོན་དཔལ་འཛོམས་དང་དཔལ་ལྡན་དབང་ཕྱུག་གི་གནས་ཚུལ་དེ་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལྕང་གླིང་མའི་ཐང་ནང་ལུ་སྦེ་འགོ་འདྲེན་འཐབ་མི་AFC Challenge League གི་སྔོན་འགྲོའི་རྩེད་འགྲན་ནང་སྤ་རོ་FC གིས་ཨབ་གྷ་ནི་སི་ཐན་ལས་ཨ་བུ་མུས་ལིམ་ཕེ་ར་FC གི་སྡེ་ཚན་ལས་གོལ་2དང་ཀླད་ཀོར་སྦེ་རྒྱལ་ཁ་ཐོབ་ཡོདཔ་ཨིན། ཏེ་དེ་ཡང་སྤ་རོ་FC གིས་བར་མཚམས་མ་ལེན་པའི་ཧེ་མ་གོལ་1དང་བར་མཚམས་ཀྱི་ཤུལ་ལས་ད་རུང་ར་གོལ་1བཙུགས་ཡོདཔ་ཨིན། ཏེ་སྤ་རོ་FC གིས་ད་རེས་ཨ་བུ་མུས་ལིམ་ཕེ་ར་FC ལས་ཚར་གཉིས་རྒྱལཝ་ཨིན་མས། ཏེ་སྡེ་ཚན་དེ་གིས་ད་རེས་ཀྱི་ཟླ་མཇུག་ཁར་འགོ་བཙུགས་ནི་ཨིན་མི་སྡེ་ཚན་གྱི་གནས་རིམ་ནང་རྩེད་འགྲན་འབད་ནི་གི་གོ་སྐབས་ལེན་ཚུགས་མི་དང་བསྟུན་ད་རེས་འབད་བའི་སྒང་ལས་བྱིའུ་བྱེ་ས་ར་ཚར་གསུམ་གོ་སྐབས་ཐོབ་ཨིན་མས། ཏེ་སྡེ་ཚན་འདི་གི་གནས་རིམ་ནང་ཨེ་ཤི་ཡ་ལུང་ཕྱོགས་ནང་ལས་རྐང་རྩེད་ཀྱི་སྡེ་ཚན་དྲག་ཤོས་དགུ་གིས་དོ་འགྲན་འབད་ནི་ཨིན་མས། ད་རེས་ཀྱི་བདུན་ཕྲག་གནས་ཚུལ་ཚུ་དེམ་ཅིག་སྦེ་ཕུལ་ཚརཝ་ཨིན། གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་མཁའ་འགྲོའི་ལས་འཛིན་ཚད་ཀྱིས་སྤྱི་ཟླ་8པའི་གི་སྤྱི་ཚེས་29ལས་སྤྱི་ཟླ་9པའི་གི་སྤྱི་ཚེས་2ཚུན་མི་ངོམ་རེ་ལུ་འཐུས་དངུལ་ཀྲམ་80000སྦེ་ཞག་བཞི་དང་ཉིནམ་ལྔ་གི་དོན་ལུ་ཐད་ཀར་དུ་འབྲུག་ལས་ཧ་ནོའི་བརྒྱུད་དེ་ཝེཊ་ནམ་ལུ་དམིགས་བསལ་ངལ་གསོ་དང་འབྲེལ་ལྟ་བཤལ་ལས་རིམ་ཅིག་འགོ་འདྲེན་འཐབ་ནི་ཟེར་ཨིན་མས། ཤོག་འཛིན་འདི་གིས་འབྲུག་ལས་ཝེཊ་ནམ་དང་ཝེཊ་ནམ་ལས་འབྲུག་ཚུན་འཕུར་འགྲུལ་འབད་ཚུགས་ནི་མ་ཚད་སྤྱོད་ཐམ་འཛུལ་འཐུས་སྐྱེལ་འདྲེན་བཟའ་འཐུང་དང་སྡོད་གནས་དེ་ལས་ལམ་སྟོན་པ་ཡང་ཨིང་ལིཤ་སླབ་ཤེས་མི་ཡོད་ཟེར་ཨིན་མས། འདི་གིས་ཡང་མ་ཚད་བེསི་ཕེར་ལས་ཨ་ལུ་ན་ཆུང་ཨིན་པ་ཅིན་33%མར་ཕབ་དང་དེ་བཟུམ་སྦེ་གསར་སྐྱེས་ཨིན་པ་ཅིན་90%མར་ཕབ་ཀྱི་ཞབས་ཏོག་ཡོད་ཟེར་ཨིན་མས། ས་ཐོ་དག་པ་ཅིག་ལས་བརྒལ་མེདཔ་ལས་སྤྲོ་བ་ཡོད་མི་ཚུ་གིས་སྤྱི་ཟླ་8པའི་གི་སྤྱི་ཚེས་19གི་ནང་འཁོད་ཤོག་འཛིན་ཚུ་མཁོ་མངགས་འབད་གནང་ཟེར་ཨིན་མས། ཁ་གསལ་དང་ཤོག་འཛིན་མཁོ་མངགས་ཀྱི་དོན་ལུ་1797802་དང་གློག་འཕྲིན་ཁ་བྱང་tenzin.tso@bhutanairlines.bt དང་info@bhutanairlines.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཕོ་ཆུ་མོ་ཆུ་ལྟ་བཤལ་ལས་སྡེ་གིས་སྤྱི་ཟླ་9པའི་གི་སྤྱི་ཚེས་6ལས་17ཚུན་ཉིན་གྲངས་11གི་རིང་ཕུན་ཚོགས་གླིང་ལས་བག་གྲོ་ར་ཚུན་བཱསི་དང་བག་གྲོ་ར་ལས་ལྡི་ལི་བརྒྱུད་དེ་གནམ་གྲུའི་ནང་ལུ་སྦེ་ལ་དྭགས་ཀྱི་གནས་ཁྱད་པར་ཅན་ཁྲི་བཟང་ལྷ་ཁང་དང་རྩེ་མོ་ལྷ་ཁང་ལ་སོགས་པ་ཚུ་མཇལ་ནི་གི་དོན་ལུ་གནས་སྐོར་འཁྱིད་ནི་ཟེར་ཨིན་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་ཐི་རི་སི་ཊར་ཟ་ཁང་དང་སྐྱེལ་འདྲེན་དེ་ལས་ལྟ་བཤལ་ཉམས་མྱོང་ཅན་གྱི་ཞབས་ཏོག་ཚུ་ཡོདཔ་མ་ཚད་ས་ཁོངས་འདི་ནང་གནས་སྐོར་འགྱོ་བའི་གི་སྐབས་སྟབས་བདེ་ཏོག་ཏོ་སྦེ་སྣུམ་འཁོར་ཊོ་ཡོ་ཊ་ཨི་ནོ་ཝ་ཡོདཔ་ལས་མཇལ་འདོད་ཡོད་མི་འབྲུག་མི་ཚུ་གིས་77328235ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་Special Rebate Scheme2.0ཟེར་མི་གཞི་བཙུགས་འབད་དེ་ཡོདཔ་ད་དེ་ལས་བརྟེན་ཚོང་མགྲོན་པ་ཚུ་གིས་རང་སོའི་སྐྱིན་འགྲུལ་ཚུ་བཏབ་ཚུགས་ནི་ལུ་ཁེ་ཕན་ཡོད་ཟེར་ཨིན་མས། ཐབས་ལམ་དེ་ཡང་སྐྱིན་འགྲུལ་རྙིངམ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་མི་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་བཟོ་ཡོད་པའི་དགེ་ཧུའི་ལམ་ལུགས་གནས་ཏེ་ཁྱད་ཆོས་ཚང་མི་ཚུ་གིས་རྐྱངམ་ཅིག་གོ་སྐབས་ཐོབ་ཚུགས་ཟེར་མས། སྐྱིན་འགྲུལ་དེ་སྤྱི་ལོ་2019སྤྱི་ཟླ་12པའི་ཧེ་མ་ལས་ལེན་ཡོད་པ་ཅིན་ཚོང་མགྲོན་པ་ཚུ་གིས་སྐྱིན་འགྲུལ་ལྷག་ལུས་རྐྱངམ་ཅིག་སྤྲོད་ཐོག་ལས་སྐྱིན་འགྲུལ་དུས་མཐུན་འབད་ཚུགས་ནི་དང་ཁྱོད་རའི་སྐྱིན་འགྲུལ་ལས་10་དེ་ཅིག་མར་ཕབ་སྦེ་བྱིན་ནི། དེ་ལས་སྐྱིན་འགྲུལ་ལེན་མི་མི་ངོམ་དེ་ཤི་རྐྱེན་ཡང་ན་བཙོན་ཁྲིམས་ཕོག་མི་དབང་འཛིན་ཚུ་གིས་འཚོལ་མ་ཐོབ་པར་ཡོད་མི་ཚུ་ལུ་སྐྱིན་འགྲུལ་50་དེ་ཅིག་མར་ཕབ་སྦེ་བྱིན་ནི་ཟེར་མས། ག་དེམ་ཅིག་སྦེ་ཁྱོད་རའི་སྐྱིན་འགྲུལ་དེ་མི་ངོམ་སོ་སོ་ལུ་སྤོ་སོར་འབད་བ་ཅིན་སྐྱིན་འགྲུལ་གྱི་སྐྱེད་ལས་30་མར་ཕབ་འབད་དེ་བྱིན་ནི་ཟེར་མས། ཚོང་མགྲོན་པ་ཚུ་གིས་ཞབས་ཏོག་དེ་ཐད་ཀར་དུ་ཐོབ་ཟེར་མེན་པར་འབྲུག་རྒྱལ་ཉེན་སྲུང་ལས་འཛིན་ཚད་ཀྱིས་སྐྱིན་འགྲུལ་ཚུ་བརྟག་ཞིབ་འབད་དེ་འོས་འབབ་ཡོདཔ་མེདཔ་ཚུ་བལྟ་འོང་ཟེར་མས། ཁ་གསལ་གྱི་དོན་ལུ་www.ricb.bt དང་ཡང་ན་འཇམ་དཔལ་དབང་ཕྱུག་དང་གཅིག་ཁར་1762་45་དང་རྒྱལམོ་རྡོ་རྗེ་དང་གཅིག་ཁར་17980812། ལུང་བསྟན་དགྲ་ལྷ་དང་གཅིག་ཁར་17697003། དེ་ལས་རིག་འཛིན་རྣམ་རྒྱལ་དང་གཅིག་ཁར་17772186། དེ་བཟུམ་སྦེ་དངོས་གྲུབ་དབང་མོ་དང་གཅིག་ཁར་17910550ནང་ལུ་འབྲེལ་བ་འཐབ་གནང་ཟེར་མས། སྤུ་ན་གཙང་ཆུ་གློག་མེ་ལས་འགུལ་དབང་འཛིན་གྱིས་གཡོག་གི་ས་སྟོང་དག་པ་ཅིག་གསལ་བསྒྲགས་འབད་ཡོད་མིའི་དོན་ལུ་ཕྱིར་སེལ་གྲུབ་མི་མིང་ཐོ་གསལ་བསྒྲགས་འབདཝ་ཨིན། ཕྱིར་སེལ་གྲུབ་ཡོད་མི་ཚུ་གིས་གདམ་འཐུའི་དྲི་བ་དྲིས་ལན་གྱི་སྐབས་ལུ་འབྲེལ་ཡོད་ཡིག་ཆ་དང་ལག་ཁྱེར་གྱི་སྒྲ་ངོ་མ་འབག་འོང་དགོ་ཟེར་ཨིནམ་ད་ག་དེམ་ཅིག་སྦེ་དེ་གི་སྐབས་ལུ་དགོས་མཁོའི་ཡིག་ཆ་ངོ་མ་ཚུ་གསལ་སྟོན་འབད་མ་ཚུགས་པ་ཅིན་གདམ་འཐུའི་དྲིས་ལན་གྱི་ནང་ལུ་བཅའ་མར་གཏོགས་མི་བཅུག་ཟེར་མས། ཕྱིར་སེལ་གྲུབ་ཡོད་མིའི་ཐོ་དང་གདམ་འཐུའི་དྲི་བ་དྲིས་ལན་གྱི་ཚེས་གྲངས་དེ་ལས་གཞན་གནད་དོན་ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.phpa1.gov.bt ནང་ལུ་གཟིགས་གནང་ཟེར་མས། སོ་ནམ་དང་སྒོ་ནོར་ལྷན་ཁག་རྒྱལ་ཡོངས་ཤ་མུ་ལྟེ་བ་གིས་གསལ་བསྒྲགས་འབད་མི་ནང་ཤ་མུ་གང་ཧེ་སྤོ་སྟེ་ཟ་ནི་ལས་འཛེམ་གནང་ཟེར་ཨིནམ་ད་ས་ཁོངས་གསརཔ་ནང་ལུ་ཤ་མུ་འདྲ་རུང་བཟའ་མ་བཏུབ་ཡང་ཡོདཔ་ལས་ག་དེ་དྲག་དྲག་འཛེམ་གནང་ཟེར་ཨིན་མས། དེ་དང་གཅིག་ཁར་ཁྲོམ་ནང་སྡོད་མི་ཤ་མུའི་སྐོར་ལས་མ་ཤེས་མི་ཚུ་གིས་ཤ་མུ་སྤོ་བར་འགྱོ་ནི་ལས་འཛེམ་དགོཔ་ད་ཕམ་ཚུ་གིས་འབད་རུང་རང་གི་ཨ་ལུ་ཚུ་ཤ་མུ་སྤོ་བར་མ་བཏང་ཟེར་ཞུ་བ་འབདཝ་ཨིན་མས། གཞན་ཡང་བཟའ་བཏུབ་པའི་ཤ་མུ་རིགས་ཚུ་ཡང་མཐའ་འཁོར་ལུ་བརྟེན་ཏེ་དུག་རེག་ནིའི་ཉེན་ཁ་སྦོམ་ཡོདཔ་ལས་ཤ་མུ་སྤོ་བའི་སྐབས་ལུ་ཐུགས་དྲནམ་བསྟེན་གནང་ཟེར་ཨིནམ་ད་ག་དེམ་ཅིག་སྦེ་ཤ་མུ་བཟའ་ཚར་བའི་ཤུལ་ལས་ནཝ་ཚཝ་རེ་བྱུང་པ་ཅིན་དེ་འཕྲོ་ལས་གསོ་བའི་ལྟེ་བ་ཚུ་ནང་ལུ་བྱོན་གནང་ཟེར་ཨིན་མས། ཤ་མུའི་རིགས་ཚུ་གི་སྐོར་ལས་མཁྱེན་འདོད་ཡོད་པ་ཅིན་རྒྱལ་ཡོངས་ཤ་མུ་ལྟེ་བ་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་མཁས་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་མཁས་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་མཁས་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། མཁས་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ལང་སོ་ཡི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་ཏེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། Kuzuzangpo, a warm welcome to BBS News. I'm Samten Dolkar and these are the headlines. National Assembly Speaker Lute Dorji resigns from the post. The National Referral Hospital invests 300 million ngultrum to improve hospital facilities. And Bumthang businesses call for more tourism facilities and better infrastructure. National Assembly Speaker Lungten Dorji has stepped down from the post. Speaking to BBS, he said that His Majesty the King approved his resignation today. He added that after serving as Speaker for 2.5 years, he believes it is time for a change in leadership in the best interest of the institution. He said the decision would also provide an opportunity for other capable individuals to serve. Haa is home to more than 40 temples and monasteries, including ancient shrines such as Lhakhang Karpo and Lhakhang Nagpo, believed to date back to the 7th century. Maintaining the religious sites remains a priority for the district. But the Dzongkhag Tshogdu is now seeking clarity over the release of funds allocated for religious infrastructure projects. Temples and monasteries hold deep spiritual and historical significance, but the district says progress on religious infrastructure projects have been slow due to uncertainty over funding. The concern was raised during the 11th Haa Dzongkhag Tshogdu last week as the 13th Five-Year Plan enters its third year, leaving only 2 years for implementation. According to the Dzongkhag Tshogdu, Haa was allocated about 143 million ngultrum for religious infrastructure development under the 13th Five-Year Plan. The allocation made Haa the second highest recipient of religious infrastructure funding among the 20 districts. However, the district says only about 50 million ngultrum has been released so far. This has raised concerns among communities waiting for funds to renovate or develop temples and other religious sites. ང་བཅས་ལུ་ཚ་གྱང་དང་ ཏེ་སེམས་ཕམ་ཅིག་ག་ཅི་བྱུང་ཡི་ཟེར་བ་ཅིན། What we are worried and disappointed about is the budget allocation from the Kya Tsa Lhentshog. Ha was allocated the second highest amount. However, when we look at the lack of development of religious infrastructure in Ha over the past 3 years, both the local government and the people are disappointed. གི་མི་སེར་འདི་ཚུ་ལུ་བློ་ཕམ་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། The confusion, however, dates back to the planning stage of the 13th Five-Year Plan. The House said there were differences between the projects proposed by the district and those eventually included in the Dratshang Lhentshog's plan. The district had consulted local temples, monasteries and lams before identifying the works needed at each site. ང་བཅས་ཀྱིས་འཆར་གཞི་13་འདི་བཟོ་བའི་གི་སྐབས་ལུ་ཏེ་ང་བཅས་ར་ས་གོ་ནང་ལུ་སྡོད་མི་ When we were preparing for the 13th Five-Year Plan, we consulted all the monasteries and temples and the lams. We assessed the work needed at each site. We included those needs in our proposal and submitted it for the five-year plan. However, those activities were not included in the Kya Tsa Lhentshog's plan. ཏེ་གྲྭ་ཚང་ལས་ཁུངས་ལུ་ལྷོད་པས་ཟེར་སླབ་སྟེ་གི་སྦེ་ཏེ་དེ་གི་འཆར་གཞི་འདི་མཇལ་བལྟཝ་ད་ལས་ཏེ་ང་བཅས་ཀྱིས་བཙུགས་མི་འདི་ཚུ་ནི་ནང་མིན་ནུག་ཟེར་ཞུ་ནི་ལགས། ད་ང་བཅས་ར་ཧཱ་རྫོང་ཁག་གཅིག་གི་ནང་ལུ་འབད་བ་ཅིན། Although the proposals differed, the Dzongkhag Tshogdu said it was satisfied with the Dratshang Lhentshog's overall plan. However, members are now seeking clarity on how much of the remaining budget will be released and when the projects can be implemented. With only 2 years remaining in the plan period, the House is also concerned about whether the remaining funds can be utilized before the end of the 13th Five-Year Plan. The Tshogdu has resolved to seek clarification from the Dratshang Lhentshog and submit the matter to the Cabinet Secretariat. For Karma Samten Wangda in Haa, this is Sangay Chezom for BBS News. The Indian community in Thimphu gathered at the Indian Embassy to celebrate India's 80th Independence Day today. On behalf of Bhutan, the Gebe Zimpe presented a Tashi Khatar to Indian Ambassador Sandeep Arya. The ambassador hoisted the Indian national flag and delivered President Droupadi Murmu's address to the nation. This year's celebration also marked the 158th year of the Indian national song Vande Mataram. August 15 marks the end of British rule over India in 1947 and the birth of an independent India. Hundreds of Indian citizens in Bhutan joined the celebration. Almost 2,000 patients from across the country walk through the National Referral Hospital every day. However, the hospital's main building, which is about two decades old, is showing its age. It is now getting an upgrade. Toilets, doors and other facilities are being renovated, while major changes are planned for the overcrowded emergency department. The aim is to make the hospital more comfortable for patients and ease pressure on its busiest services. For many people, a hospital visit can already be stressful. Poor facilities can make the experience even harder. At the National Referral Hospital, some of these problems are now being addressed. More than 300 million ngultrum has been allocated for the hospital's infrastructure improvement in this financial year. Renovation work began in February, including improvements to toilets, doors, and other parts of the building. For regular visitors, the changes are already visible, making their time at the hospital a little easier. Before, when we used to take people to the hospital and use the bathroom, there was often no water and the lights did not work properly. Now, even the patients we pick up say everything is much better. When I come to the hospital for a checkup and use the toilet, it is cleaner and better now. It is much improved. One of the biggest changes will be in the emergency department, where space is being redesigned to better manage patients. The hospital has allocated around 21 million ngultrum for the department. The renovation, replacing the doors is almost half done. Then the major work is improving the emergency department, where within the inside we had multiple small rooms separated by corridors. So we have knocked off all the walls and converted into a large room where in the center is the desk for the doctors and nurses and the patients are around. So that is the first part where we repaired the toilets, where we repaired the patient bed space. The hospital is also planning to move outpatient department from administrative block to the old psychiatric ward right next to the main gate. The existing OPD will serve the dental department. The hospital says reducing overcrowding will require more than expanding its own facilities. The plan is to direct more general OPD patients to Thromde health centers, bringing basic services closer to people. Another Thromde Health Center is also planned in Changjiji. Moreover, for its more than 2,000 staff, the hospital is also making better use of its existing space with a new gym and community room to support staff well-being. With more work planned in the coming months, the hospital hopes these changes will not only improve its aging infrastructure, but also make the hospital more efficient and comfortable for the thousands of patients from across the country and staff who rely on it every day. Singye Dema, BBS News. Farmers in lower part of Radi Gewog in Trashigang are now preserving Handa Tengma. It is a traditional beaten rice made from the local Bhobara variety. Once prepared mainly for special occasions, the delicacy is now being promoted beyond the community. Farmers are now seeing potential for wider markets, including Gelephu Mindfulness City. Bhobara, a local rice variety, is used to make Handa Tengma. The rice is washed and soaked overnight before being roasted with mustard oil. Once golden, it is flattened using traditional pounding tools. Farmers say the process requires skill to achieve right taste and texture. Getting the right taste and texture requires careful preparations. The amount of oil and heat must be controlled to prevent the rice from burning. Handa Tengma is one of our special local offerings. We traditionally offer it to special guests, including Rinpoches and members of the royal family. Handa Tengma is often enjoyed with butter tea. Bhobara is mainly grown for making dzau and Handa Tengma because of its oily texture. Farmers showcased Handa Tengma for sale at the flower festival in Shetimi, Merak earlier this year. More people are now aware of Handa Tengma after we showcased it at the flower festival. We have started receiving orders and plan to cultivate more rice. Handa Tengma is one of Radi's unique products. We hope to promote it further and eventually export it to Gelephu Mindfulness City with the government support. They now hope growing demand will encourage more households to cultivate Bhobara and help take Handa Tengma to wider markets. Currently, a kilogram is expected to cost around 600 ngultrum. Today, only about 40 to 50 households grow the rice variety in Radi. However, low yields and a small number of farmers cultivating Bhobara remains a challenge. For Sonam Dargye in Trashigang, this is Pasa, BBS News. Business owners in Bumthang are calling for better infrastructure and more tourism facilities to attract visitors and improve business. They say low tourist numbers and limited attractions are keeping hotels and other businesses underutilized. The concerns were raised during the Business Regulation Reform National Consultation meeting held in Bumthang. Bumthang is known for its monasteries, sacred sites, and scenic valleys, attracting tourists interested in culture, nature, and pilgrimage. The business owners say the district needs more attractions and facilities to encourage tourists to stay longer and visit more often. According to the annual Tourism Snapshot 2025, Bhutan welcomed more than 200,000 tourists last year. But business owners say Bumthang receives only a small share of these visitors, and low occupancy continues to affect tourism businesses in the district. Hoteliers say that even during the peak season, only about 50% of their rooms are occupied, leaving them heavily dependent on the limited income they earn during the busy months. ང་བཅས་ར་བུམ་ཐང་བཟུམ་ཅིག་ཆ་བཞག་འདྲཝ་ཅིག་འབད་བ་ཅིན། In the case of hotels in Bumthang, we have only 8, 9, and 10 occupancies. We work for 3 months and spend 3 months from that earning, so we are left with nothing. ཟླཝ་གསུམ་ཟ་བའི་སྒང་ལས་ཏེ་ག་ནི་ཡང་མིན་ནུག་ལགས། They are now urging the government to create an environment where more private investment can support new tourism activities. ང་བཅས་བུམ་ཐང་བཟུམ་འབད་བ་ཅིན་ཏེ་ད་ཨ་ནི་བཟུམ་རེཕ་ཊིང་། In Bumthang, there was rafting, which was used by the officials of Swiss office in the past. There was also a balloon that used to fly with the help of gas. Likewise, there is the possibility of a zip line. If the government is not interested in establishing such facilities, we heard that even private individuals who are interested are not allowed to obtain permits to start them. གནང་བ་མ་ཐོབ་པའི་གི་ལོ་རྒྱུས་སྦེ་དེ་སྦེ་གོ་ཡི་ཟེར་ལགས། For any license we want to obtain, we first have to obtain four clearance documents. We face difficulties in doing that. So to solve this problem, if there could be one office where we can obtain all those documents, it would make the process easier. The Ministry for Industry, Commerce and Employment, who chaired the meeting, said the cabinet will discuss the concerns raised here. ཅིག་འདུག་མལ་ཊི་ཀི་ལི་ཡ་རེནསི་ཨ་ནི་ད་ཅི་ཁྱེད་ནང་ཨ་ནི་ཚུ་འདི་ང་བཅས་ད་ག་ཏེ་ལས་ཐོན་སྲིད་ཨ་ནི་ཚུ་ག་ར་ང་བཅས་ཀྱིས། Obtaining several clearances is minimized since most of the services are available online. If possible, we can get rid of it altogether. Other points will be also discussed one by one in the cabinet meeting. ད་ང་བཅས་ཨ་ནི་ཡང་ལྷོདཔ་ཅིག་ལྷན་རྒྱས་གཞུང་ཚོགས་ཀྱི་ཐག་བཅད་ལུ་རེ་རེ་བཞིན་དུ་སྦེ་ཏེ་རྐྱབ་བྱུང་། Meanwhile, the district administration plans to develop parks and trekking trails to provide more attractions for visitors. Business owners hope that the concern raised during the consultation will lead to concrete policy changes and improved facilities, helping Bumthang tap into the growing potential of tourism and other emerging businesses. For Thinley Dorji in Bumthang, this is Singye Dema, BBS News. A reminder of our main stories. National Assembly Speaker Lungten Dorji resigns from the post. The National Referral Hospital invests 300 million ngultrum to improve hospital facilities. And Bumthang businesses call for more tourism facilities and better infrastructure. And now in the weather, mostly cloudy to cloudy weather with light to moderate rainfall is expected across the country during the next 3 days. Thunderstorms accompanied by lightning are likely over isolated parts of the country during this period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. On the auspicious occasion of the 80th Independence Day of India, the board, management and the staff of PDB extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolour always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Nikachu Hydro. The Bhutan Telecom Limited invites e-tenders from small class contractors for the repair of damaged fencing at Nganglam Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 PM. For further details, please log on to www.tender.bt or call 343434 or extension number 5003 during office hours. Druk Air Corporation Limited announces vacancies for one assistant electrician, GSE, one associate commercial officer, one associate corporate sales officer, one associate document control officer, one call center assistant, one driver, one engineering helper, one passenger service agent, Bumthang, one passenger service agent, Paro, one passenger service agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambey Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants audience to Her Imperial Highness Princess Akiko at Tashichhodzong. Central Bank investigating BNB's annual maintenance charge deductions. Paro FC through to AFC Challenge League group stage after defeating Afghanistan's Abu Muslim Farah FC. Her Imperial Highness Princess Akiko of Mikasa received an audience with His Majesty the King and Her Majesty the Gyaltsuen at Tashichhodzong on Tuesday. The princess was received at Tashichhodzong in a traditional Chibdrel ceremony and was granted audience with Their Majesties in the Golden Throne Room. Princess Akiko is on a visit to Bhutan on the invitation of Their Majesties as Japan and Bhutan commemorate 40 years of diplomatic ties. Following the royal audience, Their Majesties and Princess Akiko lit butter lamps at the Grand Kunrei of Tashichho Dzong for the victims of the earthquake that struck Kumamoto Prefecture in Japan on 28th July and prayed for the full recovery of the affected communities. Phub Gyem, BBS News. Two ministers have voluntarily resigned from their cabinet portfolios. Minister for Home Affairs Tsering and Minister for Energy and Natural Resources Kem Tshering. According to a news release from the Prime Minister's office, His Majesty the King has accepted their resignations upon the recommendation of the Prime Minister. According to the Prime Minister's office, Home Affairs Minister Tsering resigned on high moral grounds in relation to an ongoing personal matter. He was stepping aside to uphold high standards of governance, public trust, and institutional integrity. Speaking to BBS, he said he had been facing anonymous attacks and accusations on social media for some time over his personal life. He said those posts tagged national and international agencies, which he felt were affecting the country's image. Meanwhile, the Minister for Energy and Natural Resources, Kem Tshering, stepped down due to his age and desire to facilitate a smooth transition by encouraging and grooming younger members for higher leadership responsibilities. He is 67 years old. Both will continue to serve as members of parliament. The Prime Minister's office stated that interim administrative arrangements for the two ministries will be announced shortly, and recommendations for new ministerial nominations will be submitted for royal consideration in accordance with the law. Under Section 12 of the Lhengye Zhungtshog Act 2021, a cabinet member may resign before the end of their term by submitting a written application to the Prime Minister at least 30 days in advance and subject to acceptance by the Druk Gyalpo. As per the Act, any vacancy in the cabinet should be filled within 30 days. As per Article 17 of the Constitution and Section 16 of the Lhengye Zhungtshog Act 2021, the Druk Gyalpo appoints ministers from among members of the National Assembly on the recommendations of the Prime Minister. Sonam Wangdi for BBS News. The country's foreign reserve stood at 1.19 billion US dollars as of July this year. During the Meet the Press session, the finance minister said although this is a slight decrease compared with the previous month, the reserve remains well above the critical threshold of $464 million. The finance minister added that higher import costs, particularly fuel prices, continue to put pressure on the country's external finances. Bhutan's total foreign reserve dropped by around $31 million between June and July. The decline comes amid continued pressure on the country's foreign reserve exchange position, with higher import costs being one of the key factors. Fuel is a major contributor to import costs, accounting for nearly 20% of Bhutan's total imports. The same fuel amount. When we import fuel and pay for it, the price is much higher. As we all know, the price of fuel one time went up to almost 200 ngultrum per litre. The government then stepped in and supported the price by trying to keep it below 100 ngultrum. Below 100 ཆ་མི་འདི་ཨ་ནི་གི་ཨིན་ཞུ་ནི་ལགས། The minister added that the government spent more than 1.8 billion ngultrum in fuel subsidy to date amid rising fuel prices driven by the global energy crisis due to the war in the Middle East. He said the depreciation of ngultrum also increased the cost of imports, putting further pressure on the country's reserves. At the same time, an upward revision of informal import along the border towns has also added to the pressure. In the last fiscal year, informal trade was estimated at 1.33 billion ngultrum in imports and 3.04 billion ngultrum in exports. Despite these pressures, the finance minister said the country continues to maintain a sufficient buffer to meet its essential import needs and safeguard external stability. With 1.19 billion US dollars in foreign reserves, Bhutan currently holds more than twice the critical threshold reserve requirement. Tashi Dakar, BBS News. The Paro District Court has sentenced three individuals for smuggling 450,000 US dollars out of Bhutan. The case surfaced when one of them was caught with the cash in Bangkok by Thai customs officials in June 2023. The other two were detained later following subsequent investigations into the case. They were found guilty of smuggling foreign currency, soliciting, and aiding and abetting. The judgment was delivered recently. According to the judgment, on 23rd June 2023, Karma Tashi boarded a Drukair flight from Paro International Airport to Bangkok, Thailand. Upon his arrival, Thai revenue and customs authorities discovered and seized the 450,000 US dollars that was concealed in three whiskey packaging. Following the seizure, an investigation by the Royal Bhutan Police found that the money had allegedly been handed over to Karma Tashi by another man named Dago at Shaba Paro before his departure to Bangkok. The judgment further stated that Karma Tashi's wife, Choki Wangmo, who worked in the catering section at Paro International Airport, assisted in concealing the cash inside the whiskey boxes. The court found that she used the airport catering system to place the boxes inside the aircraft cabin before passengers boarded. Karma Tashi was convicted of smuggling foreign currency under Section 279 of the Penal Code and sentenced to 9 years in prison. Dago was convicted of soliciting the offence of smuggling and sentenced 5 years imprisonment. Choki Wangmo was initially charged with accomplice liability, but the court altered the charge to aiding and abetting, finding that she assisted in concealing and transporting the money. She was sentenced to 3 years in prison. The court valued the smuggled currency at more than 36.3 million ngultrum, classifying the offence as a second-degree felony. Section 279 of the Penal Code of Bhutan 2004 states that a person shall be guilty of smuggling if he or she secretly and unlawfully imports or exports prohibited or restricted goods. Accordingly, the court stated that currency in excess of the prescribed limit, which is 10,000 US dollars, falls within restricted goods under the Custom Rules and Regulations of Bhutan 2017. Tashi Dakar, BBS News. The Royal Monetary Authority is reviewing Bhutan National Bank's double deductions of annual maintenance charge from some accounts recently. It affected more than 54,000 account holders. Action could follow if the review finds negligence, weak internal controls, or regulatory violations. What was supposed to be a routine annual deduction quickly frustrated some customers of the Bhutan National Bank. Customers received messages on their phones notifying them of the deduction of 157.5 ngultrum, including 5% GST. But some were surprised to find that the amount had been deducted twice, leaving them furious. Customers took to social media to complain. On 2nd August, the bank apologized on social media for the distress caused and said any deductions made unnecessarily will be refunded. 2 days later, the bank said a system error during a routine update on 31st July resulted in double deduction. They said all duplicate deductions have been identified and fully refunded, with customers receiving another SMS. And now, as the banking regulator, the Royal Monetary Authority says it may take action against the bank, including penalties if its review finds serious lapses. In April, the central bank fined the Bank of Bhutan more than 200 million ngultrum over governance and control failures. It was linked to the 1.5 billion ngultrum erroneous transactions during a system migration. Kezang Chofel for BBS News. Spasmo Proxyvon Plus, SP Plus capsules made up nearly 80% of all drug trafficking cases handled by the Office of the Attorney General, OAG, in the last financial year. According to the OAG's annual report, the office received almost 400 drug-related cases during the period. In the 2025-26 financial year, the OAG handled 279 cases involving the illicit trafficking of narcotic drugs and psychotropic substances. SP Plus capsules accounted for 220 of these cases, making them by far the most commonly trafficked substance. That means SP Plus featured in almost four out of every five drug trafficking cases handled by the OAG. In comparison, brown sugar and heroin together accounted for 31 cases, while N10 tablets featured in 28 cases. According to news reports, porous borders, high demand, and the potential for quick profits have contributed to the trafficking of SP Plus capsules. The OAG also recorded more than 70 cases related to substance abuse during the same period. Overall, soft drugs accounted for 284 cases compared to 31 cases involving hard drugs. Soft drugs include substances such as marijuana, hashish, and certain pharmaceutical drugs, while hard drugs include substances such as brown sugar and heroin. To address these issues, the police has established dedicated drug crackdown units and deployed trained drug detecting canine units. The police also carry out mandatory drug testing for commercial drivers along with random drug tests. The OAG has also established a drug prevention and prosecution division to provide specialized prosecution and legal expertise in drug-related cases. Although the country continues to strengthen its response to drug-related crime, authorities say tackling drug abuse and trafficking remains a challenge. This is Deki Lhazom for BBS News. A recent flash flood has cut off the main water supply to 55 households in Tangsibi Chiwog in Bumthang's Ura Gewog. The flood washed away the community's water collection tank and primary pipeline, leaving residents without a reliable source of water for drinking, livestock, and farming. Although a temporary water source is keeping the taps running for now, villagers fear it may not last. Built under the Desuung Water Flagship Program in 2020, the water supply system had provided clean and reliable water to the people of Tangsibi Chiwog for the past 5 years. However, heavy rainfall triggered a flash flood at Gatrak, washing away the water supply system. With their primary water source destroyed, villagers have connected to an emergency water source that they had maintained as a backup. While it has brought temporary relief, residents say the source has no filtration system and the pipeline could get blocked anytime. ཡར་ལས་ཆུ་བསགས་བཏང་ནི་གི་འདི་ཐབས་ཤེས་འདི་ཚུ་ལེགས་ཤོམ་མེད་ནི་དེ་གིས། As we have no proper filtration system, a temporary source, so there's a high risk of blocking the existing pipeline and cause great problems soon. མེད་ནི་དེ་གིས་བར་ན་ལས་ཕར་ཐོག་ལུས་པ་ཅིན་ཨ་ནི་འདི་དཀའ་ངལ་གནམ་མེད་ས་མེད་སྦོམ་འབྱུང་ནི་བཟུམ་ཅིག་ཚོར་ཡི་ལགས། ང་བཅས་ནཱ་གཡུས་ཁ་འདི་ཅིག་ཨ་ནི་སྒོ་ནོར་སེམས་ཅན་ལས་བརྟེན་ཏེ་སྡོད་དགོ། དེ་ལས། In the village, we are totally dependable on livestock and agriculture. So, the enough water is very essential for us. We are hoping the government will support us immediately to restore the water source. Then our problem will be solved. མགྱོགས་པ་ར་བཟོ་ཚུགས་པ་ཅིན་ཏེ་ཡང་དཀའ་ངལ་སེལ་ཚུགས་ནི་བཟུམ་ཅིག་འདུག་ལགས། Officials inspected the site and assessed the extent of the damage. The district is now preparing a report which will be submitted to the Department of Disaster Management and the Department of Local Governance to seek funding for restoration. Until then, the people of Tangsibi Chiwog remain dependent on the temporary water source, hoping permanent repairs begin before it too fails. For Thinley Dorji in Bumthang, this is Samten Dolkar, BBS News. The Education Ministry is strengthening its response to bullying through a new Student Behavior Policy 2026. The policy aims to help schools respond more effectively to bullying, promote accountability, and create safer learning environments for students. Meanwhile, the students involved in Lungtenzampa school incident have been charged with battery, failure to report a crime, and accomplice liability. According to the Education Ministry, they will be relocated to different schools. ད་སྲིད་བྱུས་ནང་འདི་ད་རུང་ང་བཅས་ཀྱི་Zero Tolerance to Bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱིས་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་འཐདཔ་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། Thukten Ngenra will represent Bhutan at the first ever Eurovision Song Contest Asia after winning the inaugural Rhythm of Bhutan singing competition. He beat four other finalists to take the title in a finale filled with excitement, celebration, and an emotional winning moment. And the wait is over. As Thukten Ngenra's name is announced, the green room in which contestants were waiting erupted in celebration. His fellow contestants rushed towards him, hugging him and lifting him into the air. Amid the cheers, 24-year-old Ngenra was stunned and visibly emotional. After months of preparation, he had finally heard the words every contestant had been waiting for. He is the first winner of Rhythm of Bhutan. I feel great. I feel really happy. And I don't know, I'm lost of words, but it means the entire world to me, and I feel so happy, I'm not gonna lie. I'm mad happy. Yeah. I feel loved as well. I feel loved and like showered with all the love in the world. The win came after a closely watched finale featuring five finalists, each bringing a different musical style to the stage. Pelden Wangchuk performing Jodil finished fifth. Karma Drupchu performing Phayul placed fourth. Beyul 301 with Demba secured third place, and the Sangay Lhaden Band performing Pema Tsotashi finished as the first runner-up. Thukten Nyendra's Lhai Semo earned him the top spot and the chance to take Bhutan to a new international competition. The victory is only the beginning. Over the next 2 months, Nyendra will undergo training and receive mentorship to prepare for the international competition in November in Bangkok. For Sherab Dredun Pelzom and Pelden Wangchuk, this is Pasa, BBS News. Paro FC have reached the AFC Challenge League group stage for the third consecutive season after defeating Afghanistan's Abu Muslim Farah FC 2-0 at Changlimithang Stadium. The six-time Bhutan Premier League champions took the lead in the 18th minute before sealing the victory with the second goal in the 84th minute. The win marks Paro FC's second consecutive victory over the Afghan side in the continental competition. They defeated Abu Muslim Farah FC 1-0 in last year's AFC Challenge League. The AFC Challenge League group stage begins later this month. That is all we have for you this week. Thank you for being with us. Bhutan Telecom Limited invites e-tenders from small class contractors for the repair of damaged fencing at Nganglam Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 PM. For further details, please log on to www.tender.bt or call 343434 or extension number 5003 during office hours. Druk Air Corporation Limited announces vacancies for one Assistant Electrician, GSE, one Associate Commercial Officer, one Associate Corporate Sales Officer, one Associate Document Control Officer, one Call Center Assistant, one Driver, one Engineering Helper, one Passenger Service Agent, Bumthang, one Passenger Service Agent, Paro, one Passenger Service Agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long-pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambay Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during office. On the auspicious occasion of the 80th Independence Day of India, the board, management and the staff of PDB extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolour always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Nikachu Hydro. The Bhutan Telecom Limited invites e-tenders from small class contractors for the repair of damaged fencing at Nganglam Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 p.m. For further details, please log on to www.tender.bt or call 343434 or extension number 5003 during office hours. Druk Air Corporation Limited announces vacancies for one Assistant Electrician, GSE, one Associate Commercial Officer, one Associate Corporate Sales Officer, one Associate Document Control Officer, one Call Center Assistant, one Driver, one Engineering Helper, one Passenger Service Agent, Bumthang, one Passenger Service Agent, Paro, one Passenger Service Agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 p.m. For further information on eligibility criteria, required documents and other important details of the position, please see Druk Air website www.drukair.com.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Royal Insurance Corporation of Bhutan Limited launches Special Rebate Scheme 2.0 offering eligible borrowers a valuable opportunity to settle long-pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambay Wangchuk at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during office hours. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, a warm welcome to BBS News. I'm Samten Dolkar and these are the headlines. National Assembly Speaker Lotee Dorji resigns from the post. The National Referral Hospital invests 300 million ngultrum to improve hospital facilities. And Bumthang businesses call for more tourism facilities and better infrastructure. National Assembly Speaker Lungten Dorji has stepped down from the post. Speaking to BBS, he said that His Majesty the King approved his resignation today. He added that after serving as Speaker for 2.5 years, he believes it is time for a change in leadership in the best interest of the institution. He said the decision would also provide an opportunity for other capable individuals to serve. Haa is home to more than 40 temples and monasteries, including ancient shrines such as Lhakhang Karpo and Lhakhang Nagpo, believed to date back to the 7th century. Maintaining the religious sites remains a priority for the district. But the Dzongkhag Tshogdu is now seeking clarity over the release of funds allocated for religious infrastructure projects. Temples and monasteries hold deep spiritual and historical significance, but the district says progress on religious infrastructure projects have been slow due to uncertainty over funding. The concern was raised during the 11th Haa Dzongkhag Tshogdu last week as the 13th Five-Year Plan enters its third year, leaving only 2 years for implementation. According to the Dzongkhag Tshogdu, Haa was allocated about 143 million ngultrum for religious infrastructure development under the 13th Five-Year Plan. The allocation made Haa the second highest recipient of religious infrastructure funding among the 20 districts. However, the district says only about 50 million ngultrum has been released so far. This has raised concerns among communities waiting for funds to renovate or develop temples and other religious sites. ང་བཅས་ལུ་ཚ་གྱང་དང་ཏེ་སེམས་ཕམ་ཅིག་ག་ཅི་བྱུང་ཡི་ཟེར་བ་ཅིན། What we are worried and disappointed about is the budget allocation from the Dratsa Lhuentsoh. Haa was allocated the second highest amount. However, when we look at the lack of development of religious infrastructure in Haa over the past 3 years, both the local government and the people are disappointed. ཡེ་མི་སེར་འདི་ཚུ་ལུ་བློ་ཕམ་སྦོམ་སྦེ་ར་བྱུང་སྟེ་གི་སྦེ་འདུག་ཟེར་ཞུ་ནི་ལགས། The confusion, however, dates back to the planning stage of the 13th Five-Year Plan. The House said there were differences between the projects proposed by the district and those eventually included in the Dratsa Lhuentsoh's plan. The district had consulted local temples, monasteries and lams before identifying the works needed at each site. ང་བཅས་ཀྱིས་འཆར་གཞི་13་འདི་བཟོ་བའི་གི་སྐབས་ལུ་ཏེ་ང་བཅས་ར་ས་གོ་ནང་ལུ་སྡོད། When we were preparing for the 13th Five-Year Plan, we consulted all the monasteries and temples and the lams. We assessed the work needed at each site. We included those needs in our proposal and submitted it for the five-year plan. However, those activities were not included in the Dratsa Lhuentsoh's plan. ཏེ་གྲྭ་ཚང་ལས་ཁུངས་ལུ་ལྷོད་པས་ཟེར་སླབ་སྟེ་གི་སྦེ་ཏེ་དེ་གི་འཆར་གཞི་འདི་མཇལ་བལྟཝ་ལས་ཏེ་ང་བཅས་ཀྱིས་བཙུགས་མི་འདི་ཚུ་ནི་ནང་མིན་ནུག་ཟེར་ཞུ་ནི་ལགས། ད་ང་བཅས་ར་ཧཱ་རྫོང་ཁག་གཅིག་གི་ནང་ལུ་འབད་བ་ཅིན། Although the proposals differed, the Dzongkhag Tshogdu said it was satisfied with the Dratsa Lhuentsoh's overall plan. However, members are now seeking clarity on how much of the remaining budget will be released and when the projects can be implemented. With only 2 years remaining in the plan period, the House is also concerned about whether the remaining funds can be utilized before the end of the 13th Five-Year Plan. The Tshogdu has resolved to seek clarification from the Dratsa Lhuentsoh and submit the matter to the Cabinet Secretariat. For Karma Samten Wangda in Haa, this is Sangay Chezom for BBS News. The Indian community in Thimphu gathered at the Indian Embassy to celebrate India's 80th Independence Day today. On behalf of Bhutan, the Gyalpoi Zimpe presented a Tashi Khaddar to Indian Ambassador Sandeep Arya. The ambassador hoisted the Indian national flag and delivered President Droupadi Murmu's address to the nation. This year's celebration also marked the 158th year of the Indian national song Vande Mataram. August 15 marks the end of British rule over India in 1947 and the birth of an independent India. Hundreds of Indian citizens in Bhutan joined the celebration. Almost 2,000 patients from across the country walk through the National Referral Hospital every day. However, the hospital's main building, which is about two decades old, is showing its age. It is now getting an upgrade. Toilets, doors and other facilities are being renovated, while major changes are planned for the overcrowded emergency department. The aim is to make the hospital more comfortable for patients and ease pressure on its busiest services. For many people, a hospital visit can already be stressful. Poor facilities can make the experience even harder. At the National Referral Hospital, some of these problems are now being addressed. More than 300 million ngultrum has been allocated for the hospital's infrastructure improvement in this financial year. Renovation work began in February, including improvements to toilets, doors, and other parts of the building. For regular visitors, the changes are already visible, making their time at the hospital a little easier. Before, when we used to take people to the hospital and use the bathroom, there was often no water and the lights did not work properly. Now, even the patients we pick up say everything is much better. When I come to the hospital for a checkup and use the toilet, it is cleaner and better now. It is much improved. One of the biggest changes will be in the emergency department, where space is being redesigned to better manage patients. The hospital has allocated around 21 million ngultrum for the department. The renovation, replacing the doors is almost half done. Then the major work is improving the emergency department, where within the inside we had multiple small rooms separated by corridors. So we have knocked off all the walls and converted into a large room where in the center is the desk for the doctors and nurses, and the patients are around. So that is the first part where we repaired the toilets, where we repaired the patient bed space. The hospital is also planning to move outpatient department from administrative block to the old psychiatric ward right next to the main gate. The existing OPD will serve the dental department. The hospital says reducing overcrowding will require more than expanding its own facilities. The plan is to direct more general OPD patients to Thromde health centers, bringing basic services closer to people. Another Thromde Health Center is also planned in Changjiji. Moreover, for its more than 2,000 staff, the hospital is also making better use of its existing space with a new gym and community room to support staff well-being. With more work planned in the coming months, the hospital hopes these changes will not only improve its aging infrastructure, but also make the hospital more efficient and comfortable for the thousands of patients from across the country and staff who rely on it every day. Singye Dema, BBS News. Farmers in lower part of Radi Gewog in Trashigang are now preserving Handa Tengma. It is a traditional beaten rice made from the local Pho Bara variety. Once prepared mainly for special occasions, the delicacy is now being promoted beyond the community. Farmers are now seeing potential for wider markets, including Gelephu Mindfulness City. Pho Bara, a local rice variety, is used to make Handa Tengma. The rice is washed and soaked overnight before being roasted with mustard oil. Once golden, it is flattened using traditional pounding tools. Farmers say the process requires skill to achieve right taste and texture. Getting the right taste and texture requires careful preparations. The amount of oil and heat must be controlled to prevent the rice from burning. Handa Tengma is one of our special local offerings. We traditionally offer it to special guests, including Rinpoches and members of the royal family. Handa Tengma is often enjoyed with butter tea. Pho Bara is mainly grown for making dzau and Handa Tengma because of its oily texture. Farmers showcased Handa Tengma for sale at the Flower Festival in Shetimi, Merak earlier this year. More people are now aware of Handa Tengma after we showcased it at the Flower Festival. We have started receiving orders and plan to cultivate more rice. Handa Tengma is one of Radi's unique products. We hope to promote it further and eventually export it to Gelephu Mindfulness City with the government support. They now hope growing demand will encourage more households to cultivate Pho Bara and help take Handa Tengma to wider markets. Currently, a kilogram is expected to cost around 600 ngultrum. Today, only about 40 to 50 households grow the rice variety in Radi. However, low yields and the small number of farmers cultivating Pho Bara remains a challenge. For Sonam Dargye in Trashigang, this is Pasa, BBS News. Business owners in Bumthang are calling for better infrastructure and more tourism facilities to attract visitors and improve business. They say low tourist numbers and limited attractions are keeping hotels and other businesses underutilized. The concerns were raised during the Business Regulation Reform National Consultation meeting held in Bumthang. Bumthang is known for its monasteries, sacred sites, and scenic valleys, attracting tourists interested in culture, nature, and pilgrimage. The business owners say the district needs more attractions and facilities to encourage tourists to stay longer and visit more often. According to the annual Tourism Snapshot 2025, Bhutan welcomed more than 200,000 tourists last year. But business owners say Bumthang receives only a small share of these visitors, and low occupancy continues to affect tourism businesses in the district. Hoteliers say that even during the peak season, only about 50% of their rooms are occupied, leaving them heavily dependent on the limited income they earn during the busy months. In the case of hotels in Bumthang, we have only 8, 9 and 10 occupancies. We work for 3 months and spend 3 months from that earning, so we are left with nothing. They are now urging the government to create an environment where more private investment can support new tourism activities. In Bumthang, there was rafting, which was used by the officials of Swiss office in the past. There was also a balloon that used to fly with the help of gas. Likewise, there is the possibility of a zip line. If the government is not interested in establishing such facilities, we heard that even private individuals who are interested are not allowed to obtain permits to start them. For any license we want to obtain, we first have to obtain four clearance documents. We face difficulties in doing that. So to solve this problem, if there could be one office where we can obtain all those documents, it would make the process easier. The Ministry for Industry, Commerce and Employment, who chaired the meeting, said the cabinet will discuss the concerns raised here. ཅིག་འདུག་མལ་ཊི་ཀི་ལི་རེནསི་ཨ་ནི་ད་ཅི་ཁྱེད་ནང་ཨ་ནི་ཚུ་འདི་ང་བཅས་ད་ག་ཏེ་ལས་ཐོན་སྲིད་ཨ་ནི་ཚུ་ག་ར་ང་བཅས་ཀྱིས། Obtaining several clearances is minimized since most of the services are available online. If possible, we can get rid of it altogether. Other points will be also discussed one by one in the cabinet meeting. ད་ང་བཅས་ཨ་ནི་ཡང་ལྷོདཔ་ཅིག་ལྷན་རྒྱས་གཞུང་ཚོགས་ཀྱིས་ཐག་བཅད་པ་ལུ་རེ་རེ་བཞིན་དུ་སྦེ་ཏེ་རྐྱབ་བྱུང་། Meanwhile, the district administration plans to develop parks and trekking trails to provide more attractions for visitors. Business owners hope that the concern raised during the consultation will lead to concrete policy changes and improved facilities, helping Bumthang tap into the growing potential of tourism and other emerging businesses. For Thinley Dorji in Bumthang, this is Singye Dema, BBS News. A reminder of our main stories. National Assembly Speaker Lungten Dorji resigns from the post. The National Referral Hospital invests 300 million ngultrum to improve hospital facilities. And Bumthang businesses call for more tourism facilities and better infrastructure. And now in the weather, mostly cloudy to cloudy weather with light to moderate rainfall is expected across the country during the next 3 days. Thunderstorms accompanied by lightning are likely over isolated parts of the country during this period. And that's all we have for today. Thanks for watching. Please visit bbs.bt to read our stories and also check out our social media pages. Goodbye and stay safe. Bhutan Telecom Limited invites e-tenders from small class contractors for the repair of damaged fencing at Nganglam Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 PM. For further details, please log on to www.tender.bt or call 343434 or extension number 5003 during office hours. Druk Air Corporation Limited announces vacancies for one Assistant Electrician, GSE, one Associate Commercial Officer, one Associate Corporate Sales Officer, one Associate Document Control Officer, one Call Center Assistant, one Driver, one Engineering Helper, one Passenger Service Agent, Bumthang, one Passenger Service Agent, Paro, one Passenger Service Agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Royal Insurance Corporation of Bhutan Limited launches Special Rebate Scheme 2.0, offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambey Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 AM, and it will be opened on the same day at 11 AM. For any further clarification, please contact the procurement section at 02322600 or email at procurementbbs.bt@gmail.com during On the auspicious occasion of the 80th Independence Day of India, the board, management and the staff of PDB extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolour always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026, as stated below. They sincerely thank all customers for the continued patronage and support. The Nikachu Hydro Kuzuzangpo, you're watching Bhutan This Week, our weekly news magazine program with me, Deki Lhazom. Our top stories this week. His Majesty the King grants audience to Her Imperial Highness Princess Akiko at Tashichhodzong. Central Bank investigating BNB's annual maintenance charge deductions. Paro FC through to AFC Challenge League group stage after defeating Afghanistan's Abu Muslim Farah FC. Her Imperial Highness Princess Akiko of Mikasa received an audience with His Majesty the King and Her Majesty the Gyaltsuen at Tashichhodzong on Tuesday. The princess was received at Tashichhodzong in a traditional chibdrel ceremony and was granted audience with Their Majesties in the Golden Throne Room. Princess Akiko is on a visit to Bhutan on the invitation of Their Majesties as Japan and Bhutan commemorate 40 years of diplomatic ties. Following the royal audience, Their Majesties and Princess Akiko lit butter lamps at the Grand Kunrei of Tashichhodzong for the victims of the earthquake that struck Kumamoto Prefecture in Japan on 28th July and prayed for the full recovery of the affected communities. ཚོགས་གཉིས་རྫོགས་པར་ཤོག། སྣང་སྲིད་མར་མེ་འདི་ཡིས་བསོད་ནམས་ཀྱི། བདག་སོགས་འཁོར་བའི་མུན་པ་སྤོང་བ་དང་། སྣང་མེད་ལྟ་བའི་མཐར་ཐུག་མྱུར་འགྲུབ་སྟེ། དབྱིངས་ཀྱི་ཡེ་ཤེས་སྣང་བ་ཐོབ་པར་ཤོག། Pupgem, BBS News. Two ministers have voluntarily resigned from their cabinet portfolios. Minister for Home Affairs Tsering and Minister for Energy and Natural Resources Kemtshri. According to a news release from the Prime Minister's office, His Majesty the King has accepted their resignations upon the recommendation of the Prime Minister. According to the Prime Minister's office, Home Affairs Minister Tsering resigned on high moral grounds in relation to an ongoing personal matter. He was stepping aside to uphold high standards of governance, public trust, and institutional integrity. Speaking to BBS, he said he had been facing anonymous attacks and accusations on social media for some time over his personal life. He said those posts tagged national and international agencies, which he felt were affecting the country's image. Meanwhile, the Minister for Energy and Natural Resources, Gem Tsering, stepped down due to his age and desire to facilitate a smooth transition by encouraging and grooming younger members for higher leadership responsibilities. He is 67 years old. Both will continue to serve as members of parliament. The Prime Minister's office stated that interim administrative arrangements for the two ministries will be announced shortly, and recommendations for new ministerial nominations will be submitted for royal consideration in accordance with the law. Under Section 12 of the Lhengye Zhungtshog Act 2021, a cabinet member may resign before the end of their term by submitting a written application to the Prime Minister at least 30 days in advance and subject to acceptance by the Druk Gyalpo. As per the Act, any vacancy in the cabinet should be filled within 30 days. As per Article 17 of the Constitution and Section 16 of the Lhengye Zhungtshog Act 2021, the Druk Gyalpo appoints ministers from among members of the National Assembly on the recommendations of the Prime Minister. Sonam Wangdi for BBS News. The country's foreign reserve stood at 1.19 billion US dollars as of July this year. During the Meet the Press session, the finance minister said although this is a slight decrease compared with the previous month, the reserve remains well above the critical threshold of $464 million. The finance minister added that higher import costs, particularly fuel prices, continue to put pressure on the country's external finances. Bhutan's total foreign reserve dropped by around $31 million between June and July. The decline comes amid continued pressure on the country's foreign reserve exchange position, with higher import costs being one of the key factors. Fuel is a major contributor to import costs, accounting for nearly 20% of Bhutan's total imports. The same fuel amount that When we import fuel and pay for it, the price is much higher. As we all know, the price of fuel one time went up to almost 200 ngultrum per litre. The government then stepped in and supported the price by trying to keep it below 100 ngultrum. Below 100 ཆ་མི་འདི་ཨ་ནི་གི་ཨིན་ཞུ་ནི་ལགས། The minister added that the government spent more than 1.8 billion ngultrum in fuel subsidy to date amid rising fuel prices driven by the global energy crisis due to the war in the Middle East. He said the depreciation of ngultrum also increased the cost of imports, putting further pressure on the country's reserves. At the same time, an upward revision of informal import along the border towns has also added to the pressure. In the last fiscal year, informal trade was estimated at 1.33 billion ngultrum in imports and 3.04 billion ngultrum in exports. Despite these pressures, the finance minister said the country continues to maintain a sufficient buffer to meet its essential import needs and safeguard external stability. With 1.19 billion US dollars in foreign reserves, Bhutan currently holds more than twice the critical threshold reserve requirement. Tashi Dakar, BBS News. The Paro District Court has sentenced three individuals for smuggling 450,000 US dollars out of Bhutan. The case surfaced when one of them was caught with the cash in Bangkok by Thai customs officials in June 2023. The other two were detained later following subsequent investigations into the case. They were found guilty of smuggling foreign currency, soliciting, and aiding and abetting. The judgment was delivered recently. According to the judgment, on 23rd June 2023, Karma Tashi boarded a Druk Air flight from Paro International Airport to Bangkok, Thailand. Upon his arrival, Thai revenue and customs authorities discovered and seized the 450,000 US dollars that was concealed in three whiskey packaging. Following the seizure, an investigation by the Royal Bhutan Police found that the money had allegedly been handed over to Karma Tashi by another man named Dago at Shaba Paro before his departure to Bangkok. The judgment further stated that Karma Tashi's wife, Choki Wangmo, who worked in the catering section at Paro International Airport, assisted in concealing the cash inside the whiskey boxes. The court found that she used the airport catering system to place the boxes inside the aircraft cabin before passengers boarded. Karma Tashi was convicted of smuggling foreign currency under Section 279 of the Penal Code and sentenced to 9 years in prison. Dago was convicted of soliciting the offense of smuggling and sentenced 5 years imprisonment. Choki Wangmo was initially charged with accomplice liability, but the court altered the charge to aiding and abetting, finding that she assisted in concealing and transporting the money. She was sentenced to 3 years in prison. The court valued the smuggled currency at more than 36.3 million ngultrum, classifying the offense as a second-degree felony. Section 279 of the Penal Code of Bhutan 2004 states that a person shall be guilty of smuggling if he or she secretly and unlawfully imports or exports prohibited or restricted goods. Accordingly, the court stated that currency in excess of the prescribed limit, which is 10,000 US dollars, falls within restricted goods under the Custom Rules and Regulations of Bhutan 2017. Tashi Dakar, BBS News. The Royal Monetary Authority is reviewing Bhutan National Bank's double deductions of annual maintenance charge from some accounts recently. It affected more than 54,000 account holders. Action could follow if the review finds negligence, weak internal controls, or regulatory violations. What was supposed to be a routine annual deduction quickly frustrated some customers of the Bhutan National Bank. Customers received messages on their phones notifying them of the deduction of 157.5 ngultrum, including 5% GST. But some were surprised to find that the amount had been deducted twice, leaving them furious. Customers took to social media to complain. On 2nd August, the bank apologized on social media for the distress caused and said any deductions made unnecessarily will be refunded. 2 days later, the bank said a system error during a routine update on 31st July resulted in double deduction. They said all duplicate deductions have been identified and fully refunded, with customers receiving another SMS. And now, as the banking regulator, the Royal Monetary Authority says it may take action against the bank, including penalties if its review finds serious lapses. In April, the central bank fined the Bank of Bhutan more than 200 million ngultrum over governance and control failures. It was linked to the 1.5 billion ngultrum erroneous transactions during a system migration. Kezang Chophel for BBS News. Spasmoproxyvon Plus, SP Plus capsules made up nearly 80% of all drug trafficking cases handled by the Office of the Attorney General, OAG, in the last financial year. According to the OAG's annual report, the office received almost 400 drug-related cases during the period. In the 2025-26 financial year, the OAG handled 279 cases involving the illicit trafficking of narcotic drugs and psychotropic substances. SP Plus capsules accounted for 220 of these cases, making them by far the most commonly trafficked substance. That means SP Plus featured in almost four out of every five drug trafficking cases handled by the OAG. In comparison, brown sugar and heroin together accounted for 31 cases, while N10 tablets featured in 28 cases. According to news reports, porous borders, high demand, and the potential for quick profits have contributed to the trafficking of SP Plus capsules. The OAG also recorded more than 70 cases related to substance abuse during the same period. Overall, soft drugs accounted for 284 cases compared to 31 cases involving hard drugs. Soft drugs include substances such as marijuana, hashish, and certain pharmaceutical drugs, while hard drugs include substances such as brown sugar and heroin. To address these issues, the police has established dedicated drug crackdown units and deployed trained drug detecting canine units. The police also carry out mandatory drug testing for commercial drivers along with random drug tests. The OAG has also established a drug prevention and prosecution division to provide specialized prosecution and legal expertise in drug-related cases. Although the country continues to strengthen its response to drug-related crime, authorities say tackling drug abuse and trafficking remains a challenge. This is Deki Lhazom for BBS News. A recent flash flood has cut off the main water supply to 55 households in Tangsibi Chiwog in Bumthang's Ura Gewog. The flood washed away the community's water collection tank and primary pipeline, leaving residents without a reliable source of water for drinking, livestock, and farming. Although a temporary water source is keeping the taps running for now, villagers fear it may not last. Built under the Desuung Water Flagship Program in 2020, the water supply system had provided clean and reliable water to the people of Tangsibi Chiwog for the past 5 years. However, heavy rainfall triggered a flash flood at Gatrak, washing away the water supply system. With their primary water source destroyed, villagers have connected to an emergency water source that they had maintained as a backup. While it has brought temporary relief, residents say the source has no filtration system and the pipeline could get blocked anytime. ཡར་ལས་ཆུ་བསགས་བཏང་ནི་གི་དེ་ཐབས་ཤེས་དེ་ཚུ་ལེགས་ཤོམ་མེད་ནི་དེ་གིས། As we have no proper filtration system at temporary source, so there's a high risk of blocking the existing pipeline and cause great problems soon. མེད་ནི་དེ་གིས་བར་ན་ལས་ཕར་ཐོག་ལུས་པ་ཅིན་ཨ་ནི་དེ་དཀའ་ངལ་གནམ་མེད་ས་མེད་སྦོམ་འབྱུང་ནི་བཟུམ་ཅིག་ཚོར་ཡི་ལགས། ང་བཅས་ནཱ་གཡུས་ཁ་འདི་ཅིག་ཨ་ནི་སྒོ་ནོར་སེམས་ཅན་ལས་བརྟེན་ཏེ་སྡོད་དགོ། དེ་ལས། In the village, we are totally dependable on livestock and agriculture. So, the enough water is very essential for us. We are hoping the government will support us immediately to restore the water source. Then our problem will be solved. ཨ་ནི་མགྱོགས་པ་ར་བཟོ་ཚུགས་པ་ཅིན་ཏེ་ཡང་དཀའ་ངལ་སེལ་ཚུགས་ནི་བཟུམ་ཅིག་འདུག་ལགས། Officials inspected the site and assessed the extent of the damage. The district is now preparing a report which will be submitted to the Department of Disaster Management and the Department of Local Governance to seek funding for restoration. Until then, the people of Tangsibi Chiwog remain dependent on the temporary water source, hoping permanent repairs begin before it too fails. For Thinley Dorji in Bumthang, this is Samten Dolkar, BBS News. The Education Ministry is strengthening its response to bullying through a new Student Behavior Policy 2026. The policy aims to help schools respond more effectively to bullying, promote accountability, and create safer learning environments for students. Meanwhile, the students involved in Lungtenzampa School incident have been charged with battery, failure to report a crime, and accomplice liability. According to the Education Ministry, they will be relocated to different schools. ད་སྲིད་བྱུས་ནང་འདི་ད་རུང་ང་བཅས་ཀྱིས་zero tolerance to bullying ཟེར་ར་ད་ལྟོ་ཡང་ཡོད། ཨ་ནི་སྲིད་བྱུས་ནང་ཡང་ཚུད་དེ་འོང་། ད་རུང་ང་བཅས་ཀྱིས་ཨ་ལུ་འདི་ཚུ་ལུ་ད་བུ་ལིང་འདི་ཚུ་འབད་ནི་གི་དོན་ལུ་ག་དེ་སྦེ་བཀག་ཐབས་ཡོད་ག་ཨ་ནི་འདི་ཚུ་ཡང་སྲིད་བྱུས་ནང་མ་བཏུབ་བཏུབ་སྦེ་ཚུད་དེ་འོང་། དེ་ཐེབས་སྦེ་ད་རུང་ང་བཅས་ཨ་ལུ་འདི་ཚུ་ལུ་ཁོང་ར་གི་སྤྱོད་ལམ་བཟང་པོ་འདི་ཚུ་ག་དེ་སྦེ་ཡར་དྲག་བཏང་ནི་ཨིན་ན་ཏེ་ཁོང་ལུ་འགན་འཁྲི་འདི་ཚུ་ག་བཟུམ་འོང་ག་ཨ་ནི་འདི་ཚུ་ག་ར་ཚུད་སྦེ་འོང་ཟེར་ཞུ་ནི། Thukten Ngenra will represent Bhutan at the first ever Eurovision Song Contest Asia after winning the inaugural Rhythm of Bhutan singing competition. He beat four other finalists to take the title in a finale filled with excitement, celebration, and an emotional winning moment. And the wait is over. As Thukten Ngendra's name is announced, the green room in which contestants were waiting erupted in celebration. His fellow contestants rushed towards him, hugging him and lifting him into the air. Amid the cheers, 24-year-old Ngendra was stunned and visibly emotional. After months of preparation, he had finally heard the words every contestant had been waiting for. He is the first winner of Rhythm of Bhutan. I feel great. I feel really happy. And I don't know, I'm lost of words, but it means the entire world to me, and I feel so happy, I'm not gonna lie. I'm mad happy. Yeah. I feel loved as well. I feel loved and, like, showered with all the love in the world. The win came after a closely watched finale featuring five finalists, each bringing a different musical style to the stage. Pelden Wangchuk performing Jodil finished fifth. Karma Drupchu performing Phayul placed fourth. Beyul 301 with Demba secured third place, and the Sangay Lhaden Band performing Pema Tso Tashi finished as the first runner-up. Thukten Ngendra's Lhai Semo earned him the top spot and the chance to take Bhutan to a new international competition. The victory is only the beginning. Over the next 2 months, Ngendra will undergo training and receive mentorship to prepare for the international competition in November in Bangkok. For Sherab Dredun Pelzom and Pelden Wangchuk, this is Pasa, BBS News. Paro FC have reached the AFC Challenge League group stage for the third consecutive season after defeating Afghanistan's Abu Muslim Farah FC 2-0 at Changlimithang Stadium. The six-time Bhutan Premier League champions took the lead in the 18th minute before sealing the victory with the second goal in the 84th minute. The win marks Paro FC's second consecutive victory over the Afghan side in the continental competition. They defeated Abu Muslim Farah FC 1-0 in last year's AFC Challenge League. The AFC Challenge League group stage begins later this month. That is all we have for you this week. Thank you for being with us. On the auspicious occasion of the 80th Independence Day of India, the board, management and the staff of PDB extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolour always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026, as stated below. They sincerely thank all customers for the continued patronage and support. The Nikachu Hydro. The Bhutan Telecom Limited invites e-tenders from small class contractors for the repair of damaged fencing at Nganglam Top. Interested bidders are requested to submit their tenders online by 21st of August 2026 before 12 noon, and it will be opened on the same day at 2:30 PM. For further details, please log on to www.tender.bt or call 343434 or extension number 5003 during office hours. Druk Air Corporation Limited announces vacancies for one Assistant Electrician, GSE, one Associate Commercial Officer, one Associate Corporate Sales Officer, one Associate Document Control Officer, one Call Center Assistant, one Driver, one Engineering Helper, one Passenger Service Agent, Bumthang, one Passenger Service Agent, Paro, one Passenger Service Agent, Yonphula. Interested Bhutanese candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with relevant documents within 25th August 2026 before 5 PM. For further information on eligibility criteria, required documents and other important details of the position, please see Druk Air website www.drukair.com.bt. The National Mushroom Center notifies the general public not to collect wild mushrooms which they are not familiar with and avoid look-alike and new mushrooms intended for consumption. People new to the place should avoid collecting mushrooms which look similar to the ones found in their area, as it may be a completely different species and could be poisonous. The urban collectors who are not familiar with different mushrooms should avoid mushroom hunting. NMC also requests the parents not to send their children for wild mushrooms collection. Further, as mushrooms absorbs any substance from the substrate on which it grows, avoid collection from polluted areas. In case if anyone feels sick after consuming mushroom, please visit the nearest health center and report about the consumption of the mushroom to the health staff. Whenever one wishes to identify any mushroom, please reach out to Mycodiversity Program under National Mushroom Center or post a quality photo in Mushrooms of Bhutan webpage on Facebook for advice. The Royal Insurance Corporation of Bhutan Limited launches Special Rebate Scheme 2.0 offering eligible borrowers a valuable opportunity to settle long pending and non-performing loan accounts. Under the Special Rebate 2.0, RICB is offering 100% waiver of outstanding interest upon full upfront cash settlement of the loan for eligible charged-off loans sanctioned prior to 2019, 10% rebate on outstanding principal with a 100% rebate on outstanding interest, 50% rebate on outstanding principal and a 100% rebate on outstanding interest for borrowers officially declared as deceased or imprisoned and untraceable by relevant authority, 30% rebate on outstanding interest for borrowers transferring eligible loans to a financially viable new borrower. Eligible loans must have been originally sanctioned before December 2019, subject to terms and approval by RICB. Eligible borrowers are encouraged to contact the nearest RICB branch office or the remedial unit at head office to discuss eligibility and application requirements. Other terms and conditions apply. Please visit www.ricb.bt for further information on the rebate offer. For further information, please contact officials of Remedial Unit RICB, Jambey Wangchuck at 17620450, Gembo Dorji at 17980812, Lungten Drala at 17697003, Rinzin Namgay at 17772186, and Nidup Wangmo at 17910550. Broadcasting Service would like to invite bids from eligible firms for the supply of annual stationery items for the financial year 2026 to 2027. Tender documents must be submitted within 18th August 2026 before 10:30 a.m. and it will be opened on the same day at 11 a.m. For any further clarification, please contact the procurement section at 02322600 or email at procurementbbs.bt@gmail.com during On the auspicious occasion of the 80th Independence Day of India, the board, management and the staff of BDB extend their warmest greetings and heartfelt felicitations to the government and people of India. May this special day continue to inspire unity, peace, prosperity and progress, while further strengthening the enduring bonds of friendship and cooperation between our two nations. Happy Independence Day. The board, management and the staff of the National Pension and Provident Fund wishes a warm greetings and heartfelt felicitations on the occasion of India's Independence Day. May this special day remind the people of India the courage, sacrifice and unwavering spirit of the freedom fighters who laid the foundations of a free India. May the nation continue to progress with unity, peace, prosperity and strength. Wishing the people of India a very happy 80th Independence Day. May the tricolour always fly high and inspire generations to come. On the very happy and historic occasion of the 80th Independence Day of India on 15th of August, the board, management and the employees of the Bhutan Broadcasting Service would like to extend our heartfelt felicitation and greetings to the government and people of India. We once again pledge and rededicate ourselves to work unstintingly to build and promote vibrant media in Bhutan, thereby cementing the relationship of India and Bhutan. Druk Holding and Investments Limited and its group of companies extend heartfelt felicitations to the people of India on the occasion of India's 80th Independence Day. May the enduring friendship between the two nations continue to flourish, driving mutual growth and prosperity for years to come. The Karma Feeds thereby notifies its valued customers of a downward revision on the price of pig finisher feed effective 15 August 2026 as stated below. They sincerely thank all customers for the continued patronage and support. The Nikachu Hydro ཉེ་བར་གྱུར་ཏེ་རིན་པོ་ཆེ་རང་བཞིན་ཤིང་རྣམ་པ་དུ་མ་ཕུན་སུམ་ཚོགས་པ་དགའ་བ་ཆེ་བའི་ནགས་ཚལ་ཞེས་བྱ་བ་རྒྱ་ཆེན་དུ་དཔག་ཚད་བརྒྱ་ཞིང་དུ་དཔག་ཚད་20་པ་ན་དེ་ན་ལ་ཅི་མ་ཤིང་རྣམ་པ་ཕུན་སུམ་ཚོགས་པ་ཡིན་ཏེ་ཅི་མ་ཐམས་ཅད་སྟོང་ཕྲག་དུ་མ་དང་སྟོང་ཕྲག་དུ་མ་ནི་བྱ་བ་དཀར་བྱེད་པ་ཅི་བར་དཀར་བྱེད་པ། ལྷག་བསམ་དུ་གྱུར་པ་ན་དེ་དུ་བ་ཅི་མ་ན་ཅི་མ་ན་ན་ཅི་མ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 ་མེ་ཏོག་ན་ཅི་འདྲ་བའི་ཡོན་ཏན་གྱི་བདེ་བ་ན་ག་དོ་དེ་དབྱིབས་རྣམ་པ་དུ་མ་ཅི་མ་དེ་ཡང་དུ་མ་དེ་ཡང་གཞན་རྣམས་ལ་ལྟ་བར་ཤིང་བཻ་ཌཱུརྱ་ར་ཅི་ཡིན་ན་དེ་མ་ན་མ་དེ་མ་ཏྲེ་པོ་ར་དོ་མེ་བ་ཅ་ཡིན་ན་མེ་ཏོག་པ་ཅ་ཡིན་ན་དེ་ཡིན་ན་མངོན་པར་བསྐོར་བ་རྣམས་ལ་སྣ་ཚོགས་པའི་ཁ་དོག་དང་ལྡན་པའི་མེ་ཏོག་མངོན་པར་བསྐོར་བ་ན་ཤིང་ཤིན་ཏུ་དོང་ནས་ཨིནྡྲ་ནཱི་ལའི་རྩ་བ་གསེར་གྱི་མདོག་གི་ཡལ་ག་བཻ་ཌཱུརྱ་ར་ཅི་ན་མ་དེ་མ་དེ་མ་ཉེ་བར་བྱེད་པ་བྱེད་པ་ཤིན་ཏུ་སྙན་པའི་སྒྲ་རྣམས་མི་སྒྲོག་པ་དེ་བཞིན་དུ་གང་དུ་མིག་གསུམ་པ་རྣམས་ཀྱང་སྒྲ་ཡི་རྣམ་པ་དུ་མ་དང་ངེས་པ་དུ་མ་དང་ངེས་ཤིང་རྐང་པ་རྣམས་ཀྱི་གསེར་གྱི་འཁྲི་ཤིང་གི་ལོ་མ་ཀུན་ལ་ནར་དང་དེ་བཞིན་དུ་འཁྲི་ཤིང་གི་རྐང་པ་ཨིནྡྲ་ནཱི་ལ་ཆེན་པོའི་དམ་པ་དང་ངེས་པར་གཡོ་བ་རབ་ཀྱི་བྱུང་དང་པ་རྣམས་ཀྱིས་བརྒྱན་པར་བྱེད། བརྟན་པར་བྱེད་པ་ན་དེ་བྱམས་པ་ནི་ན་ནེམ་ལ་སྟེང་ན་འཕར་བའི་ས་གཞི་ལ་ཆ་ཤས་ལེགས་པར་བྱ་བ་དང་བཅས་པ་དང་བཅས་པ་མཐོང་བར་གྱུར་ཏེ་གནས་པར་བྱ་བ་དང་ཕྱག་ཀུན་ཡང་ཡོངས་སུ་རྫོགས་པ་དང་བཅས་པ་དང་ཤིན་ཏུ་དགའ་བ་དང་ལེགས་པར་མཉམ་པའི་ཆོས་ཀྱི་ངོ་མཚར་བ་རྣམ་པར་དབྱེ་བ་མི་དགེ་བ་དང་གང་དག་གང་ལ་དོན་དེ་གང་དག་གང་ཉིད་རྣམ་པར་དབྱེ་བ་དེ་དང་དེ་ཉིད་དུ།